པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཀྲོང་གསར་ལུ་ནབ་ཇི་དང་ཀོ་ཕུག་གཡུས་ཚན་གྱིས་རྒྱལ་ཁབ་ཀྱི་དབུས་ཕྱོགས་ལུང་ཕྱོགས་ནང་ལུ་ཨེལ་ཨེན་ཇི་གི་ཐོན་ཤུགས་མང་སུ་སྦེ་བཏོན་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ད་རེས་ཨེལ་ཨེན་ཇི་གི་གོང་ཚད་ཡང་མཐོ་སུ་ཅིག་སྦེ་ཡོདཔ་ཨིན་མས། ཨིན་རུང་ནབ་ཇི་དང་ཀོ་ཕུག་གཡུས་ཚན་ནང་ལུ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ད་རེས་ཨེལ་ཨེན་ཇི་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོདཔ་ལས་མི་ཚུ་ལུ་འོང་འབབ་བཟོ་ནི་ནང་ཐོ་ཕོག་སྟེ་སྦེ་འདུག། ཀོར་ཕུ་གཡུས་ཚན་ནང་ལས་སྐྱེས་ལོ་48ལང་མི་རྡོ་ཕུ་གིས་ཨེལ་ཨེན་ཇི་གི་ལཱ་འབད་དེ་ལོ་10ཐམ་དེ་ཅིག་ལང་དོ་ཡོདཔ་ད་ཁོ་གིས་ཨེལ་ཨེན་ཇི་ཡང་མེདཔ་ཐལ་མ་བཅུག་པར་བཞག་ནི་གི་དོན་ལས་ལེགས་ཤོམ་སྦེ་ར་བཀམ་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་ཐོན་སྐྱེད་ཚུ་ལེགས་ཤོམ་སྦེ་བཀམ་ནི་གི་དོན་ལས་དུས་ཡུན་ཆུ་ཚོད་ལེ་ཤ་ར་འགོར་དོ་ཡོདཔ་མ་ཚད་ནུབ་གཅིག་གི་རིང་ཡང་འགོརཝ་མས་ཟེར་བཤད་ཅི། རྡོ་ཕུ་གིས་བཤད་མི་ནང་ད་རེས་ཨེལ་ཨེན་ཇི་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོད་རུང་ཐོན་ཤུགས་མར་ཕབ་འགྱོ་མི་ལུ་བརྟེན་སེམས་དང་མ་ལྡན་པར་ཡོདཔ་ཨིན་མས། ཏེ་ན་ཧིང་འབདཝ་ད་འདི་ཐོན་ཁུངས་འདི་ཨ་ཙི་ཅིག་མིན་འདུག་ལགས། ན་ཧིང་འབད་བ་ཅིན་ང་བཅས་ནཱ་གི་རྡོ་མ་ཡང་ལེགས་ཤོམ་བཏགས། དེ་ལས་ཆརཔ་ཡང་དུས་ཚོད་ལུ་རྐྱབ། ཏེ་ཉིམ་ཡང་ཁོ་ཨ་ནི་ཅིག་མེ་ཏོག་ཤར་ད་དུས་ཚོད་ལུ་ཉིམ་ཤར་འབད་བ་ཅིན་རྡོ་མ་ཡང་ལེགས་ཤོམ་བཏགས་ཅི་ལགས། ན་ཧིང་འབད་བ་ཅིན། དུས་ཅི་འདི་ཟླཝ་གསུམ་པ་ལུ་མེ་ཏོག་ཤར་བའི་དུས་ཚོད་ལུ་ཏེ་རྡོ་མ་ཏེ་ཉིམ་ཤར་དེ་ལས་མེ་ཏོག་འདི་ཚུ་སྐམ་འགྱོ་སྦེ་དུས་ཅི་ཨ་ནི་ལོ་མ་ལེགསམ་ཨ་ནི་ཨིན་པས་ལགས། ཏེ་ནབ་ཇི་དང་ཀོར་ཕུ་གཡུས་ཁའི་མི་ཚུ་གིས་སླབ་མི་ནང་ཨེལ་ཨེན་ཇི་གི་གོང་ཚད་འདི་ལོ་10ཐམ་དེ་ཅིག་གི་རྒྱབ་ལས་ཡར་སེང་སོང་ཡི་ཟེར་བཤད་ཅི། ད་རེས་ཨེལ་ཨེན་ཇི་ཀེ་ཇི་རེ་གིས་དངུལ་ཀྲམ་800དང་950གི་བར་ན་ཐོབ་དོ་ཡོདཔ་ཨིན་མས། ཀོར་ཕུ་ལུ་ཨེལ་ཨེན་ཇི་གི་ལཱ་བྱ་སྦོམ་སྦེ་འབད་མི་མི་སེར་བདག་པོ་ཅིག་གིས་འབད་བ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་དུས་ཚོད་ཁར་འབད་དགོཔ་འདུག་ཟེར་ཨིན་མས། ཨེལ་ཨེན་ཇི་གི་ཐོན་ཁུངས་འདི་ཐོནམ་ད་ལུ་འདི་འབོར་ཆེ་ཏོག་ཏོ་ཐོནམ་ད་ལུ་འདི་གཞུང་ག་ས་བྱིན་རུང་ཨ་ནི་ཨེལ་ཨེན་ཇི་སོང་ས་གི་ས་གོ་ཅིག་འདི་ང་བཅས་ལུ་མ་པ་ར་གཏན་འཁེལ་བཟོ་མ་གནང་ཞུ་ནི་ཨིན་ལགས། ནམ་ར་འབད་རུང་ནམ་ར་འབད་རུང་ང་བཅས་མར་འོག་ལུ་ད་འཁྲིད་དགོ་པས་ག་ཨིན་ད་ལགས། ཁེ་སང་ཡོད་རུང་ཁོ་ལུ་སྤྲོད་དགོ་པས། ཁོ་ལས་བརྒྱུད་སྦེ་ར་ང་བཅས་དགོ་པས། ཏེ་མི་སེར་ལ་ལུ་འདི་མགུ་འཐོམ་སྟེ་ཡོད་ལགས། ཐབ་ཐོབ་སྦེ་མར་འགྱོ་སོང་མ་སོང་ག་ཨིན་གྱི་ཐོ་རྐྱབ། ཏེ་ཡར་ལོག་མར་ལོག་སླབ་སྦེ། ཏེ་ཨ་ནི་འདི་གཞུང་ག་བྱིན་རུང་ཨེལ་ཨེན་ཇི་འདི་ཏེ་གཞུང་གི་འོང་འབབ་འདི་ཡང་བང་ལ་དེཤ་ཅིག་ཁར་ཁ་སླབ་ཞིནམ་ལས་ཌའི་རེཀཊ་སྦེ་ཨ་ནི་བཙུགས་ནི་ཅིག་འབད་བ་ཅིན་འདི་ཁེ་སང་ཟ་རུང་གཞུང་གིས་ཟ་སྦེ་བརྒྱུད་པར་གཞུང་འབད་བ་ཅིན་འདི་ཏེ་ང་བཅས་མི་སེར་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཞུ་ཡི། ཏེ་ང་བཅས་ཨེལ་ཨེན་ཇི་གིས་འབད་བ་ཅིན་ཏེ་རྒྱལ་ཕུག་རང་འཐབ་དོ་ལགས། ཏེ་ལ་ལུ་འདི་ང་བཅས་ནཱ་ཉོ་མི་འོང་མས་ལགས། ཏེ་ལ་ལུ་མར་ལས་ཉོ། ཏེ་ང་འདི་མར་གནམ་བྱཱར་གྱི་དེ་ལས་གནམ་དགུན་གྱི་ཉོ་ཚོང་འདི་རྐྱབ་པར་འགྱོ་ག་ལུ་སྦེ་མར་ར་སོང་འབག་དོ་ལགས། ན་ཧིང་འབད་བ་ཅིན་ང་གིས་འབུམ་5དེ་ཅིག་བཟོ་ཚུགས་ཡི་ལགས། ད་དུས་ཅི་འབད་བ་ཅིན་ད་ཐོན་ཁུངས་ཡང་མེད། ད་ལྟོ་འདི་གོང་ཡོད་ཟེར་ཨེལ་ཨེན་ཇི་གནམ་མེད་ས་མེད་སྦེ་ད་ག་དེ་མ་ཤེས་ལགས་ད་ལྟོ་འདི། ནབ་ཇི་དང་ཀོར་ཕུ་གཡུས་ཁའི་མི་ཚུ་ལུ་ཨེལ་ཨེན་ཇི་འདི་དངུལ་ཐོག་གཙོ་བོ་ཅིག་ཨིནམ་ད་ཨ་ལུ་ཚུ་ལུ་ ཤེས་ཡོན་གྱི་གྲོན་སོགས་བཏང་ནི་དང་ཉིན་ལྟར་གྱི་ཟད་འགྲོ་ཚུ་མཐུན་རྐྱེན་ཚུ་བཙོང་མི་ལས་ཐོབ་པའི་འོང་འབབ་ནང་ལས་བཏང་དོ་ཡོདཔ་ཨིན་མས། ཏེ་སྐོར་ཕུ་རྒེད་འོག་བདག་སྐྱོང་དང་འཁྲིལཝ་ད་ན་ཧིང་ཙམ་ཅིག་ར་ས་ཆ་ཨེ་ཀར་400་དེ་ཅིག་ནང་ལས་ཨ་ལན་ཅི་མེ་ཊིག་ཊོན་50་དེ་ཅིག་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་བསམ་རྩེ་ལུ་ཇི་ཊི་དང་བིམ་ཊར་གྱི་ས་མཚམས་འཛུལ་སྒོ་ཚུ་ལོག་སྟེ་ར་སྒོ་ཕྱེ་མི་དང་རྒྱ་གར་དང་ལྷོ་ཕྱོགས་ཀྱི་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་ནི་ལས་བཀག་ཆ་འབད་མི་དེ་ཡངས་ཆག་བཏང་བའི་གི་ཤུལ་མ་བསམ་རྩེ་གི་མི་སེར་ཚུ་སེམས་དགའ་སྟེ་སྦེ་འདུག། ཏེ་ཨིན་རུང་བསམ་རྩེ་དང་ཕུན་ཚོགས་གླིང་གི་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཚོང་རྐྱབ་མི་ཚུ་ཚོང་ཉོ་མི་མེད་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཚོང་པ་ཚུ་གིས་སླབ་མི་ནང་མི་ཚུ་གིས་ནང་འཁོད་ཀྱི་གཞུང་ལམ་བ་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་ནི་ལུ་གདམ་ཁ་རྐྱབ་དོ་ཡོདཔ་ལས་ཁོང་གི་ཚོང་ལཱ་ཚུ་ལེགས་ཤོམ་འགྱོ་མི་བཏུབ་པས་ཟེར་བཤད་ཅི། བསམ་རྩེ་གསང་སྔགས་ཆོས་གླིང་གཡུས་ཚན་ནང་ལས་སྐྱེས་ལོ་23་ལང་མི་ཡ་དབ་ཆེ་ཏྲི་གིས་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་ཚོང་རྐྱབ་མི་ཚུ་ལུ་ཚ་གྱང་ཡོད་པའི་སྐོར་ལས་བཤད་དེ་ཡོདཔ་ཨིན། ཏེ་ཁོ་ར་ཡང་སྤ་རོ་ལུ་ལཱ་བཞག་སྟེ་སྦེ་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ལྟག་ལུ་ར་ཟ་ཁང་ཅིག་བཙུགས་ཏེ་ཡོད་རུང་ད་རེས་ཁོ་དང་ཁོ་གི་ཨམ་སྲུ་འདི་ཟ་ཁང་སྒོ་ཕྱེ་མི་ལུ་བློ་འགྱོད་སྐྱེ་དོ་ཡོདཔ་སྦེ་བཤད་ཅི། ང་གིས་ཧེ་མ་ཨོ་པན་མ་འབད་བའི་ཧེ་མ་འདི་གནམ་མེད་ས་མེད་ནཱ་ལས་ཕར་འགྱོ་ནི་འདུག། ག་རི་འདི་མཐོང་ཅི། ང་གིས་ཧ་ལམ་ཅིག་མཐོང་ཅི། ཨ་ནི་ཧོ་འབད་སྦེ་ང་ཡང་ནཱ་འབད་དགོ་པས་ལེགས་ཤོམ་འགྱོ་ནི་ཨིན་མས་ཟེར་མནོ་སྟེ་འོང་ཡི་པ། དེ་ད་ལྟོ་གི་སི་ཅུ་ཨེ་ཤཱན་ནང་འདི་ག་རི་མེད། ཨེམ་ཅིག་འགྱོ་ནི་མེད། ད་ནཱ་ལུ་ཟ་ནི་འཐུང་ནི་རེསི་ཊོ་རེནཊ་ནང་ཟ་ནི་གི་མི་ཚུ་མེད། ཨ་ནི་འབདཝ་ལས་ཧོབ་ལུ་ཤོར་མས་ཟེར། ད་ལྟོ་འདི་བིཛ་ནེསི་ཌའུན་འགྱོ། དེ་ལས་འདི་སེམས་མི་དགའ་ཟེར། ཨ་ནི་འབདཝ་ད་ལུ། ཏེ་ཟ་ཁང་ནང་ལུ་མི་འོང་མི་མེདཔ་ལས་ཡ་དབ་ཁོ་ར་མང་ཤོས་ཅིག་ཟ་ཁང་ནང་ལུ་དེ་སྦེ་ར་ལུས་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་རྒྱ་གར་གྱི་ས་མཚམས་བརྒྱུད་དེ་རྒྱུན་འགྲུལ་འཐབ་ཆོག་པའི་བཟོ་བའི་ཤུལ་ཧེང་སྐལ་ར་ཚ་གྱང་ལང་ནི་འགོ་བཙུགས་ཡི་ཟེར་བཤད་ཅི། ང་གི་མནོ་ཐངས་འདི་འབད་བ་ཅིན་འདི་ད་ཨིན་ཌི་ཡ་ནང་ལས་ཕར་བཏང་ནི་ལས་འདི་ང་བཅས་ནཱ་བྷུ་ཊཱན་ཊུ་བྷུ་ཊཱན་ར་བཏང་པ་ཅིན་ལེགས་ཤོམ་འགྱོ་ནི་ཨིན་མས། ཨ་ནི་བཟུམ་ཅིག་མནོ་བསམ་བཏང་ཡི་ལགས་ང་གིས་འདི། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་ར་འགྱོ་བ་ཅིན་ང་བཅས་ཀྱི་ནཱ་བྷུ་ཊ་ནིསི་གི་ར་བིཛ་ནེསི་ལེགས་ཤོམ་འགྱོ་བ་ཅིན་ཨ་ནི་ར་འབད་མེན་ན་སྨོ་ཟེར། མར་ཨིན་ཌི་ཡ་ལས་བཏང་པ་ཅིན་འདི་རུང་ཨིན་ཌི་ཡ་ལས་མ་པ་འགྱོ་ནི་འདི་ཕར་ལས་འགྱོ་བ་ཅིན་དྲག་ལེགས་ཤོམ་འོང་། དེ་འབདཝ་ད་ང་བཅས་ནཱ་ལས་ར་འགྱོ་བ་ཅིན་མི་འདི་ཚུ་གིས་གཅིག་གིས་གཅིག་ཧེལཔ་འབད་ཚུགས་སྨོ། ད་བིཛ་ནེསི་གཅིག་གིས་ལེགས་ཤོམ་འགྱོ་རུང་བྷུ་ཊ་ནིསི་གི་ར་ལེགས་ཤོམ་འགྱོ་བ་ཅིན་དྲག་པས། ཨ་ནི་བཟུམ་ཅིག་མནོ་བསམ་འོང་མས་ཟེར་ང་གིས་འདི། དེ་དང་གཅིག་ཁར་ནང་འཁོད་ཀྱི་གཞུང་ལམ་བདའ་ཚོང་རྐྱབ་སྡོད་མི་ཚུ་ཡང་ཚོང་ཉོ་མི་འདི་མར་ཕབ་སོང་ཡི་ཟེར་ཨིན་མས། ཏེ་ཁོང་ཚོང་པ་ཆ་ཁྱབ་ཀྱིས་མི་ཚུ་རྒྱ་གར་ལས་བརྒྱུད་དེ་འགྱོ་མི་འདི་བཀག་མི་ཚུགས་ནི་ཨིནམ་ལས་ཁོང་གི་ཧོངས་ལས་ཐབས་ལམ་སོ་སོ་ཅིག་ཞུ་བ་འབདཝ་ཨིན་མས། फुन्चोलिङको जति उता इन्डियाका टुरिज्महरू तल རྒྱ་གར་གྱི་ལྟ་བཤལཔ་ཚུ་པཱན་བ་རི་ཚུན་ཚོད་འོང་ཆོགཔ་སྦེ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ད་རེས་རྒྱ་གར་གྱི་ལྟ་བཤལཔ་ཚུ་ཨ་མ་ཆུ་གི་ས་གོ་ཚུན་ཚོད་ལས་བརྒལ་འོང་མི་ཆོག། ཨིན་རུང་པཱན་བ་རི་ཚུན་ཚོད་འོང་ཆོགཔ་སྦེ་བཟོ་ད་པ་ཅིན་ང་བཅས་ཀྱི་ཚོང་ཚུ་བཙོང་ནི་ནང་ཕན་ཐོགས་ཚུགས་ནི་མས། हामीहरूलाई अब धेरै हेल्पफुल हुन्छ अब। चियापानीखानहरू आउनुको लागि अब उहाँहरूले ད་རེས་ལྟ་བཤལཔ་ཚུ་ཨ་མ་ཆུ་བརྒལ་ཏེ་ནཱ་ལུ་འོང་དགོ་པ་ཅིན་ཆོག་ཐམ་སོ་སོ་སྦེ་ར་ལེན་ཏེ་འོང་དགོ། དེ་གིས་སྦེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཧ་ལ་ཧ་ལས་ཚུན་འོང་ཆོག་པའི་ཆོག་ཐམ་ཅིག་བཏོན་པ་ཅིན་ང་བཅས་ཚོང་ཁང་བཙུགས་མི་དང་ཟ་ཁང་བཙུགས་སྡོད་མི་ཚུ་ལུ་ཕན་ཐོགས་ཚུགས་ནི་མས། भयो, लजिङ, बोर्डिङ अब चल्ने रहेछ। ཏེ་ད་རེས་རྒྱ་གར་ས་མཚམས་ཁྲོམ་ཁ་ལས་ཉིནམ་གཅིག་གི་ལྟ་བཤལ་ནང་འོང་མི་ཚུ་ཁོང་ཚོང་རྐྱབ་སྡོད་སའི་ས་གོ་ནང་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨིན་མི་ཨ་མ་ཆུ་ཟམ་པ་ཚུན་འོང་ཆོག་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་སྟེ་ཟ་ཁང་དང་ཚོང་ཁང་བཙུགས་སྡོད་མི་ཚོང་པ་25་དེ་ཅིག་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བེལེཀ་བོགསི་ཐི་ཨེ་ཊར་ཟེར་མི་གློག་བརྙན་དང་འཁྲབ་རྩེདཔ་གི་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་འཁྲབ་རྩེདཔ་འབད་ནི་གི་དང་འདོད་ཡོད་མི་ཚུ་ལུ་ཕན་ཐོགས་ཏེ་འདུག། ཏེ་དེ་ཡང་དུས་ཅི་སྤྱི་ཟླ་དང་པའི་གི་ནང་ལུ་སྦྱོང་བརྡར་འགོ་དང་པ་འགོ་འདྲེན་འཐབ་མི་ལས་ཚུར་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ལེ་ཤ་ཅིག་གིས་ར་འབྲུག་པའི་གི་གློག་བརྙན་ཚུ་ནང་ལུ་འཁྲབ་རྩེདཔ་འབད་ཚུགས་ཏེ་སྦེ་ཡོདཔ་ཨིན་མས། Fulfill my revenge. He had disgraced me. འཁྲབ་རྩེདཔ་གི་སྦྱོང་བརྡར་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་ཚོད་སྦྱོང་བརྡར་འདི་ནང་གྲལ་ཁར་གཏོགས་མི་10་གིས་འབྲུག་པའི་གློག་བརྙན་ཚུ་ནང་འཁྲབ་རྩེདཔ་འབད་ནི་གི་གོ་སྐབས་ཐོབ་སྟེ་འདུག། སྦྱོང་བརྡར་འགོ་དང་པའི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་ཟླ་བ་ཚེ་རིང་ཨིནམ་ད་ཁོ་གིས་འཕྲལ་ཁམས་ཅིག་ཁར་གློག་བརྙན་ཅིག་ནང་འཁྲབ་རྩེདཔ་འབད་དེ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་སྦྱོང་བརྡར་ལས་རིམ་འདི་ཁོ་གི་དོན་ལས་འཁྲབ་རྩེདཔ་འབད་ནི་གི་གོ་སྐབས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་ད་རེས་ཁོ་གིས་གཞན་མི་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། སི་ཀིལསི་འདི་ཚུ་ཐོབ་སྟེ་གིས་འབད་དེ་གིས་འབད་རུང་ར་ཏེ་ཐེ་ཊར་སྐབས་ཏེ་ཨ་ནི་འདི་ཚུ་སྟོན་སའི་གི་ས་གོ་ཅིག་མེད་པར་ཏེ་ད་ཐེ་ཊར་འབད་ཞིནམ་ལས་སྟོན་སའི་གི་ས་གོ་དགོ་པས་ལགས། ཏེ་དེ་བཟུམ་ཅིག་གི་སྟོན་སའི་གི་ས་གོ་ཡང་མེད་པར་དེ་ནང་ལུ་ཡང་དཀའ་ངལ་དང་གདོང་ལེན་ཏེ་བྱུངམ་མས་ལགས། ད་ལྟོ་འདི་འགོ་བཙུགསཔ་ད་ལུ་འབད་ནི་དེ་གིས་ཨ་ཙི་ཏེ་ཡང་ཟ་དོ་བཟུམ་རང་གིས་རང་ལུ་ཏེ་ཀོན་ཕི་ཌེནསི་ཅིག་མ་ཐོབ་དོ་བཟུམ་སྦེ་འབདཝ་མས་ལགས། ད་ང་ར་གི་མནོ་བསམ་ནང་འབད་བ་ཅིན་ཏེ་ཤུལ་ལས་འདི་ཏེ་ད་ ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ཞིན་ན་ཨིན་ཊར་ནེ་ཤ་ནཱལ་ཕི་ལིམ་ནང་ལས་ཕར་འགྱོཝ་མས་ལགས། ལས་རིམ་འདི་ནང་སྐྱེས་ལོ་19ལས་25གི་བར་ན་འབད་མི་ན་གཞོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁྲབ་སྟོན་དང་འཁྲབ་རྩེདཔ་ཚུ་ཡར་དྲག་གཏང་ནི་གི་དོན་ལས་བཟོ་སྐྲུན་ཁང་ཅིག་འགོ་བཙུགས་ནི་གི་འཆར་གཞི་འདུག། གོ་མིང་ཡོན་ཏན་འདི་ཐོབ་ཅི། དེ་འབདཝ་ད་ལུ་ང་རའི་རེ་བ་འདི་ཨེཀ་ཊིང་ནང་ཨིན་ཟེར་ཞུ་ནི་ཨིན་ལགས། Ministry of Education and Skill Development གིས་སྦེ་ཏེ་བེལེཀ་བོགསི་ཐི་ཡེ་ཊར་ཟེར་གསརཔ་ཅིག་གཞི་བཙུགས་འབད་ནུག་པ་ལགས། ཏེ་ཨ་ནཱ་ལུ་ད་ང་གིས་ཨ་ནཱ་ལུ་ཨིན་མས་ང་རའི་ལྕོགས་གྲུབ་སྟོན་ས་ཅིག་འདུག་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ད་ཨ་ནི་སྦེ་བེལེཀ་བོགསི་ཐི་ཡེ་ཊར་ནང་ལུ་ཏེ་བཅའ་མར་གཏོགས་ཞིན་ན་ཏེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བསོད་ནམས་རིག་འཛིན་གྱིས་ད་ལྟོ་ཚུན་ཚོད་དངོས་སུ་གློག་བརྙན་ཚུ་རྐྱངམ་ཅིག་བཟོ་ཡོད་རུང་ད་ལས་ཕར་ཁོང་རའི་གློག་བརྙན་འགོ་དང་པ་འདི་བཟོ་ནི་ནང་ལཱ་ཚུ་འབད་བའི་བསྒང་ར་འདུག། ཏེ་ཁོ་གིས་སླབ་མི་ནང་གློག་བརྙན་ཚུ་གིས་མི་སྡེ་ནང་ཁག་ཆེ་བའི་གོ་བརྡ་ཚུ་སྤེལ་དོ་ཡོདཔ་ལས་ད་རེས་ཀྱི་གློག་བརྙན་ནང་དེང་སང་གི་མི་སྡེ་ནང་ན་གཞོན་དང་འབྲེལ་བའི་དཀའ་ངལ་ཚུ་ལུ་གཙོ་རིམ་བཟུང་ནི་གི་ལཱ་ཁུར་ཡོདཔ་ཨིན་མས། བསོད་ནམས་ཀྱིས་རྒྱལ་སྤྱིའི་གློག་བརྙན་ལས་སྡེ་ཚུ་དང་གཅིག་ཁར་པར་བཏབ་མི་སྦེ་དང་དངོས་སུ་གློག་བརྙན་བཟོ་མི་སྦེ་ལཱ་འབད་ཡོདཔ་ཨིན་མས། རོགས་ཧེ་མ་ལས་ཡོངས་གྲགས་ཨིན་མི་སྐད་གྲགས་ཀྱི་འདི་ཚུ་ལུ་ད་རུང་ཧེ་མ་ལས་ཁོང་ར་ཡོངས་གྲགས་མེན་སྨོ་ལགས། དེ་གི་ཐོག་ཁ་ལུ་གོ་སྐབས་ཀྱི་ཐོག་ཁར་གོ་སྐབས་བཟུམ་བྱུང་སྨོ། ད་ཨ་ནི་འབདཝ་ད་ལུ་ཏེ་ང་ན་གཞོན་ཆ་ཁྱབ་ལུ་ད་ཆ་རོགས་ཅིག་འབད་གེ་ཟེར་མནོ་བསམ་བཏང་སྦེ་ཏེ་ག་ར་ད་ལྟོ་ང་ནཱ་ལུ་འཁྲབ་རྩེདཔ་རྩེ་མི་འདི་ཚུ་ག་ར་གསརཔ་ཨིན་ཟེར་ཞུ་དོ་ལགས། གཅིག་གཉིས་མེད་ལགས། ད་ཁོང་གསརཔ་འབད་དེ་འབད་རུང་ར་གནམ་མེད་ས་མེད་ཁོང་གནམ་མེད་ས་མེད་ལེགས་ཤོམ་འབདཝ་མས་ཟེར་ཞུ་ནི་ཨིན་ལགས། ཁོང་གཙོ་བོ་གཙོ་བོ་ར་ང་བཅས་ན་གཞོན་ཆ་ཁྱབ་ལུ་གོ་སྐབས་བྱིན་པ་ཐོབ་པ་འདི་ནང་ཟེར། ད་ཐི་ཡེ་ཊར་གྱི་རྐྱངམ་འདི་ར་ཨ་ནི་མས་ལགས། ད་ཨེཀ་ཊིང་གི་ཐོག་ལས་ཏེ་གནམ་མེད་ས་མེད་སྐད་གྲགས་འགྱོ་ཨ་ནི་བཟུམ་འབདཝ་ད་མི་འདི་ཚུ་གིས་བལྟ་སྦེ་དགའ་སྦེ་ཏེ་ལཱསཊ་ནང་འགྱོཝ་ད་ལུ་མེ་སེཇ་ཏིག་སྦེ་འབག་འགྱོཝ་མས་ལགས། དེ་བཟུམ་སྦེ་ཅར་མི་ཅ་ཌ་ཡང་འབྲུག་ལུ་ལཱ་ཚུ་འབད་དེ་ལོ་10ལང་དོ་ཡོདཔ་ད་མོ་ར་འཁྲབ་རྩེདཔ་གི་སྦྱོང་བརྡར་འགོ་དང་པའི་སྐབས་སློབ་སྟོན་པ་སྦེ་ལཱ་འབད་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་མོ་རའི་གློག་བརྙན་ཚུ་ནང་འཁྲབ་རྩེདཔ་འབད་བཅུག་སྟེ་ཡོདཔ་ཨིན་མས། But Black Box can also nest, it can give platform to many different kind of performances. འཁྲབ་རྩེདཔ་གི་སྦྱོང་བརྡར་འདི་གིས་ཉམས་མྱོང་དང་ཡོན་ཏན་མ་འདྲཝ་ཚུ་སྤེལ་ཚུགསཔ་ཨིན། དེ་གིས་སྦེ་བློ་རིག་དང་གསར་གཏོད་ཚུ་ཡར་དྲག་གཏང་ནི་གི་ས་གོ་ཅིག་ཡང་ཨིན། But I think it's a very highly artistic and creative space. ཏེ་གློག་བརྙན་ཚུ་གིས་སྤྲོ་སྟོན་ནི་དང་ཤེས་ཡོན་སྤེལ་ནི་དེ་ལས་བརྡ་དོན་སྤྲོད་ལེན་འབད་ནི་དང་བསམ་འཆར་ཚུ་བརྗེ་སོར་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝོ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝོ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝོ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་ BNBL Facebook page ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊི་རའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མེན་ན། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་བཙག་འཐུ་འདི་ཡོདཔ་ཅིག་ཚར་གཅིག་བ་ཚར་གཅིག་དུས་ཚོད་འདི་ནང་ན་བསྐུམ་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་བཙག་འཐུ་དང་འབྲེལ་བའི་གི་ལས་རིམ་འདི་ཚུ་ཚར་གཅིག་བ་ཚར་གཅིག་མི་མང་ལུ་གོ་བརྡ་སྤེལ་དགོཔ་དང་དོགས་པ་སེལ་དགོཔ་འདི་ཚུ་མང་སུ་མང་སུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་རུང་བཙག་འཐུ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་ཏེ་ང་ར་གི་སྐུ་མགྲོན་འདི་ཨིན་པ་ཅིན་དུས་ཨ་རྟག་ར་ནཱ་བྱོནམ་ལས་བརྟེན་ཏེ་གིས་སྦེ་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད་ལགས། བཙག་འཐུ་ལྷན་ཚོགས་ཀྱི་མདོ་ཆེན་ནཱ་བྱོན་ཏེ་གིས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ད་རིས་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ མི་ག་ར་གིས་མཁྱེན་ལགས། དེ་ཚེ་དབྱིན་ཟླ་དགུ་པའི་གི་དབྱིན་ཚེས་28ལུ་ང་བཅས་ར་སྲིད་དོན་ཚོགས་པ་ལྔ་གི་ཁས་བླངས་གསལ་བསྒྲགས་དེ་ཚུ་ག་ར་ལྷན་ཚོགས་ཀྱིས་སྦེ་ལེན་འབད་བའི་ཤུལ་ཏེ་ཕྱི་གསལ་ནང་གསལ་རྐྱབ་ནི་གི་རིམ་པ་དེ་ཚུ་སྒྲིག་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་པས་ཟེར་ལགས། ཨིན་དེ་གིས་སྦེ་འབད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྲིད་ཚོགས་ཀྱི་ཁས་བླངས་དེ་ཚུ་ལེན་དགོ་པའི་གི་རྒྱབ་ཁུངས་ཅིག་ག་ར་གིས་མ་མཁྱེནམ་བཟུམ་མའི་གི་དོགས་པ་ཅིག་ཆགསཔ་ཨིན་པས་ཟེར་ལགས། ཨ་ནི་འབདཝ་ད་ཁས་བླངས་དེ་ཚུ་ལྷན་ཚོགས་ཀྱིས་ལེན་དགོ་མི་གི་རྒྱབ་ཁུངས་ཅིག་ནཱ་ལས་གསལ་གནང་བ་ཅིན་བཀའ་དྲིན་ཆེ་ཟེར་ལགས། ལགས་ལགས། འབྲུག་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཞུ་ནི་ལགས། ཏེ་ལྷག་པར་དུ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ཏེ་རྒྱང་མཐོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ད་ལྟོ་དམངས་ཁ་ལུ་ཞུ་གནང་དོ་བཟུམ་སྦེ་ར་ཨིན། ཏེ་ཁ་ཙ་ཁ་ཉིནམ་གི་ཏེ་ང་བཅས་སྲིད་ཚོགས་འདི་ཚུ་གི་ཁས་བླངས་གསལ་བསྒྲགས་འདི་ཚུ་དང་ཏེ་ནངས་པ་གནངས་ཚེ་ཁོང་ར་གི་ཏེ་བཙག་འཐུ་གི་དུས་ཡུན་འདི་ལུ་ཏེ་ཁས་བླངས་ག་དེ་སྦེ་ར་འབད་ནི་ཨིན་ན་འདི་ཚུ་ག་ར་ད་རུང་ཧེ་མ་ལས་ང་བཅས་ཀྱིས་ཁོང་དང་བསྟུན་གྲོས་རྐྱབ་སྟེ་སྦེ་ཏེ་འདི་ཚུ་ག་ར་གྲ་སྒྲིག་རྐྱབ་སྟེ་སྦེ་ཏེ་ང་བཅས་འབད་ས་འབག་འོང་སྟེ་ཡོད་ཞུ་ནི་སྦེ་ཨིན་ལགས། ད་ང་བཅས་ར་དཔེ་ཅིག་བཞག་དགོ་པས་ཞུ་ནི་སྦེ་ཨིན་ལགས། ང་བཅས་མི་གིས་བལྟཝ་ད་དུས་ཅི་ཙམ་ཅིག་བཙག་འཐུ་ལྷན་ཚོགས་ཀྱིས་ཏེ་མ་འདྲཝ་སྦེ་འབད་དོ་བཟུམ་སྦེ་ཚོར་སྣང་ཨ་ནི་སྦེ་འདུག་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་ས་གནས་ཁག་སོ་སོ་ལས་ཕར་ལུ་ཧུན་དུ་དེ་གི་མིང་ལུ་སོ་སོ་སྦེ་སླབ་དོ་འོང་ལགས། ང་བཅས་ང་གིས་འབད་བ་ཅིན་ཨ་ནི་ལུ་ཀེང་ལྷང་ཟེར་སླབ་ཨིན་ལགས། ང་བཅས་ནཱ་ལས་ཕར་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་སྡོད་ནུག་ལགས། ང་བཅས་བུ་ཚུ་ཅིག་སྦེ་ཤེས་པའི་སྐབས་སུ་ལུ་ཨ་ནི་འདི་ཏེ་ཀེང་ལྷང་འདི་ལྟོ་འབག་འོང་སྟེ་སྦེ་རྫམ་འདི་སྦེ་ཕགཔ་ལུ་ཕགཔ་གི་ལྟོ་སྦེ་བཀལ་དེས་ལགས། ཨ་ནི་སྐབས་སུ་ལུ་ཀེང་ལྷང་འདི་ལུ་སྣང་དག་མེད་ལགས། ད་རེས་ནངས་པ་འབད་བ་ཅིན་ཀེང་ལྷང་འདི་ཏེ་ང་བཅས་ར་སྨྱོ་རྫས་ཨིན་ཟེར་ཨ་ནི་སྦེ་ཐོནམ་མས་ཞུ་ནི་སྦེ། ཏེ་ཀེང་ལྷང་འདི་ད་རེས་ནངས་པ་སྨྱོ་རྫས་ཨིན་མི་སྐབས་སུ་ལུ་ག་ཏེ་ཅིག་ཁ་ལས་འབག་འོང་བའི་ཀེང་ལྷང་འདི་རྩ་ལས་ར་མེན། དང་ཕུ་ལས་ར་ཡོད་མི་ཀེང་ལྷང་འདི་ར་ཨིན་ཟེར། ཨ་ནི་དང་ཅོག་ར་འཐདཔ་སྦེ་བཙག་འཐུ་ལྷན་ཚོགས་ཀྱི་ནང་ལུ་ཁས་བླངས་གསལ་བསྒྲགས་ཕུལ་དགོ་མི་འདི་བཅའ་ཁྲིམས་ནང་ཚུད་དེ་ར་ཡོད། སྔོན་མ་ལས་ཕུལ་ཏེ་ར་ཡོད་ཞུ་ནི་སྦེ་ལགས། ད་སྔོན་མ་ལས་ཕུལ་ཏེ་ཡོད་མི་འདི་ང་བཅས་ཀྱིས་ཁོང་གིས་དོ་འགྲན་ནི་ཨིན་ཟེར་ཕར་ཡི་གུ་ཞུ་ཚིག་ཅིག་བཙུགས་དགོ་ལགས། ཨ་ནི་བཙུགས་པའི་སྐབས་སུ་ཨ་ནི་དང་གཅིག་ཁར་སྦེ་བཙུགསཔ་ཨིན་ཞུ་ནི་སྦེ་ལགས། ཨ་ནི་དང་གཅིག་ཁར་སྦེ་བཙུགསཔ་ད་ལུ་ཡིག་ཆ་འདི་ཕར་བཙུགས་ཞིནམ་ལས་ང་བཅས་སྡོད་སར་བཞག་ཚུགས་མིན་ནུག། བཙག་འཐུ་ལྷན་ཚོགས་ནང་བཞག་ད་ཟེར་རྩ་དང་སྤུ་ལས་ར་མེན། ཕར་བཙུགས་ཞིནམ་ལས་བཏུབ་པས་ག་མི་བཏུབ་པས་ག་ཁྱེད་ཀྱིས་བལྟ་གནང་ཟེར་ར་ཨིན་ཞུ་ནི་སྦེ། ཨ་ནི་ང་བཅས་ལུ་བཙུགས་ཞིནམ་ལས་ང་བཅས་ཀྱིས་དེ་ཚུ་ལེགས་ཤོམ་སྦེ་ཞིབ་དཔྱད་རྐྱབ་དོ་ཟེར། ང་བཅས་ཀྱིས་ཞིབ་དཔྱད་རྐྱབ་པའི་ཁ་ལས་ཏེ་ང་བཅས་ཀྱིས་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ཁོང་ར་ལོག་སྟེ་ར་སྲིད་དོན་ཚོགས་པ་འདི་ཚུ་ཞུ་ཞིནམ་ལས་ཁྱེད་ཀྱིས་ཨ་ནི་ཁར་སྟབས་མ་བདེཝ་འདུག། ཨ་ནི་ལེགས་བཅོས་འབད་དགོ་པས་ཟེར། ཨ་ནི་བཅའ་ཁྲིམས་དང་འཁྲིལཝ་ད་མི་འགྲིག་པས། དགོངས་དོན་དང་འཁྲིལཝ་ད་མི་འགྲིག་པས། ཨ་ནི་ལེགས་བཅོས་འབད་དགོཔ་འདུག་ཟེར་ཞུ་སྟེ་སྦེ་ཧེ་མ་ལས་འབད་སྲོལ་ཡོད་ཞུ་ནི་སྦེ། ཨ་ནི་འབདཝ་ད་ལུ་རྒྱལ་ཁམས་ཀྱི་གནས་སྟངས་དང་འཁྲིལ་འགྱུར་བ་དང་འཁྲིལ་ཡར་རྒྱས་གོང་འཕེལ་དང་འཁྲིལ་ཞིནམ་ལས་ཏེ་ང་བཅས་བཙག་འཐུ་ལྷན་ཚོགས་ནང་ལུ་ཏེ་ཡང་དཔལ་འབྱོར་གྱི་ཁྱད་ཆོས་ཅིག་ར་དགོ་པས། རོགས་དཔལ་འབྱོར་གྱི་ལམ་ཨིན་པས། ཡང་ང་བཅས་ད་བདག་སྐྱོང་གི་ཁྱད་ཆོས་ཅིག་དགོ་པས། ཡང་ང་བཅས་ཕྱི་འབྲེལ་དང་གཅིག་ཁར་གྱི་ཁྱད་ཆོས་ཅིག་དགོ་པས། ཡང་བཟོ་རིག་གི་ཁྱད་ཆོས་ཅིག་དགོ་པས། ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་དེ་ལུ་ག་ར་གིས་གནམ་མེད་ས་མེད་དགའ་ཚོར་འོང་ཟེར་རེ་བ་བསྐྱེད་ཅི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཚུ་རུང་ཁྱད་ཆོས་འདི་ཚུ་གིས་ད་ཕར་རྩོམ་པ་པོ་འདི་ཚུ་གིས་བརྩམ་པའི་སྐབས་སུ་ལུ་ཏེ་ཨ་ཙི་རེ་འཛོལ་འཛོལ་ཡོད་རུང་རུང་ནཱ་ཁྱད་ཆོས་ཚུ་གིས་ཝའེ་ཁྱོད་འདི་ཨ་ནི་ཨ་ནི་སྦེ་འདུག། ཏེ་དེ་འོས་འབབ་ག་དེ་སྦེ་ཡོད་སྨོ་ཟེར་དྲི་བ་རེ་བཀོད་པ་ཅིན་ལེགས་བཅོས་འབད་ནི་གི་གོ་སྐབས་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྔོན་མ་ལས་ར་འབད་སྲོལ་ཡོད། ང་གིས་ཞུ་དོ་བཟུམ་སྦེ་ཀེང་ལྷང་ཟེར་མི་གི་ཧུན་དུ་འདི་ང་བཅས་འབྲུག་རྒྱལ་ཁབ་ནང་ཧེ་མ་ལས་ར་འདུག། ང་བཅས་བུ་ཚུ་གཅིག་ཁར་ཏེ་ཀེང་ལྷང་འདི་ཏེ་སྨྱོ་རྫས་ཨིན་ཟེར་མི་གོ་ར་མ་གོ་ཞུ་ནི་སྦེ་ཨིན་ལགས། ཏེ་ཕགཔ་ལུ་ཡང་བཀལ་ནོར་སེམས་ཅན་ལུ་ཡང་བྱིན་སྦེ་ཡོད། སྐབས་ཅིག་ཁ་ལས་ཏེ་དེ་སྨྱོ་རྫས་ཨིན་ཟེར་མིང་བཏགས་མ་ནི་སྦེ་ཐོན་ཡར་སོ་ཡི། ཨ་ནི་དང་ད་དྲངས་ཏེ་གིས་སྦེ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་ཁོང་གི་ཁས་བླངས་གསལ་བསྒྲགས་འདི་ཧེ་མ་ལས་ར་ཕུལ་ཚུལ་ཡོད། བཙག་འཐུ་ལྷན་ཚོགས་ལུ་ཏེ་ད་རེས་ནངས་པ་ལེནམ་ད་ལུ་པ་ད་རེས་ནངས་པ་གསརཔ་ཅིག་བཟུམ་སྦེ་ལ་ལུ་ཅིག་ལུ་ཚོར་སྣང་ཨ་ནི་སྦེ་བྱུང་དོ་བཟུམ་སྦེ་ང་གིས་ཨ་ནི་སྦེ་གོ་ཡི་ཟེར། ཏེ་ཨ་ནི་འབད་ཞིནམ་ལས་སྔོན་མ་ལས་ཡོད་མི་འདི་གུ་ལུ་ད་རེས་ང་བཅས་ཀྱིས་ལེགས་ཤོམ་སྦེ་འབད་ཐབས་ཅིག། ད་ང་བཅས་རའི་ནང་དོག་ལུ་ཏེ་ཁྱད་ཆོས་མིན་འདུག། ཏེ་ཕར་རོགས་ཀྱིས་མར་ལས་ང་བཅས་ལུ་གནང་རུང་ང་བཅས་ཀྱིས་ཏེ་ཞུན་དག་སྦེ་བཏང་སྦེ་ཚུགས་ནི་མས་ཟེར་ཞིནམ་ལས་ཏེ་ཁྱད་ཆོས་འདི་ཚུ་གིས་སྦེ་ཏེ་དཔལ་འབྱོར་གྱི་ཁྱད་ཆོས། ཏེ་ང་བཅས་ར་བཟོ་རིག་གི་ཁྱད་ཆོས། དེ་བཟུམ་སྦེ་ཏེ་ད་བདག་སྐྱོང་གི་ཁྱད་ཆོས། ཕྱི་འབྲེལ་གྱི་མི་དང་གཅིག་ཁར་འབྲེལ་བ་འཐབ་ནི་གི་ཁྱད་ཆོས་འདི་ཚུ་ལུ་བལྟ་སྟེ་སྦེ་ཨ་ནི་ཚུ་ལེགས་ཤོམ་སྦེ་ཚུད་པ་ཅིན་ཟེར་ཏེ་ང་བཅས་ར་དཔེ་ཅིག་ཡོད། ད་རེས་ནངས་པ་འཛམ་གླིང་གི་གནས་སྟངས་དང་འཁྲིལ་འགྱོ་ཅིག་འབད་བ་ཅིན་འགྲོ་བ་མི་གི་དབང་ཆ་དང་འཁྲིལ་འགྱོ་ཅིག་འབད་བ་ཅིན་ང་བཅས་ཕམ་འདི་ཚུ་གིས་ཨ་ལུ་ལུ་ག་ནི་སླབ་ནི་གི་ཏེ་འོས་འབབ་ཅིག་མི་མཇལ་ཞུ་མས། ཨིན་རུང་ང་བཅས་ར་ཕ་བྱམས་པའི་སྐུ་ལ་མ་ངལ་ན། བུ་རིག་པའི་གཏིང་ལས་གཞན་ཞུ་ཟེར་ཡོད་ཟེར་འབད་ཞིནམ་ལས་ད་ལྟོ་ང་བཅས་འབྲུག་ལུ་ཨ་ལུ་འདི་རིག་པ་ག་དེམ་ཅིག་ར་ཡོད་དེ་འབད་ཞུ་རུང་ཁྱད་ཆོས་ག་དེམ་ཅིག་ར་ཡོད་ཟེར་ཕམ་འདི་གིས་ གོམ་ཐེངས་གང་ར་འགྱོ་རུང་བསླབ་བྱ་ཅིག་བྱིན་མི་ཨིན་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་འདི་གཞུང་གིས་བཙུགས་ཏེ་ཞིནམ་སྦེ་ཞིནམ་ལས་ང་བཅས་ཀྱིས་ག་གི་ཧོངས་ལས་གཡོག་དགོ་མི་ལགས་སོ། ཏེ་དུམ་གྲ་ཅིག་ཨ་ནི་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་མཁས་མཆོག་འདི་ཚུ་གི་ཁས་བླངས་སྲིད་ཚོགས་ལྔ་གི་ཁས་བླངས་འདི་ཚུ་དབྱེ་ཞིབ་ཀྱི་ལོ་རྒྱུས་མ་ཐོན་པའི་གི་ཧེ་མ་ཅིག་ད་རེས་ང་བཅས་སྤྱི་ཚོགས་གསུམ་པའི་གི་གནས་ཡུན་འདི་ཚང་རན་པ་ལུ་ད་རེས་ཟླ་ངོ་གཅིག་གི་གདོང་ཁར་གུ་ཤེསཔ་ཨིན་པས་ཟེར་ལགས། ཨིན་དེ་གིས་སྦེ་འབད་རུང་བཙག་འཐུ་གི་ཟླ་ངོ་གཅིག་གི་ཧེ་མ་ལས་ད་རེས་སྲིད་ཚོགས་ལྔ་གི་ཁས་བླངས་འདི་ཚུ་བསྡུ་ལེན་འབད་དེ་གིས་སྦེ་ལྷན་ཚོགས་ཀྱིས་ལན་འབད་མི་འདི་ཧ་མ་དྲག་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་ལས་ད་རེས་སྲིད་ཚོགས་གཉིས་ཕྱག་ཞུ་བཞིན་པ་སྦེ་གཅིག་གིས་ལྡོག་ཕྱོགས་སྦེ་ཕྱག་ཞུ་གཅིག་གིས་གཞུང་འཛིན་ཚོགས་པ་སྦེ་ཕྱག་ཞུ་འབདཝ་ད་ཁོང་གི་དོན་ལུ་འདི་དུམ་གྲ་ཅིག་ཧ་མ་དྲག་ག་ཟེར་གྱི་དོགས་པ་ཆགས་མི་ཅིག་འདུག་ལགས། དེ་ཅིག་དུས་ཚོད་འདི་ད་རེས་ངེས་ཏིག་ད་རེས་ར་ཕོགཔ་ཨིན་ན་ཟེར་མི་ཅིག་ལགས། ད་ཐད་ཀར་སྦེ་ར་ཞུ་དགོ་པས་ལགས། དེ་ང་བཅས་ཀྱིས་ད་རེས་ཕྱི་རུ་ཞག་ཉལ་ཏེ་སྦེ་ནངས་པ་དྲོ་པ་ལོང་སྦེ་ལག་པར་བཙག་འཐུ་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། དེ་ཧེ་མ་ལས་ང་བཅས་སྲིད་ཚོགས་ཚུ་དང་བསྟུན་གྲོས་འབད་དེ་སྦེ་ཏེ་དུས་ཚོད་ཨ་ནེམ་ཅིག་ལུ་འབད་གེ་ཟེར་འཆར་གཞི་བརྩམས་ཟེར་རུང་ཁོང་ར་འདི་ཚུ་ག་ར་གིས་འཆར་གཞི་བརྩམ་བཏུབ་པའི་ཁ་ཟེར་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཏེ་བཙག་འཐུ་ནང་ལས་ཁོང་དགོངསམ་ཞུ་ཞིནམ་ལས་དེ་ལས་ཁས་བླངས་གསལ་བསྒྲགས་འཆར་གཞི་བརྩམས་ཏེ་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞག་གྲངས་90གི་ནང་འཁོད་ནང་ལུ་ཏེ་འགོ་འདྲེན་འཐབ་དགོ་ཟེར་མི་འདི་འཐབ་དགོཔ་ཙམ་ཅིག་མེན་པར་འགོ་འདྲེན་འཐབ་ཚར་ཏེ་སྦེ་གཞུང་གསརཔ་འདི་དབུ་བརྙེས་དགོ་པས་པ་ལགས། ཞག་གྲངས་90གི་ནང་འཁོད་ནང་ལུ་བཙག་འཐུ་ལན་ཐེངས་གཉིས་རྐྱབ་གཞུང་དབུ་བརྙེས་འབདཝ་ལས་ཏེ་ང་བཅས་ཀྱིས་ཁོང་དགོངསམ་ཞུ་ཞུ་ར་སྡོད་རུང་དུས་ཚོད་ཕུལ་མི་ཚུགས་ནི་བཟུམ་ཅིག་འདུག་ཟེར། དེ་འབདཝ་ལས་བརྟེན་ཏེ་སྦེ་ཧེ་མ་ལས་དྲན་གསོ་འབད་དེ་སྦེ་ཞག་དང་ཞག་ཁར་སྦེ་བཅའ་སྒྲིག་རྐྱབ་སྟེ་སྦེ་ཕུལ་མི་འདི་ལུ་ཏེ་ང་བཅས་འབད་བ་ཅིན་ཁེ་ཕན་སྦོམ་སྦེ་ཡར་སོ་ཡི་ཟེར། ཏེ་ད་བསྟུན་གྲོས་ག་ཏེ་མ་རྐྱབ་པར་ད་རིས་མནོ་བསམ་བཏང་ནངས་པ་འབག་ཤོག་ཟེར་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་འཛོལ་བ་བཟུམ་སྦེ་མཇལཝ་མས་ཟེར། ཨིན་རུང་ཏེ་ག་ཨིན་ན་ང་བཅས་ར་སླབ་སྲོལ་ཡོད་མི་ཅིག་ཡོད་ལགས། རང་གིས་སླབ་པ་ཅིན་རང་ར་བདེན་ཟེར་དོ་བཟུམ་སྦེ་ཏེ་ང་རའི་བསམ་འཆར་ལས་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཟླཝ་གསུམ་དང་བཞི་གི་ཧེ་མ་ལས་བསྟུན་གྲོས་རྐྱབ། དེ་ལས་ཚེས་གྲངས་འདི་ཚུ་ཡང་ཁོང་ར་སྲིད་ཚོགས་ཀྱི་ཏེ་ཡོངས་ཁྱབ་དྲུང་ཆེན་ཚུ་དང་གཅིག་ཁར་བསྟུན་གྲོས་རྐྱབ། ཚེས་གྲངས་བཀག་བཏུབ་མ་བཏུབ་འདི་ཚུ་སླབ་སྦེ་ཏེ་ཨ་ནི་སྦེ་བཟོ་བཟོཝ་འབད་ནི་འདི་གིས་འདི་ཕན་པ་མ་གཏོགས་ཅིག་ལུ་གནོད་པ་རྩ་ལས་ར་མེད་ཟེར། ང་ར་གིས་འདི་ཨ་ནི་སྦེ་ཚོརཝ་མས། བཙག་འཐུ་ལྷན་ཚོགས་ཀྱིས་ཨ་ནི་སྦེ་ཚོར། ང་གིས་ཚོར་བའི་སྒང་ལས་བཙག་འཐུ་ལྷན་ཚོགས་ཀྱིས་ཚོར་དོ་བཟུམ་སྦེ་ར་ང་བཙག་འཐུ་ལྷན་ཚོགས་ཀྱི་མགྲིན་ཚབ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དེ་འབད་བ་ཅིན་འདི་ནང་སྟབས་མ་བདེཝ་ག་ནི་ཡང་མིན་འདུག་སྨོ་ལགས། ད་རེས་ཀྱི་དུས་ཚོད་ཀྱི་ཐད་ཁར་ལྷོདཔ་ད་སྲིད་ཚོགས་ལྔ་དང་གཅིག་ཁར་ཡང་གྲོས་བསྟུན་ཚུ་མ་བཏུབ་བཏུབ་སྦེ་མཛད། ཁོང་ར་གིས་ཞལ་གྱིས་བཞེསཔ་ལས་བརྟེན་ཏེ་གིས་སྦེ་ད་རེས་ལྷན་ཚོགས་ཀྱིས་དེ་སྦེ་ལེན་དགོ་མི་འདི་འདི་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཁས་བླངས་འདི་ཚུ་ཡར་ཕུལ། ད་རེས་རང་དབང་ཅན་གྱི་ཚོགས་ཆུང་ཅིག་གཞི་བཙུགས་གནང་བའི་ཤུལ་འདི་ཚུ་གིས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་དབྱེ་ཞིབ་ཅིག་འབད་ནི་ཨིན་ཟེརཝ་ད་ཁོང་གིས་དབྱེ་ཞིབ་ག་ཅི་བཟུམ་ར་འབད་འོང་ག་ཟེར་མི་ཅིག། ཁོང་གིས་དབྱེ་ཞིབ་འབད་ཞིནམ་ད་སྦེ་ཁོང་གི་དབྱེ་ཞིབ་ཀྱི་གྲུབ་འབྲས་འདི་ག་བཟུམ་ཅིག་ཐོན་ནི་ཨིན་ན་ཟེར་མི་ཅིག་དོགས་སེལ་གནང་དགོ་ནི་མས་ཟེར། ད་དབྱེ་ཞིབ་འདི་ནང་ལུ་ང་དབྱེ་ཞིབ་ཚོགས་ཆུང་འདི་ནང་ང་ཡང་མེན། མཁས་མཆོག་ང་ཡང་མེན་ནི་འདི་གིས་ང་གིས་ཐད་ཀར་ཨ་ནི་སྦེ་ཨིན་ཟེར་ཞུ་བ་ལུ་འོས་འབབ་ཅིག་མིན་འདུག་ཞུ་ནི་སྦེ་ཨིན་ལགས། དེ་འབདཝ་ད་ཚོགས་ཆུང་འདི་བཙུགས་ཏེ་ཡོད་ཞུ་ནི་སྦེ་ཨིན་ལགས། ཚོགས་ཆུང་ནང་ལུ་མཁས་མཆོག་འདི་ཚུ་བཙུགས་ཏེ་ཡོད། བཙུགས་ཏེ་ཡོདཔ་ད་ལུ་ཏེ་ད་ང་བཅས་ཀྱི་ཁྱིམ་རྐྱབ་མི་བཟོ་རིག་མཁས་མཆོག་འདི་ནཱ་ཨིན་མས། ཁྱིམ་མི་སྦྱིན་བདག་འདི་ང་འབད་བ་ཅིན་བཟོ་བཀོད་འདི་ང་གིས་ཞུ་དགོ་པས་པ། ང་ལུ་ཨ་ནེམ་ཅིག་དགོ་ནི་ཨིན་ཟེར་མི་འདི་ཨ་ནི་འདི་ང་བཅས་བཙག་འཐུ་ལྷན་ཚོགས་ཀྱིས་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ཁོང་ལུ་སྦོམ་ཆུང་ཨ་ནེམ་ཅིག་ཕར་ཚུར་ཨ་ནེམ་ཅིག་དེ་ནང་གཏིང་ཨ་ནེམ་ཅིག་ཟེར་ཞུ་དོ་བཟུམ་སྦེ་ཏེ་དེ་གི་འདི་བཅའ་ཁྲིམས་དང་འཁྲིལ་ཏེ་སྦེ་ང་བཅས་ཀྱིས་དགོངས་དོན་འདི་ཚུ་ཁོང་ལུ་ཞུ་དོ་ཟེར། ནང་ན་གི་ར་སེལ་ཁུངས་སེལ་འདི་ད་ཡོད་པ་ཡོད་ག་མེད་ག་འདི་ཏེ་ང་བཅས་མཁས་མཆོག་མེད་ནི་འདི་མཁས་མཆོག་ཁོང་ལས་འཚོལ་ཡི་ཟེར། ཏེ་ཨ་ནི་འབད་ཞིནམ་ལས་འདི་ལུ་ཐུགས་དོགས་པ་རྩ་ལས་བཞེས་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོང་གིས་ལེགས་ཤོམ་སྦེ་ར་མཛད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་མཁས་མཆོག་གི་ལོ་རྒྱུས་སླབ་འབདཝ་ད་ལུ་དེ་ནང་ལུ་མཁས་མཆོག་ག་ར་འོང་དགོ་ནི་ཨིན་པས་ཟེར་ལགས། རྒྱལ་ཁབ་སྐྱོང་ནི་གི་དོན་ལུ་ཀི་དེབ་ཅིག་བཟོ་སྟེ་གིས་སྦེ་ང་བཅས་ཀྱི་ཁས་བླངས་དམ་བཅའ་འདི་ཨ་ནི་ཨིན་ཟེར་བཙག་འཐུ་ལུ་ཕུལ་འབདཝ་ད་ལུ་དེ་ནང་ལུ་གནད་དོན་ཡོངས་སུ་རྫོགསཔ་འོང་དགོ་ནི་མས་པ་ལགས། ཀུན་ཚང་སྦེ་འོང་དགོཔ་འབདཝ་ད་མཁས་མཆོག་འདི་ཚུ་ཡང་ཀུན་ཚང་ཡོངས་སུ་རྫོགས་པའི་གི་ཁས་བླངས་ཅིག་མཁས་མཆོག་ཅིག་ཕུལ་ནང་ལུ་ཚང་དགོ་ནི་མས་ཟེར་ལགས་ཚོགས་ཆུང་ནང་། ཨ་ནི་འབདཝ་ད་མཁས་མཆོག་གི་ཐད་ཁར་ལུ་ཡང་ཡ་ཏི་མ་ཏི་སླབ་མི་ཅིག་དེ་ར་ཐོན་དོ་ཟེར་ལགས། ཨ་ནི་འབདཝ་ད་ དེ་སྦེ་ཤེས་མི་ཐོན་འོང་ག་མི་ཤེས་ལགས། ཐོན་འོང་ད་ཤེས་འོང་ཤེས་འོང་། ང་བཅས་ལུ་ཁྲིམས་ད་ལས་ཁུངས་ལས་སྡེ་ང་བཅས་ར་གི་ལྷན་ཁག་ཏེ་གཙུག་སྡེ་ཅིག་ལུ་ར་འབད་ཞུ་རུང་ཏེ་དེ་དང་བསྟུན་ཏེ་སྦེ་ཁྲིམས་ལེ་ཤ་འདུག། ཁྲིམས་ཀྱི་ཨམ་གཙོ་བོ་གཙོ་བོ་དེ་ར་རྩ་ཁྲིམས་ཆེནམོ་ཨིན་པས་ཟེར་ལགས། ཏེ་མཁས་མཆོག་འདི་ཚུ་གིས་བརྩམ་ད་ལུ་ག་ར་རེ་རེ་བཞིན་དུ་གི་ཁུངས་བཀལ་ཏེ་ད་མཁས་མཆོག་འདི་ཏེ་ཚང་མ་ལཱ་ཁག་ཡང་རྐྱབ་འོང་། དེ་ང་བཅས་ཀྱི་རེ་བ་ཡང་མེད་ཟེར། གཙོ་བོ་གཙོ་བོ་ར་ང་བཅས་ར་བཅུད་བསྡུ་བ་ཅིན་རྩ་ཁྲིམས་ཆེནམོ་བཟུམ་སྦེ་ཨ་ནི་མཁས་མཆོག་འདི་ལེགས་ཤོམ་སྦེ་སྒྲིང་སྒྲི་སྦེ་ཡོད་པ་ཅིན་སྲིད་བྱུས་ཀྱི་ཕྱི་གི་རྒྱལ་ཁབ་དང་འབྲེལ་བ་འཐབ་པ་ཅིན་འདི་ཚུ་འབད་ཆོགཔ་མ་ཆོགཔ་འབད་བཏུབ་མ་བཏུབ་འཕྲལ་དང་ཕུགས་ཀྱི་མནོ་བསམ་བཏང་ཤེས་མི་ཅིག་ལགས། བཟོ་རིག་གི་ཁྱད་ཆོས་ཨིན་པ་ཅིན་ཏེ་ག་དེ་སྦེ་བཟོ་བཀོད་འདི་ཚུ་ག་དེ་སྦེ་འབད་བ་ཅིན་མ་འོངས་པ་ལུ་ག་དེ་སྦེ་འོང་ག། ཨ་ནི་ཚུ་ཁྱད་ཆོས་ཅིག། ཁྱད་ཆོས་འདི་ཚུ་གིས་ཏེ་སངས་རྒྱས་ཀྱིས་གསུངས་ཏེ་བཞག་དོ་བཟུམ་སྦེ་ལགས། ཏེ་ཐར་པ་འགྱོ་སའི་ལམ་སྟོན་ནི་ཅིག་མ་གཏོགས་ཅིག་ལུ་ཐར་པ་འགྱོ་ནི་འདི་གུ་ལྷོདཔ་ད་འདི་ནངས་པ་གནངས་ཚེ་སྲིད་ཚོགས་ཁོང་ར་ར་རག་ལས་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱག་ཁོང་གིས་ར་ཞུ་དགོ་ལགས། ཏེ་ལམ་སྟོན་འདི་ཏེ་ད་རེས་ཁོང་ར་གིས་བརྩམས་བརྩམསཔ་ཨིན་མས། ཏེ་ལེགས་བཅོས་ཨ་ཙི་རེ་འབད་ནི་ནང་ལུ་ཁོང་གིས་རྒྱབ་རྟེན་སྦེ་ཕུལ་ནི་མ་གཏོགས་ཅིག་ལུ་ཨིན་ཅི་མིན་ཅི་ཁོང་གི་ཁྱད་ཆོས་སྦེ་ཁོང་གིས་ག་ར་ཚང་ཀུན་ཚང་སྦེ་གྲ་སྒྲིག་སྦེ་བཟོ་སྤྲོད་ནི་འབད་བ་ཅིན་འདི་མར་ལས་སྲིད་ཚོགས་ཀྱིས་བཟོ་སྦེ་ཡར་ཕུལ་དགོ་པས་མིན་འདུག། ཡར་ལས་བཟོ་སྦེ་མར་གནང་ད་རུང་བཏུབ་པས་ཟེར་ལགས། ལགས་སོ། མཁས་མཆོག་ཚུ་གིས་དབྱེ་ཞིབ་འདི་ཚུ་གནང་ཕྱི་གསལ་ནང་གསལ་ཚུ་རྐྱབ་ཚརཝ་ད་ལུ་ཁོང་གིས་ཞིབ་རྟོག་དང་འཁྲིལ་ཏེ་གིས་སྦེ་ཡང་ཅིན་འོས་འབབ་ཡོདཔ་དང་མེདཔ་ལུ་གཞི་བཟུང་སྟེ་གིས་སྦེ་ལ་ལུ་ཆ་མེད་འགྱོ་འོང་ག་ཟེར་ལགས། ཁས་བླངས་ལ་ལུ་ཅིག་ཡང་ཅིན་ཆ་མེད་འགྱོ་མི་འདི་ཚུ་ལོག་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་སྲིད་ཚོགས་འདི་ཚུ་ལུ་ལོག་བཟོ་ནི་གི་གོ་སྐབས་རེ་གནང་འོང་ག་ཟེར་ལགས། ད་ནི་མི་སེར་གྱི་ཁེ་ཕན་ལུ་སྦེ་ང་བཅས་ཞུ་དགོ་པས་ཞུ་ནི་སྦེ། ང་བཅས་སྲིད་ཚོགས་ཚུ་དང་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་མི་སྐབས་སུ་ལུ་ཡང་ཏེ་དེ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ད་ཡར་ཕུལ་ཚར་ཞིནམ་ལས་དེ་ནང་བཅོ་ཁ་རྐྱབ་ནི་མེད། དེ་དང་གཅིག་ཁར་དེ་གི་རྒྱབ་ཁུངས་བཀལ་ས་མེད། ང་བཅས་ར་མཁས་མཆོག་འདི་ཚུ་གིས་གཟིགས་པའི་སྐབས་སུ་ལུ་དུམ་གྲ་རེ་དོགས་པ་ཡོད། སྟབས་བདེཝ་མ་བདེཝ་རེ་ཡོད་པ་ཅིན་ཏེ་དེ་ཚུ་དོགས་སེལ་ཕུལ་ནི་གི་གོ་སྐབས་ཡོད་ཞུ་ནི་སྦེ་ཨིན་ལགས། དེ་ཚུ་གི་རྒྱབ་ཁུངས་བཀལ་ནི་གི་གོ་སྐབས་ཡོད་ཟེར། ལགས་ལགས། རྒྱབ་ཁུངས་འདི་སྲིད་ཚོགས་ཀྱི་ཨོང་ལགས། སྲིད་ཚོགས་ཁོང་ར་ལུ། ཨོང་ལགས། སྲིད་ཚོགས་ཀྱི་རྒྱབ་ཁུངས་བཀལ་ཏེ་གིས་སྦེ་ཐོན་སོངཔ་སྦེ་སྲིད་ཚོགས་ཀྱི་རྒྱབ་ཁུངས་བཀལ་བའི་སྒང་ལས་རོགས་ཁོང་ར་གིས་བཟོ་མི་འདི་བདེན་སྦེ་ར་རྒྱབ་ཁུངས་བཀལ་ནི་ཨིན་པས་པ་ལགས། ཏེ་མཁས་མཆོག་གིས་དབྱེ་ཞིབ་འདི་གནངམ་ད་ལུ་འོས་འབབ་མེདཔ་སྦེ་ཐོན་སོངཔ་སྦེ་སྲིད་ཚོགས་ཀྱི་རྒྱབ་ཁུངས་འདི་བཀལཝ་ད་ལུ་བདེན་སྦེ་ཡར་སོངཔ་འདྲཝ་ཅིག་འབད་བ་ཅིན་ཏེ་ནི་ག་ལུ་གདམ་ནི་ཨིན་ན་ཟེར་མི་ཅིག་མཁྱེན་དགོ་ནི་མས་ལགས། ད་དེ་གུ་ར་ལྷོད་པའི་སྒང་ལས་འདི་དེ་བཟུམ་གུ་སྲིད་ཡང་མི་སྲིད་སྨོ་ཟེར་ང་གིས་རེ་བ་དེ་སྦེ་ར་བསྐྱེད་དོ་ཞུ་ནི་སྦེ། དེ་བཟུམ་སྦེ་ཐོན་སོངཔ་འདྲཝ་ཅིག་འབད་བ་ཅིན་སྲིད་ཚོགས་ཀྱི་རྒྱབ་ཁུངས་བཀལ་མི་འདི་རུང་རྒྱབ་ཁུངས་འོས་འབབ་བལྟ་དགོ་པས་པ་ལགས། མཁས་མཆོག་གི་རྒྱབ་ཁུངས་བཀལ་མི་འདི་འོས་འབབ་བལྟ་དགོ་པས་པ་ལགས། ཏེ་ཨ་ནི་འོས་འབབ་གཉིས་ལུ་གཟིགས་ཞིནམ་ལས་ཐག་བཅད་དགོ་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་ཁྲིམས་ཁང་ལུ་ཐུག་སྟེ་སྦེ་ནཱ་གིས་འབད་བ་ཅིན་ནཱ་ར་བདེན་ཟེར་ལོ། ང་གིས་འབད་བ་ཅིན་ང་ར་བདེན་ཟེར་ལོ། ཏེ་དྲང་དཔོན་བཟུམ་ཅིག་གིས་སྦེ་ཏེ་དེ་ནང་ལུ་འོས་འབབ་བལྟ་དོ་བཟུམ་སྦེ་ཏེ་འོས་འབབ་བལྟ་དགོ་པས་ཞུ་ནི་སྦེ་ཨིན་ལགས། ལགས། ད་ཚོགས་ཆུང་གི་ཁ་ཐུག་ལས་དབྱེ་ཞིབ་གནང་དགོཔ་འདི་ཚུ་གནང་། འབད་དགོ་མཛད་དགོཔ་བཅའ་དགོཔ་འདི་ཚུ་ག་ར་རིམ་པ་མཇུག་བསྡུ་ཚརཝ་ད་ལུ་ད་ཧེ་མ་ཐོན་ཡི་ཟེར་ཞུ་ནི་མེད་ལགས། ད་རེས་ཐོན་སྲིད་ག་ཡང་མི་ཤེས་ལགས། ཧེ་མ་ཁྲིམས་འགལ་མེན་མི་ཚུ་ད་རེས་ཁྲིམས་འགལ་གྱི་གནས་སྟངས་གུ་ཐུག་དོ་བཟུམ་སྦེ་ཧེ་མ་མེན་མི་ཚུ་ད་རེས་ལེ་ཤ་ཐོན་སྦེ་སྦེ་འོས་འབབ་མེད་པའི་གི་ཁས་བླངས་ཅིག་སྦེ་ཐོན་སོང་པ་ཅིན་སྲིད་ཚོགས་འདི་ལུ་ཡང་ཅིན་བཙག་འཐུ་གི་ཁ་ཐུག་ལས་དང་ལེན་ཅིག་སོ་སོ་སྦེ་མཛད་འོང་ག་ཟེར་ལགས། ཡང་ཅིན་མཁས་མཆོག་ཚུ་གི་ཁ་ཐུག་ལས་རྒྱབ་སྣོན་རེ་བཀོད་ཁ་བཀོད་བསླབ་བྱ་རེ་རྐྱབ་སྟེ་གིས་སྦེ་ལོག་བཅའ་ཁ་བཅོ་ཁ་རྐྱབ་ཚུགས་པའི་གི་གོ་སྐབས་ཅིག་ཕུལ་དགོ་ནི་ཨིན་པས་མེན་ན་ཟེར་ལགས། ད་ཨ་ནི་འདི་ང་ད་ལྟོ་ཞུ་དོ་བཟུམ་སྦེ་ཨིན་ལགས། སྟབས་མ་བདེཝ་ཡོད་མི་འདི་ཨ་ནི་ག་ར་སེལ་འོང་ཟེར་ཞུ་མི་འདི་ཨ་ནི་ཨིན་ལགས། ཨ་ནི་འབད་ཞིནམ་ལས་ད་ང་བཅས་ར་ནཱ་གདོང་ཁར་བཀལཝ་ཅིག་ཨ་ནི་མི་བཏུབ་པས་ཨ་ནི་མི་བཏུབ་པས་ཟེར་མི་ཅིག་ད་ཨ་ལུ་ཆུང་ཆུང་རྐྱབ་དོ་བཟུམ་སྦེ་མཐར་འཁྱོལ་མི་འདི་ཡར་བཀལ་མཐར་མ་འཁྱོལ་ནི་མར་འཐུ་བཏང་ནི་མེན་པར་མཐར་མ་འཁྱོལ་མི་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ག་དེ་སྦེ་སྨོ་རྒྱབ་ཁུངས་བཀལ་བཅུག་སྦེ་ཡང་ཅིན་ལེགས་བཅོས་འབད་ནི་ཡང་ཅིན་དེ་ནང་ལས་ཕར་བཏོན་བཞག་ནི་ཕྱིར་འབུད་འབད་ནི་ཨ་ནི་སྦེ་ཨིན་སྨོ་ཟེར། ད་ལྟོ་ཐད་ཀར་སྦེ་ཞུཝ་ད་ལུ་ང་གིས་འོང་ཟེར་མི་འདི་ཨ་ནི་ལགས། ག་ཅི་ཟེར་ཅིན་ང་ཡང་ཕར་ཨ་ནི་སྦེ་ཚོགས་ཆུང་ནང་སྦེ་ང་གིས་འགོ་དང་མཇུག་ལས་ག་ར་ཧིང་སངས་ས་སྦེ་ང་ར་བཅའ་མར་མ་གཏོགས་ནི་འདི་གིས་ཏེ་ང་བཅས་ར་གི་ཧེ་མ་གི་ལོ་རྒྱུས་འདི་ཚུ་སྦེ་གུ་གཞི་བཞག་སྟེ་སྦེ་ཞུཝ་ཨིན་ཞུ་ནི་སྦེ་ཨིན་ལགས། དེ་ནང་ལུ་མཁས་མཆོག་ར་འབད་རུང་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་ཨིན་པས། དེ་ཚུ་གི་ཕྱག་ལཱ་མཛད་ཐངས་ལས་འབད་རུང་རིམ་པ་ཚུ་མ་བཏུབ་བཏུབ་སྟེ་མ་བཏུབ་བཏུབ་སྦེ་སྒྲིག་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། ཨིནམ་ད་ལུ་མཁས་མཆོག་ཟེར་བའི་སྒང་ལས་ད་རེས་ལོ་རྒྱུས་རེ་གོ། ཏེ་ཨིན་དེ་སྦེ་ར་ཨིན་སྨོ་ཟེར་མནོ་ཡི་ལགས། བཙག་འཐུ་གི་ཁ་ཐུག་ལས་ང་བཅས་ར་གི་མཁས་མཆོག་བཟོ་རིག་གི་འབད་རུང་དཔལ་འབྱོར་གྱི་འབད་རུང་དངུལ་འབྲེལ་གྱི་འབད་རུང་མི་སྡེ་གི་ག་ཅི་གི་མཁས་མཆོག་ར་འབད་རུང་ང་བཅས་རྒྱལ་ཁབ་ནང་ཡོད་མི་གི་མཁས་མཆོག་ཚུ་ཨིན་པའི་གི་ལོ་རྒྱུས་འདུག་ཟེར། ཨ་ནི་ཨིན་པ་ཅིན་ང་བཅས་ར་རྒྱལ་ཁབ་ནང་ཡོད་པའི་གི་མི་ངོམ་ཅིག་ལུ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཚོགས་རྒྱན་བཙུགས་ནི་གི་ཐོབ་དབང་འདུག་ཟེར། ཨ་ནི་འབདཝ་ད་སྲིད་དོན་དང་སྲིད་དོན་གྱི་དབང་ལུ་ཐལ་ཏེ་གིས་སྦེ་འབྲེལ་བ་ཡོདཔ་དང་མེདཔ་གི་གནས་སྟངས་རེ་མི་ཤར་ག་ཟེར་གི་ཚ་གྱང་བཤད་མི་འདུག་ལགས། དེ་ཅིག། ད་ཨ་ནི་དེ་དེ་སྦེ་ཐུགས་ཀྱི་ཚ་གྱང་བཞེས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་ག་ར་གིས་དེ་བཟུམ་སྦེ་དོགས་པ་ཟ་སྡོད་པ་ཅིན་ང་བཅས་ཀྱི་གཞུང་གི་ཕྱག་ཡང་ཞུ་མི་བདེ་ནི་མས་ཟེར་ཨིན་ལགས། ད་ཨ་ནི་འབད་ཞིནམ་ལས་ང་བཙག་འཐུ་ལྷན་ཚོགས་ནང་ཕྱག་ཞུ་དོ་ལགས། ང་ལུ་ཡང་ཚོགས་རྒྱན་ཅིག་བཙུགས་ནི་གི་རང་དབང་ཡོད་ཟེར། ཏེ་དེ་ང་གིས་ག་འོས་འབབ་འདུག་ག་ག་ལེགས་ཤོམ་འདུག་ག་ཨ་ནི་ལུ་བལྟ་སྟེ་སྦེ་ང་གིས་ཚོགས་རྒྱན་ཕུལ་ནི་གི་ཚོགས་རྒྱན་ཅིག་ཕུལ་ནི་གི་དབང་ཚད་ང་ལུ་ཡང་ཡོད་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་མཁས་མཆོག་འདི་ཚུ་ལྷོདཔ་ད་ལུ་དེ་ཆ་དང་ཕྱོགས་རིས་མི་བཟུང་སྨོ་ཟེར་མི་འདི་ང་བཅས་ག་ར་གིས་ཏེ་ཨའོ་ཁོ་འདི་ཤེས་པའི་མཐོང་མི་ཨིན་ཟེར་མོ་འདི་སླབ་ཤེས་ཉན་ཤེས་ཨིན་ཟེར་དེ་གིས་དེ་སྦེ་མི་འབད་ཟེར་མི་འདི་ང་བཅས་ཆ་ཁྱབ་ཀྱིས་གཞན་བློ་ཐེབས་སྦེ་གཏད་དགོཔ་ཨིན་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ནམ་རྒྱུན་ག་དེ་བཟུམ་སྦེ་སྟབས་བདེཝ་མ་བདེཝ་ཡོད་པ་ཅིན་ང་བཅས་ཧེ་མ་ལས་ར་ཏེ་ང་བཅས་ར་རོགས་ང་བཅས་ཀྱིས་དེ་ཚུ་ཏེ་སྒྲིག་གཞི་འདི་ཚུ་ག་ར་ཏེ་བཟོ་སྟེ་སྦེ་ཡོད་ཞུ་ནི་སྦེ་ཨིན་ལགས། ད་ག་ཅི་ལོ་ཁེ་ཕན་བསྟར་སྤྱོད་ཀྱི་ཏེ་ཡི་གུ་འདི་ཚུ་ནང་ལས་ ཏེ་ང་བཅས་འགོ་བཙུགས་ཏེ་སྦེ་ཏེ་དེ་གུ་ལུ་ཏེ་མཚན་རྟགས་འདི་ཚུ་བཀོད། ཏེ་ང་ལུ་དེ་བཟུམ་ང་སྲིད་ཚོགས་དང་གཅིག་ཁར་འབྲེལ་གཏོགས་མི་ངེ་གི་མི་སྲིད་ཚོགས་དང་བཅའ་མར་གཏོགས་མི་མེད་ཟེར་མི་འདི་ཚུ་ནང་ང་ཧིང་སངས་ས་སྦེ་བཟོ་སྦེ་ཏེ་ཧིང་སངས་ས་ཡོད་མི་འདི་ཚུ་ང་བཅས་ཀྱིས་བཅའ་མར་གཏོགས་བཅུག་དེ་ནང་ལུ་དེ་སྦེ་བསྐོ་བཞག་འབད་དེ་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ད་ད་ལྟོ་ཨ་ནཱ་མི་མང་གི་སྦུག་ལུ་ང་བཅས་གཉིས་ཐོན་མི་ག་ལས་ང་བཅས་གཉིས་ང་བཅས་ར་གཉིས་རྐྱངམ་ཅིག་མེན་པར་འབད་བཞག་ག་མནོ་ང་བཅས་གཉིས་མེན་པར་ཝའི་མི་སེར་གྱིས་བལྟ་དོ་སྨ་རེ་ཟེར་ག་ལས་ཨ་ཙི་ཙི་སེམས་དྲན་དྲན་སུ་ཅིག་འདུག། མི་གི་སྦུག་ལུ་ཕར་དྲག་པའི་སྦུག་ལས་དྲགཔ་ཟེར་ཏེ་སྐྱེ་ག་ལས་ཏེ་ཧེང་སྐལ་ར་ཏེ་ང་གིས་འབད་ནི་འདི་དེ་ལུ་དོགས་པ་ཟ་དགོཔ་མེད། ཝའི་ཁོ་ཨ་ནི་འབད་མི་ད་ག་ཟེར་མནོ་རུང་རྩ་ལས་འབད་མི་ད་ཞུ་ནི་སྦེ་ཨིན་ལགས། རིག་པ་ཐེབས་ཅིག་སྟོན་འོང་ཟེར། ཨ་ནི་འབད་ཞིནམ་ལས་ང་བཅས་དོགས་པ་ཟ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དེ་བཟུམ་མའི་གི་གནས་སྟངས་གུ་ཐུག་སྟེ་འབད་རུང་ཏེ་དེ་བསྟུན་ཏེ་སྦེ་གི་ལམ་ལུགས་དང་སྒྲིག་གཞི་ཚུ་སྒྲིང་སྒྲི་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་མི་ག་ར་གི་དྲི་བ་འདི་ཨིན་པས་ལགས། ད་ཁས་བླངས་ཕྱི་སེལ་ནང་སེལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་གུ་ལུ་ཕོག་ཅི་ག་མ་ཟེར་ལགས། ད་ཅི་ཁས་བླངས་ལེན་ནི་འདི་ཁས་བླངས་བསྡུ་ལེན་འབད་ནི་འདི་བཙག་འཐུ་གི་ཁྲིམས་ནང་ཡོདཔ་སྦེ་གསུངས་གནང་སྟེ་ཨིན་དེ་གིས་སྦེ་འབད་རུང་ཁས་བླངས་འདི་ཚུ་འོས་འབབ་ཡོདཔ་དང་མེདཔ་གི་ཕྱི་སེལ་ནང་སེལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་ལུ་ཕོག་ཅི་ག་སྨོ་ཟེར་མི་གི་དོགས་པ་ཆགས་མི་དང་དྲི་བ་བཀོད་མི་ལེ་ཤ་ཅིག་ར་ཐོནམ་མས་ལགས། དེ་ཅིག་མཇུག་ཅིག་དེ་ཅིག་གསལ་གནང་ཟེར། ད་ང་གིས་མང་ཤོས་ཅིག་ཁར་ར་དེ་སྦེ་ར་ཞུ་དོ་ཞུ་ནི་སྦེ་ཨིན་ལགས། སྤྱིར་བཏང་དམངས་གཙོ་གི་ལམ་ལུགས་འཛམ་གླིང་ནང་ལུ་བཟུམ་འབད་བ་ཅིན་རུང་དམངས་གཙོ་གི་ལམ་ལུགས་རྙིང་ཤོས་དམངས་གཙོ་གི་ལམ་ལུགས་སྦོམ་ཤོས་འདི་ཚུ་ནང་ལུ་ཕར་འབད་བ་ཅིན་རྒྱལ་ཁབ་ར་སྦོམ་དཔལ་འབྱོར་གོང་འཕེལ་ར་མར་ཡར་ཕར་ཡར་སོང་ཞིནམ་ལས་ལོ་ལྔ་འདི་ནང་ལུ་སྟབས་མ་བདེཝ་ཆགས་ད་རུང་བྱེམ་གནམ་མེད་ས་མེད་ཕོག་པས་ལགས། ང་བཅས་རྒྱལ་ཁབ་འདི་ཆུང་ཀུ་ཅིག་སྦེ་ད་ལྟོ་ཏེ་ང་བཅས་ར་དཔལ་འབྱོར་གྱི་གོམ་པ་མདུན་དུ་བཟའ་མིའི་སྐབས་སུ་ལུ་ནམ་དུས་ལུ་འབད་ག་ལས་དུམ་གྲ་ཅིག་ཚ་ཁ་ཚུད་རུང་དེ་གིས་ཡར་སེང་སེ་སྦེ་འགྱོ་ནི་ཅིག། དུམ་གྲ་ཅིག་ཚ་ཁ་མ་ཚུད་རུང་དེ་གིས་ལོག་ཡར་ལོང་ཐལ་བ་ལཱ་ཁག་འདུག་ཟེར་ང་བཅས་ར་ཚོར་སྣང་ཨ་ནི་སྦེ་བྱུང་ཡི་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཞིབ་དཔྱད་འབད་དེ་སྦེ་ཨ་ནི་ཚ་ཁ་ཚུད་ཨ་ནི་འབད་ཨ་ནི་འབད་ཟེར་འདི་འོས་འབབ་ར་མེད་ཞུ་ནི་སྦེ་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱིས་ཨ་ནི་ཚུ་བཏུབ་པས་ག་མི་བཏུབ་པ་འོས་འབབ་འདུག་ག་མིན་འདུག་ག་བལྟ་ནི་འདི་ཏེ་ང་གིས་འབད་བ་ཅིན་དེ་ཧེ་མ་ལས་ལམ་ལུགས་འདི་ལམ་ལུགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁོང་དོ་དན་གྱི་ཡི་གུ་འདི་བཙུགས་པའི་སྐབས་སུ་ལུ་ཏེ་ཁོང་གིས་ཁས་བླངས་གསལ་བསྒྲགས་འདི་ཚུ་ང་བཅས་ལུ་བཙུགས་དགོ་ཞུ་ནི་སྦེ། ཏེ་ཁས་བླངས་གསལ་བསྒྲགས་འདི་ང་བཅས་ལུ་བཙུགསཔ་ད་ད་ཅི་ང་ཞུ་དོ་བཟུམ་སྦེ་ཝ་ང་བཅས་ནཱ་སྲིད་ཚོགས་ནང་མི་ཤོང་མས་ཁྱེད་ད་བཞག་གནང་ཟེར་རྩ་ལས་ར་མེན། ང་བཅས་ཀྱིས་ཕར་ཕུལ་མི་ཡིག་ཆ་འདི་བཏུབ་པས་ག་མི་བཏུབ་པས་ག་གཟིགས་གནང་ཟེར་ར་ཨིན་སྨོ་ཟེར། ཏེ་ཡིག་ཆ་ཅིག་བཙུགས་དགོ་པའི་སྒང་ལས་ཡིག་ཆ་འདི་དོན་དག་མེད་པ་མེན་པར་འདི་དོན་དག་རྒྱབ་ཁུངས་ཅིག་ཡོདཔ་སྨོ་ཤིག་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་སྔོན་མ་ཏེ་ང་བཅས་དང་ཁྱད་ཆོས་མེད་ནི་འདི་གིས་ང་བཅས་ཀྱི་བཅའ་ཁྲིམས་ནང་ལུ་ག་ཡོད་མི་འདི་ཀ་ཟེར་ཀ་ཁ་ཟེར་ཁ་བཏགས་ཏེ་སྦེ་དེ་གིས་བཅའ་ཁྲིམས་འདི་ང་བཅས་ར་བཅའ་ཁྲིམས་དང་འདི་ཚུ་གི་གོ་བ་ལེན་ཐངས་ཡང་ཨ་ཙི་རྒྱ་ཆེ་ཏོག་ཏོ་སྦེ་དགོ་པས་པ་ལགས། ཕར་ཆ་མཉམ་ར་ཡོད་ཚད་མེད་ཚད་བཅའ་ཁྲིམས་བཙུགས་ཏེ་བཅའ་ཁྲིམས་ཀྱི་ཀི་དེབ་སྒལ་ཏོ་གུ་འབག་དགོ་པའི་གདོང་ཁ་གུ་འགྱོ་ནི་མས་པ་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་འདི་ཚུ་ནང་ད་དེ་སྦེ་མེན་པས་ཟེར། རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཞིནམ་ལས་ཏེ་རོགས་ལཱ་འབད་ཐངས་བཅའ་ཐངས་འདི་ཚུ་བསྟན་པའི་སྒང་ལས་ང་བཅས་ཀྱིས་ནཱ་ལས་ཏེ་འདི་ལྟ་རྟོག་འབདཝ་ད་ལུ་ཨ་ཙི་ཙི་རོགས་ལྟ་མ་ང་བཅས་ཀྱིས་མ་ཤེས་པར་གོ་བ་ལེགས་ཤོམ་སྦེ་ལེན་མ་ཚུགས་པར་ཏེ་འདི་ཚུ་རོགས་བཏུབ་མི་འདི་མ་བཏུབ་བཟོ་ནི་ཉེན་ཁ་འདུག། རོགས་ཤེས་མི་ཅིག་གིས་འབད་བ་ཅིན་ཏེ་སྟབས་བདེ་ནི་མས་ཟེར་ཏེ་ང་བཅས་ཀྱིས་ཚོགས་ཆུང་འདི་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་ད་ཅི་ཞུ་དོ་བཟུམ་སྦེ་རྐྱེན་སྣ་འདི་འབྲུག་རྒྱལ་ཁབ་ནང་དང་ཕུ་ལས་ར་ཡོད། ཏེ་སྐབས་ཅིག་ཁར་ལུ་ཏེ་འདི་ང་བཅས་རྙོག་འཛིང་ཨིན་ཟེར་ཐོན་སོང་ཞིནམ་ལས་ད་ད་རེས་ནངས་པ་རྐྱེན་སྣ་མཐོངམ་ད་རྐྱེན་སྣ་སྦེ་མ་མཐོང་པར་རྙོག་འཛིང་སྦེ་མཐོང་ཡར་སོངམ་མ་གཏོགས་ཅིག་ལུ་ཧོན་དུ་འདི་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་ཏེ་འདུག། ད་རེས་སྐྱེས་ཏེ་ཡོད་དོ་བཟུམ་སྦེ་ཁས་བླངས་གསལ་བསྒྲགས་བཙག་འཐུ་ལྷན་ཚོགས་ལུ་ཕུལ་ནི་འདི་བཙག་འཐུ་གི་དམངས་གཙོ་གི་ལམ་ལུགས་འདི་གཞི་བཙུགས་པའི་སྒང་ལས་ར་ཡོད། ད་རེས་དུས་ཅི་རྐྱངམ་ཅིག་འགོ་བཙུགས་བཙུགསཔ་མེན་ཟེར་ཨ་ནི་ཅིག་ང་གིས་ནཱ་ལུ་གསོལ་འདེབས་སྦེ་ཞུ་ནི་སྦེ་ཨིན་ལགས། ཁས་བླངས་གསལ་བསྒྲགས་འདི་ཚུ་བཙག་འཐུ་ལྷན་ཚོགས་ལུ་ཕུལ། བཙག་འཐུ་ལྷན་ཚོགས་ཀྱི་སྐབས་ཐོག་ལས་ཕྱི་གསལ་ནང་གསལ་རྐྱབ་ནི་འདི་དེམ་ཅིག་སྦེ་བཞག་པའི་ཤུལ་གནད་དོན་སོ་སོ་ཅིག་འདི་གོ་བརྡ་གི་ལས་རིམ་ཅིག་ནི་ཅིག་ད་རེས་གདམ་ཁ་རྐྱབ་སྟེ་གིས་སྦེ་ཡོད་ལགས། གཅིག་འདི་ཨིན་པ་ཅིན་མ་གཞི་བཙག་འཐུ་འགོ་བཙུགས་པའི་གི་ནམ་དུས་ལས་ར་འགོ་བཙུགས་ཆོས་ཕྱོགས་ཀྱི་ལས་རིམ་ཚུ་འབད་ཆོགཔ་དང་མ་ཆོགཔ་འབད་ཆོགཔ་དང་མ་ཆོགཔ་གུ་སྦེ་མི་ག་ར་གིས་ཧ་ཡང་དེ་སྦེ་ར་གོ་ནུག་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ཆོས་ཕྱོགས་ཀྱི་ལས་རིམ་ཡང་འབད་མི་ཆོག་ཟེར་ཁོང་བ་དབང་ཆེཝ་མིན་འདུག་ཟེར། ད་རེས་དོགས་པ་ཆགས་མི་དེ་སྦེ་ར་འདུག་ལགས། ཨ་ནི་འབདཝ་ད་འབད་མ་ཆོགཔ་སྦེ་ར་ཨིན་ན་ཟེར་ལགས་ཏེ། ད་ཨ་ནི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། ཨ་ནི་རྐང་ཁྲི་འདི་གུ་སྡོད་དེ་ར་ང་གིས་ཚར་ལེ་ཤ་ཟེར་ཡི་ལགས། ད་དེ་སྦེ་ཞུཝ་ད་ལུ་ཏེ་ཐུགས་ཁར་མནོ་མ་ཆེ་ཞུ་ནི་མེད། ཏེ་ཨིན་མི་འདི་ཨིན་ར་ཟེར་ཞུ་དགོ་པས་ཟེར། ང་ཡང་འབྲུག་རྒྱལ་ཁབ་ཀྱི་མི་ར་ཨིན། ནང་པ་ཆོས་ཀྱི་ཏེ་རང་གི་ཚོགས་སྡེ་བསོད་ནམས་ཀྱིས་མ་གྲུབ་པར་ཏེ་ཆོས་སྡེ་ལུ་བཞུགས་མི་ཅིག་ལུ་སྐྱེ་མ་ཚུགས། ཨིན་དེ་འབད་རུང་ཆོས་ལུ་དད་པ་ཡོད་མི་ཅིག་ར་ཨིན། ནཱ་ལས་མར་འདི་འབད་ཆོག་མ་ཆོག་ཟེར་ཏེ་མགྲིན་ཚབ་སྦེ་སླབ་དགོཔ་ཐོནམ་ད་ང་ཁ་ཡང་གནམ་མེད་ས་མེད་ཟུག་རྐྱབ་མས་ཟེར། ཨིནམ་ད་ལུ་ང་བཅས་ཁ་ཐུག་ལས་འབད་ཆོག་འབད་མ་ཆོག་ཟེར་རྩ་དང་སྤུ་ལས་ར་བཀག་སྦེ་མེན་ཟེར་གསོལ་བཏབ་སྦེ། མཛད་མི་འདི་ཨ་ནི་ཚུ་འདི་ཚུ་མཛད་ད་པ་ཁྱད་མིན་འདུག་ཟེར། སྟབས་བདེཝ་མ་བདེཝ་འདི་ཚུ་ ང་བཅས་ཁ་ཐུག་ལས་ཆོས་ཕྱོགས་ཀྱི་ལས་རིམ་ད་དཔེ་བཟུམ་ཅིག་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་བཙག་འཐུ་འདིའི་སྐབས་སུ་ལུ་སྤུ་ན་སྒྲོམ་ཆེན་རན་འོང་ག་ཡང་མི་ཤེས་ལགས། ག་ཏེ་གུ་ཏེ་གི་ཚེས་བཅུ་འདི་ཚུ་རན་འོང་ག་མི་ཤེས། འདི་ཚུ་ལོ་ལྟར་གྱི་ཨིན་མས་ལགས། རོགས་དང་ཕུ་ལས་མཛད་མཛདཔ་ཨིན་མས། འདི་ཚུ་ལུ་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་དེ་བཟུམ་སྦེ་ལུང་ཕྱོགས་གཡུས་ཕྱོགས་ཀྱི་སྔར་སྲོལ་ལམ་ལུགས་ཨིན་མས། དེ་ཚུ་ཡང་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ང་དེ་སྦེ་ར་ཞུ་དོ་ལགས། གློ་བུར་གྱི་ད་བླམ་སྦོམ་ཅིག་བྱོན་ནུག་སྨ་རེ་ཟེར། སྦྱིན་བདག་འབྱོར་པ་ཅན་ཅིག་གིས་བླམ་སྦོམ་ཅིག་བྱོན་ནུག་ཟེར་དེ་ནང་དབང་ཅིག་བཙུགས་གེ་ཟེར་ག་ལས་ཏེ་མི་སྟོང་ཕྲག་སྦེ་གཅིག་ཁར་འཛོམས་ཆི་བ་ཅིན་ཏེ་ཨ་ནི་ག་ཏེ་ལས་འཆར་གཞི་མ་བརྩམ་མས་པ་ལགས། ནངས་པ་གནངས་ཚེ་ཨ་ནི་བཟུམ་ནང་ལུ་དོ་འགྲན་འབད་བའི་ག་ལས་མི་སྤུངས་ས་ལུ་མི་གིས་དེ་ནང་ལས་ཁེབ་ས་ཅིག་མི་ཐོན་ག་ཟེར་མནོ་སྟེ་སྦེ་དེ་ནང་གྲལ་གཏོགས་འབད་འོང་ལགས། དེ་ནང་ལས་སྦེ་གྲལ་གཏོགས་འབད་བའི་ག་ལས་ཁོ་ཨ་ཕི་ནང་འགྱོ་ཐབས་མི་ཆོད། ཁོ་གིས་ཨ་ནཱ་འགྱོ་ནུག་ཟེར་ག་ལས་དེ་ནང་ཉོགས་བཤད་ཅིག་ཐོན་པ་ཅིན་ལྟ་མ་སྦྱིན་བདག་འབྱོར་པ་ཅན་ནི་ང་བཅས་ཀྱིས་འབོ་སྦེ་ཏེ་ངག་བརྗོད་ལེན་དགོ་པའི་དོན་ཁོ་གུ་ལྷོད་འོང་ལགས། བླམ་བྱིན་རླབས་ཅན་ནི་ཞུ་སྦེ་བླ་མ་ད་མེ་ངག་བརྗོད་འབད་ཟེར་མི་འདི་ལེན་དགོཔ་ཐོན་འོང་ལགས། མ་འདི་མ་ང་བཅས་ཀྱིས་བདེནམ་ག་ཨིན་ན་རྫུནམ་ག་ཨིན་ན་སེལ་མི་ཚུགས་ལགས། ཨ་ནི་བཟུམ་ཐོན་མི་ག་ལས་ཏེ་དེ་བ་ཡང་ཏེ་ལགས་སྟབས་མ་བདེ་ཁག་ཁ་ཨིན་མས། ད་ལྟོ་ལས་ར་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་འདི་ཚུ་ཟེརཝ་ད་ལུ་ཨ་ནི་བཟུམ་གྱི་གློ་བུར་གྱི་མི་མང་དཔུང་འཛོམས་སྦོམ་སྦེ་འབད་དགོ་མི་གི་ཏེ་གློ་བུར་གྱི་འདི་ཚུ་མཛད་མ་གནང་། ཕར་ཤུལ་ཚུར་ཤུལ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར། དེ་མ་ཨིན་མ་གི་ལོ་ལྟར་གྱི་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་ར་ཏེ་འབད་ཐབས་མི་ཆོད་ཟེར་རྩ་ལས་ར་མེད་ཟེར། ཐ་ན་ལུ་ང་གིས་ཨ་ནེ་སྦེ་ཞུ་ཡི་ལགས། ནཝ་ཚཝ་ཅིག་ཐོན་པ་ཅིན་ཏེ་བཙག་འཐུ་གི་དུས་ཡུན་ད་ཁྱོད་ཤི་མ་སོང་སྨ་རེ་ཟེར་བཀའ་བཞག་པ་བཞག་ཚུགས་མེད་ལགས། ཏེ་ད་བཙག་འཐུ་གི་དུས་ཡུན་ཏེ་མི་བྱ་འབད་མ་ད་ཟེར་བཞག་པ་བཞག་ཚུགས་མེད། དེ་ཚུ་འབད་དར་ད་དགོ་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ང་བཅས་ར་བསླབ་པ་གཅིག་ལུ་གོ་བ་གཉིས་ཨིན་ཟེར་གོ་བ་ལེནམ་ད་ལུ་ཨ་ཙི་ལེགས་ཤོམ་སྦེ་ལེན་འདི་བཀའ་དྲིན་བསྐྱང་གནང་ཞུ་ནི་ཨིན་ལགས། ང་བཅས་ཀྱིས་འབད་མི་ཆོག་མས་འབད་ཆོག་མས་ཟེར་རྩ་ལས་ར་མ་ཞུ། མཛད་མ་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་གསོལ་བཏབ་ཞུ་དོ་ཞུ་ནི་ཨིན་ལགས། མི་ཤི་སྐྱེལ་ཆས་འདྲཝ་དེ་ལས་ལོ་ལྟར་གྱི་དུས་མཆོད་དང་ཚེས་བཅུ་འདྲཝ་ཚུ་འབད་བ་ཅིན་འདི་ལུ་བཀག་ཆ་འདི་མ་པ་ལས་མེད། ཨིན་རུང་དུམ་གྲ་ཅིག་འཛེམ་ཟོན་ཅིག་སྦེ་མཛད་དགོ་པའི་གི་དྲན་གསོ་གནངམ་ཨིན་པས། བཀའ་དྲིན་ཆེ་ཟེར་ལགས། ད་ཅི་མི་གི་ན་ཧིང་ཞུ་ཧིང་ལས་ཀྱི་ཐབས་ལམ་ཨིན་ལགས། ཁོང་གི་ཁ་ཐུག་ལས་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ཁོང་ར་ཕར་སྲིད་དོན་ནང་ལུ་འབྲེལ་གཏོགས་ཡོད་མི་གི་མི་འདི་བཅའ་མར་མ་གཏོགས་པ་ཅིན་ང་བཅས་ར་འདི་སྔར་ག་ཨིན་པས་ཧེ་མ་ག་ཨིན་པས་བཙག་འཐུ་གི་དུས་ཚོད་ཟེར་ལོགས་སུ་ཅིག་སྦེ་མ་བཟོ་བར་རང་འཇགས་སྦེ་ར་བཞག་ད་རུང་ཡང་འཐུས་པས། ག་ཅི་སྨོ་ཟེར་བ་ཅིན་རྒེད་འོག་ལྟེ་བ་ནང་འགྱོ་སྦེ་གནང་བ་ཅིག་ཞུ་ད་པ་ཅིན་འདི་གིས་ནངས་པ་ལས་འགོ་འདྲེན་འཐབ་ད་ཆོག་པས། དེ་ནང་ལུ་ལྟ་རྟོག་ཚུ་དམ་དམ་སྦེ་གནང་མི་ཅིག་ག་ཡང་མིན་འདུག་ཟེར་ཡི་གི་མི་གི་སྐྱོན་བརྗོད་ཅིག་དེ་སྦེ་འབདཝ་མས་ལགས། ཡོད་ཚད་ཅིག་སྦེ་གིས་འབདཝ་མས་ཟེར་ཞུ་ནི་མེན། རེ་རེ་གཉིས་གཉིས་ཀྱིས་འབད་མི་འདི་དར་ཁྱབ་ག་ཅི་ར་འགྱོ་བའི་སྒང་ལས་གནས་སྟངས་འདི་དེ་སྦེ་ར་ཡོདཔ་འདྲས་མནོ་བའི་གི་དོགས་པ་བཞེས་མི་འདུག་ལགས། དེ་ཅིག་ག་ཅི་ཟེར་ནི་ཡོད་པ། ད་ཨ་ནི་འདི་ཅིག་འདི་ཨ་ནི་སྦེ་མི་སེར་གྱིས་དེ་སྦེ་ནཱ་བུ་ལུ་དྲི་བ་བཀོདཔ་ད་ལུ་གནམ་མེད་ས་མེད་ང་བཅས་ལུ་ངལ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཤ་ཚ་བའི་ཁ་ལས་གཏམ་མི་ཐོན་མི་ཐོན་ཟེར། ཏེ་ང་བཅས་ཀྱིས་ནཱ་ལས་མར་ཞུ་མི་འདི་ཁོང་གིས་གསན་གསན་པའི་རྟགས་མཚན་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ར་ད་རིས་ནངས་པ་ཏེ་ལཱ་ཁག་སྦེ་འབྲུག་གཞུང་གི་དང་ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཨ་ནི་བཟུམ་འགོ་འདྲེན་འཐབ་མི་འདི་ར་ཏེ་དམིགས་ཡུལ་ཨ་ནི་ང་བཅས་མི་སེར་ལུ་ཤེས་བཅུག་དགོ་ནི་འདི་ལགས། ཏེ་མི་སེར་གྱིས་ཤེས་ནུག་ཟེར་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གནང་བ་ཅིག་ལེན་དགོ་པ་ཅིན་སྨོ་ཤིག་ལགས། ནཱ་ལུ་གནང་བ་ཅིག་ལེན་དགོ་གནང་བ་ལེན་དགོ་མི་འདི་ར་ཨ་ནི་འབད་ཐབས་མ་ཆོག་ཨ་ནི་འབད་ཐབས་མ་ཆོག་པ་ཨིན་མས་ཟེར་ང་བཅས་མི་གིས་དྲནམ་ཅིག་ཐེབས་ཏེ་འོང་ཟེར་མནོ་སྟེ་ལགས། ཏེ་གནང་བ་ཡང་ག་ནི་ཡང་མ་ཞུ་བ་ཅིན་ང་བཅས་མི་ལུ་ཏེ་ང་བཅས་ར་བརྗེད་པ་འཇམ་མས་པ་ལགས། ཏེ་སྣང་མེད་སྦེ་འགྱོ་འོང་ཟེར། ཏེ་འབད་ཐབས་རྩ་ལས་ར་མི་ཆོག་ཟེར་མེན་མས། ད་ཨ་ནི་བཟུམ་སྦེ་ཐོན་སོང་པ་ཅིན་གནང་བ་ཅིག་ལེན་སྦེ་འབད་དགོ་ཟེར་ཞིནམ་ལས་ད་ང་བཅས་ནཱ་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་འདི་འབདཝ་ད་ལས་གནང་བ་སྤྲོདཔ་ད་ལུ་རྩ་ལས་ར་སྟབས་མི་བདེ་ཟེར། མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ས་གོ་གི་གནས་སྟངས་འདི་ག་དེམ་ཅིག་ཡོད་ག་ང་བཅས་ཀྱིས་ལེགས་ཤོམ་སྦེ་ཤེས་མི་ཚུགས་པས་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་འདི་ཚུ་གི་དབང་ཆ་འདི་ག་ར་རོགས་ང་བཅས་ཀྱི་བཙག་འཐུ་གི་ཏེ་ང་བཅས་ར་བཙག་འཐུ་འགོ་འདྲེན་འཐབ་པའི་སྒང་ལས་དྲག་ཤོས་རྫོང་བདག་འདི་ཚུ་འགོ་འདྲེན་སྤྱི་ཁྱབ་སྦེ་ང་བཅས་ཀྱིས་འདེམས་བསྐོ་འབདཝ་ཨིན་ལགས། ཏེ་འགོ་འདྲེན་སྤྱི་ཁྱབ་འདི་རོགས་ལྟ་བུ་ནང་པ་ར་ཕར་བཞུགས་ནི་འདི་གིས་གཡུས་ཀྱི་གནས་སྟངས་ལེགས་ཤོམ་སྦེ་ཤེས་ལགས། ལུགས་མི་འགྲོ་ལུགས་ལེགས་ཤོམ་སྦེ་ཤེས་ལགས། ཨ་ནི་འབད་ནི་འདི་གིས་རོགས་ཁོང་གིས་སྦེ་ཏེ་ཝའི་དེ་ནང་ལུ་འདི་སྐྱོན་མི་ཐོན་ཟེར་བ་ཅིན་ཨ་འབད་ད་དེ་འབདཝ་ད་ཨ་ནི་མ་འབད་སྨ་རེ་ཟེར་མི་ཅིག། ཨའོ་ཨ་ཕི་ནང་ལུ་འདི་ཨ་ཙི་ཕུང་ཐོན་ནི་གི་ཉེན་ཁ་ཅིག་ཡོད་སྨ་རེ་ཟེར་བ་ཅིན་ཨའོ་དེ་ད་རེས་སྐབས་ཅིག་ཚར་ཅིག་ཕར་བཞག་ད་ཟེར་རོགས་ཁོང་གིས་གནང་ཚུགས་པས་པ་ལགས། ཏེ་ང་བཅས་ཀྱིས་ནཱ་ལས་འབད་བ་ཅིན་ལ་ལུ་ཅིག་ནཱ་ང་བཅས་ལུ་ཞུ་བ་ཕུལཝ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཨིནམ་འདྲས་ཟེར་མནོ་བཏང་ད་པ་ཅིན་བཏང་བ་ཕར་ས་གོ་འདི་ནང་ལུ་ཐད་ཀར་ག་དེམ་ཅིག་ཡོད་ག་ང་བཅས་ཀྱིས་མི་ཤེས་པས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་རོགས་ཕར་ལས་གནང་བ་སྤྲོད་མི་འདི་གིས་ད་ལྟོ་འབད་བ་ཅིན་ང་བཅས་ཀྱིས་སྲིད་ཚོགས་འདི་ཚུ་ཕར་དང་ཚུར་ཨ་ནི་སྦེ་གོམས་འདྲིས་ལྟ་སྐོར་རེ་འབད་དགོ་པས་ཟེརཝ་ད་ང་བཅས་མར་ལས་དྲན་གསོ་ལེགས་ཤོམ་སྦེ་བཀོད་བཏང་དོ་ལགས། ཧ་འབད་ཐག་ཆོདཔ་ག་འདི་ག་ཅི་ཨིན་ན་མ་ཆོདཔ་འདི་ག་ཅི་ཨིན་ན་ཨ་ནི་མཛད་མ་གནང་ཟེར་མི་འདི་དྲན་གསོ་བཀོད་བཏང་དོ་ལགས། ག་དེམ་ཅིག་སྦེ་ད་ལྟོ་དེ་ལུ་ཉོགས་བཤད་དང་འདི་ཚུ་མ་ཐོན། ཉོགས་བཤད་དང་འདི་ཚུ་ཐོན་པ་ཅིན་ཏེ་ཁོང་གིས་གནང་བ་ཡོད་ཟེར་བ་ཅིན་མར་གནང་བ་གི་མཇུག་ལུ་དྲན་གསོ་འདི་ཏེ་ང་བཅས་ཀྱིས་གཡུག་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་སྟབས་བདེ་ཟེར་ཞིནམ་ལས་གནང་བ་ཅིག་ལེན་ད་པ་ཅིན་གནང་བ་ཅིག་ལེནམ་ད་ར་ ཝའི་ག་ཅི་སྦེ་གནང་བ་ལེན་མི་ན། ཨ་ནི་འབད་ཐག་ཆོད་པས་ཨ་ནི་འབད་ཐག་མི་ཆོད་པས་ཟེར་ང་བཅས་མི་གིས་འཛེམ་བྱུང་། འཛེམ་བྱུང་བའི་སྒང་ལས་ནངས་པ་གནངས་ཚེ་ང་མ་ཤེས་པ་ཨིན་ལགས་ང་མ་མཐོང་པ་ཨིན་ལགས་ཟེར་མགུ་ཏོ་དཀྲིས་སྦེ་རོགས་ལུ་བཅར་དགོཔ་ཅིག་རྩ་ལས་ར་མི་ཐོན། འབད་ཞིནམ་ལས་ང་བཅས་ར་མི་སེར་གྱི་སྟབས་བདེ་དོ་དང་ང་བཅས་ང་ནེ་པ་ར་ཞུ་དོ། ཌ་ལི་བཟུམ་ཅིག་སྦེ་ཕུལ་དོ། ཞིང་འབད་བ་ཅིན་རོ་བ་བཟུམ་ཅིག་སྦེ་ཕུལ་དོ་ཟེར། ནངས་པ་གནངས་ཚེ་ཨའོ་ཏེ་ང་ཤེས་ར་མ་ཤེས་ཧེ་མ་ལས་གསུང་ད་རུང་བཏུབ་པས་པ་ཏེ་ནཱ་གིས་ཟེར་བ་ཅིན་ག་ལས་དེ་ང་ལས་ཏེ་ལཱ་ཁག་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། གནང་བ་ཅིག་ཞུ་བ་ཅིན་སེམས་ཁར་བཅག་གེ་དེ་སྦེ་འགན་ཁུར་དང་འགན་འཁྲི་ཅིག་འབག་ཚུགས་པའི་གི་གོ་སྐབས་ཅིག་བཟོ་ཨ་ནི་ཨིན་ལགས། བཀའ་དྲིན་ཆེ་ལགས། ད་ཅི་མཇུག་སྦེ་ཞུ་དགོ་ནི་མས་ལགས། ད་རེས་ཀྱི་དྲི་བ་ག་ར་བཅུད་བསྡུ་སྟེ་གི་སྦེ་ནཱ་གིས་གསུང་གནང་ཟེར་ལགས། མི་སྡེ་བརྡ་བརྒྱུད་ནང་ལས་ཕར་སྲིད་ཚོགས་ཀྱི་སྲིད་དོན་པ་ཟེར་འབད་ནི་མེད། དེ་བཟུམ་སྦེ་དེ་ཚུ་གི་འགོ་ཁྲིདཔ་དང་འགོ་འདྲེན་པ་ཚུ་གིས་ཕུད་རོ་བརྡ་སྤྲོད་འབད་བའི་གི་རྗེའུ་ཅིག་དེ་ར་ཐོན་དོ་ཟེར་ལགས། མ་པ་བཙག་འཐུ་ནང་ལུ་དེ་བཟུམ་མའི་གི་ཉམས་མྱོང་བརྡུང་མི་ལེ་ཤ་ཐོན་དོ་འོང་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་གནས་ཚུལ་མ་ཐོབ་ལས་བརྟེན་ཏེ་གི་སྦེ་ཞུ་ཐབས་མིན་འདུག། ཨིན་རུང་དེ་ཚུ་ནང་ལུ་ལྷན་ཚོགས་ཀྱི་ཁ་ཐུག་ལས་ལྟ་རྟོག་དང་དབྱེ་ཞིབ་ཅིག་སྒྲིང་སྒྲིང་གནང་དོ་ག་ཟེར་ལགས། དེ་ཚུ་རྒྱལ་ད་ཕྱི་འགྱུར་སྦེ་འབད་མི་མི་ཐོན་ཟེར་བ་ཅིན་དེ་འདྲ་མི་ཆགས་དོ་འོང་ལགས། ཐེམ་ཐད་ཁར་ལས་ཕར་རང་ཡང་མི་སྡེ་བརྡ་བརྒྱུད་ཐེམ་ཐད་ཁར་ལས་ཕར་ལག་ལེན་འཐབ་མི་འདུག་འབདཝ་ད་ང་བཅས་ར་གི་མཐོང་སྣང་ལུ་ལེ་ཤ་བྱུངམ་ལས་བརྟེན་ཏེ་གི་དེ་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨིནམ་ད་ལུ་བཙག་འཐུ་གི་ཁ་ཐུག་ལས་དྲན་གསོ་དང་དེ་བཟུམ་བྱུང་སྟེ་ཡོད་མི་ཚུ་ལུ་དང་ལེན་ཅིག་ག་ཅི་མཛད་མཛདཔ་ཡོད་ག་ཟེར་ལགས། ད་ནཱ་གིས་གསུང་མི་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལས་བལྟ་བ་ཅིན་ད་རང་འདི་དུས་ཚོད་མ་རན་ག་ཟེར་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཝའི་བརྡ་བརྒྱུད་ནང་ལས་ཕར་ལུ་ཨ་ནི་སྦེ་ཐོན་མི་འདི་ཏེ་ཕྱེད་བདེན་ཕྱེད་མི་བདེན་ཟེར་མི་འདི་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར། ང་དང་ཞག་ཅིག་ཁར་ཡང་ཞུ་ཡི་ལགས། ང་བཅས་ར་མི་སྡེ་བརྡ་བརྒྱུད་འདི་ལུ་བཏོན་པ་ཅིན་ལོ་རྒྱུས་ལེ་ཤ་ཐོན་ཡི་ལགས། ལ་ལུ་ཅིག་ཏེ་མི་སྡེ་བརྡ་བརྒྱུད་ལས་བཏོན་ཏེ་སྦེ་རང་གི་དངུལ་ཁང་ནང་ལུ་ཏི་རུ་དུམ་གྲ་ཅིག་གནང་བཟུམ་སྦེ་བསགས་བཞག་མི་འདི་ཏེ་ཡུད་ཐེངས་ཅིག་གི་ནང་འཁོད་ནང་ལུ་ཏེ་ཤི་གི་ཅིག་མེདཔ་སྦེ་བརླག་ད་སྦེ་ལོ་རྒྱུས་ཡང་ཐོན་ཡི། ནཱ་བུ་གིས་གསན་གསནམ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་མི་སྡེ་བརྡ་བརྒྱུད་འདི་བཟོ་བའི་སྒང་ལུ་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག་ལགས། ཕན་ཐོགས་ནིའི་དོན་ལུ། དེ་འབདཝ་ད་ང་བཅས་སྤྱོད་མི་འདི་ཚུ་གིས་སྦེ་ལཱ་ཁག་རྐྱབ་ཨིན་པས་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་བཟུམ་ཨ་ཙི་རེ་ཏེ་ཐོནམ་མས། ང་བཅས་ཀྱིས་ཨ་ཙི་རེ་མཐོངམ་མས་ཞུ་ནི་སྦེ་ཨིན་ལགས། ཏེ་མཐོངམ་ད་ལུ་ལ་ལུ་ཅིག་ང་བཅས་ལས་གནང་བ་ལེན་ཏེ་སྦེ་འབད་ཆོག་མ་ཆོག་ད་སྲིད་དོན་ཚོགས་པ་འདི་ཚུ་གོམས་འདྲིས་ལྟ་སྐོར་འགྱོ་དོ་ཟེརཝ་ད་རང་གི་འདེམས་ངོ་འདི་ཚུ་གསལ་སྟོན་འབད་དོ་ཟེརཝ་ད་ཏེ་དེ་དོན་གཅོད་ར་གནང་བ་ལེན་སྦེ་ཏེ་གསལ་སྟོན་འབདཝ་ད་མི་གིས་ཤེས་ཤེས་དགོ་པས་པ་སྨོ་ཤིག་ལགས། ཨ་ནི་ཚུ་འདི་ཨ་ཙི་རེ་ཐོནམ་ལུ་ཏེ་རོགས་ཤེས་དགོ་པས་ཟེར་ང་བཅས་ཀྱིས་འདི་ནང་ལུ་སྐྱོན་མིན་འདུག་ཟེར་བཞག་དོ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱིས་ད་ལྟོ་བཙག་འཐུ་འདི་མ་རན་མི་སྐབས་སུ་ལུ་ཏེ་ཁག་བཞི་དེ་ལྔ་དེ་ཅིག་ལུ་གཞི་བཞག་སྟེ་ཨ་ནི་མཛད་ཐབས་མཛད་མ་ད་ར་ཟེར་ཞུ་དོ་ལགས། དེ་གི་ནང་དེ་ཉིད་ལས་ང་བཅས་ཀྱིས་ཏེ་ང་བཅས་ར་རྫོང་ཁག་20ནང་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་འདི་ཚུ་ཡོད། རྒེད་འོག་205ནང་ལུ་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཡོད། རྫོང་ཁག་20ནང་ལུ་དྲག་ཤོས་རྫོང་བདག་འདི་ཚུ་ཡོད། ནཱ་ལས་ཁུངས་ལྟེ་བ་འབད་བ་ཅིན་ང་བཅས་ར་ལས་ཁུངས་ཀྱི་ནང་ལས་ལས་བྱེདཔ་མི་རེ་རེ་སྲིད་ཚོགས་རེ་རེ་གིས་ཏེ་ཁོང་གིས་ཨ་ནི་བཟུམ་སྦེ་སྡེ་ཚན་བཟོ་ནི་འདུག། སྡེ་ཚན་ནང་བཙུགས་ཏེ་སྦེ་ཡོད། ཏེ་ཨ་ནི་བཟུམ་ཚུ་ནང་ང་བཅས་ཀྱིས་ལྟ་རྟོག་འབད་ཉིན་ལྟར་ལྟ་རྟོག་འབད་དོ་ཞུ་ནི་སྦེ་ཨིན་ལགས། ཏེ་ལྟ་རྟོག་འབདཝ་ད་ལུ་ལཱ་འགལ་བ་སྦོམ་སྦེ་ཐོན་སོང་པ་ཅིན་དེ་དང་བསྟུན་ཏེ་སྦེ་ཁྲིམས་ཡོད་ལགས། ཧ་ལམ་ཅིག་ཨིན་པ་ཅིན་ཏེ་ད་ལྟོ་བཙག་འཐུ་གི་དུས་ཡུན་ནང་མེན་ནི་འདི་ཝའི་ཁྱོད་འདི་འཛོལ་བ་འདུག་སྨ་རེ། དེ་ག་དེ་སྦེ་སྨོ་ཟེར་ང་བཅས་ཀྱིས་ང་ར་གིས་ར་མི་ལེ་ཤ་ཅིག་ལུ་བརྒྱུད་འཕྲིན་བཏང་སྟེ་སྦེ་ལ་ལུ་ཅིག་ཝའི་ང་འཛོལ་སོ་འདུག་སྨ་རེ། ད་བཏུབ་བཏུབ་དགོངསམ་མ་ཁྲེལ་ཟེར་རོགས་དེ་ཚུ་ལུ་རྫུན་ཁ་ལེན་ཏེ་སྦེ་ཏེ་ང་བཅས་ར་གདོང་དེབ་ནང་ལས་ཕར་ཡོད་མི་ཚུ་ཕབ་ལོག་སྟེ་བཏོན་སྦེ་ཏེ་ང་བཅས་ཀྱིས་ཞུཝ་ད་ཁོང་གིས་གསན་བཏུབ་མི་འདུག་ཟེར། ཏེ་ཅིག་ང་བཅས་ར་ད་སྔོན་མ་བཟུམ་སྦེ་མེན་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་འབད་བ་ཅིན་བཙག་འཐུ་གི་དུས་ཡུན་འདིའི་སྐབས་སུ་ལུ་ད་ནཱ་ལས་ཕར་འབད་བ་ཅིན་སྟབས་མ་བདེཝ་ཨ་ནི་བཟུམ་ཐོན་སོང་པ་ཅིན་ཉེས་བྱ་དང་ཉེས་ཁྲིམས་འདི་ཏེ་ང་བཅས་ཀྱི་བཙག་འཐུ་གི་བཅའ་ཡིག་ན་ཧིང་2022ལུ་བཟོ་མི་འདི་ནང་ལུ་ཏེ་ཉེས་བྱ་དང་ཉེས་ཆད་འདི་ཨ་ཙི་སྦོམ་སུ་ཅིག་སྦེ་ར་བཀལ་ཏེ་ཡོད་ཞུ་ནི་སྦེ་ཨིན་ལགས། ང་བཅས་ཀྱིས་མཛད་མ་ད་ཟེར་མི་འདི་མཛད་དཔ་འདྲཝ་འབད་ད་པ་ཅིན་ཏེ་ང་བཅས་ར་སྤྱིར་བཏང་ནཱ་བཟུམ་ཅིག་དང་ང་བཟུམ་ཅིག་མས། སྲིད་ཚོགས་དང་གཅིག་ཁར་འབྲེལ་བ་ག་ནི་ཡང་མིན་ནུག། དེ་ར་འབད་རུང་རོགས་ཀྱིས་ང་བཅས་དང་བཏངམ་མས་མནོ་ཨིན་ཤ་ཨིན་མས་མནོ་སྟེ་འབད་བ་ཅིན་ང་བཅས་ལུ་ཡང་ཉེས་བྱ་ཕ་ཐག་ཁེངས་སྦེ་ཕོག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་འདེམས་ངོ་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག་ཟེར་ཞུ་ནི་སྦེ་ཨིན། སྲིད་ཚོགས་ཀྱི་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག། ཐ་ན་ལུ་འདེམས་ངོ་དང་སྲིད་ཚོགས་ཀྱི་ལྷོད་པ་ཅིན་ནངས་པ་བཅའ་མར་གཏོགས་ནི་གི་དུང་འཁོར་གྱི་ལྷོདཔ་ད་ད་རིས་ད་ཁྱོད་བཅའ་མར་གཏོགས་དགོ་པས་ཟེར་སླབ་སྦེ་ཆ་མེད་བཏང་ནི་གི་ཏེ་དབང་ཆ་ཡང་ཡོད་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཉིན་ལྟར་བཞིན་དུ་ཨ་ནི་ཚུ་ང་བཅས་ཀྱིས་ཏེ་མི་སྡེ་བརྡ་བརྒྱུད་ནང་ལས་ཕར་དེ་ཚུ་ག་ར་ལྟ་རྟོག་འབདཝ་འབད་ས་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལ་ལུ་ཅིག་གིས་ཏེ་རུང་མནོ་མནོ་བསམ་བསམ་སྟེ་མཛད་མཛདཔ་སྦེ་མེན་མས། ཏེ་ཏེ་སྐབས་དུམ་གྲ་རེ་སླབ་ཐངས་ཏེ་ཤོར། ཏེ་ཏེ་སྐབས་ཏེ་དེ་ཁྱད་མི་འོང་ཟེར་མནོ་སྟེ་སྦེ་སྦེ་ང་བཅས་ཀྱིས་ཞུ་ཅི། ཁོང་གིས་གསན་འབད་རུང་དེ་ཤུལ་ལས་ག་ཏེ་ལས་ཨིན་རུང་ཁོང་ར་བཏོན་སྦེ་སྦེ་སྦེ་ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་པ་ཅིན་ད་ད་ལས་ཕར་འདི་ཐོན་ནི་གི་ཉེན་ཁ་ཡང་འབྱུང་སྲིད་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་འདི་སྲིད་དོན་ཚོགས་པ་གསརཔ་ལ་ལུ་ཅིག་གོམས་འདྲིས་ལྟ་སྐོར་དང་ངོ་སྤྲོད་ལྟ་སྐོར་རེ་འབད་ནི་ཨིན་པས། རྙིངམ་འདི་ཚུ་ཏེ་གྲོས་བསྟུན་ཞུ་ས་གི་ས་གོ་འདི་ཚུ་དང་གོ་སྐབས་ཚུ་ཐེམ་ཐད་ཁ་ལས་ཕར་ལེན་འབདཝ་ད་ མང་ཤོས་ཅིག་མི་ཚུ་གིས་གོ་སྐབས་ཅིག་ཨ་ནཱ་ལེནམ་མེན་ན་ཟེར་ལགས། སྲིད་ཚོགས་ལུ་མ་དགའ་མི་མི་རེ་རེ་གཉིས་གཉིས་ཕི་ནང་བཅའ་མར་གཏོགས་འབད་ཞིནམ་བི་ཌིའོ་བཟོ་ས་གློག་བརྙན་བཟོ་མ་བཏུབ་ས་ཡང་བཟོ། དེ་ལས་སྒྲ་བཟུང་མ་བཏུབ་ས་ཡང་བཟུང་འབད་ཞིནམ་ཁོང་གིས་སྦེ་ཡར་དང་མར་ཕུ་དཀྲོག་མདའ་དཀྲོག་འབད་མི་ཚུ་ལུ་ཐད་ཀར་གྱི་དྲན་གསོ་ཅིག་ག་ཅི་གནང་ནི་ཡོད་ག་ཟེར། ད་ཐད་ཀར་གྱི་དྲན་གསོ་ཅོག་ར་འཐད་ཟེར་ཞུ་ནི་སྦེ་ལགས། ད་ཅི་ཞུ་མི་འདི་ར། དང་པ་འདི་མི་སྡེ་བརྡ་བརྒྱུད་འདི་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག། སྤྱོད་མ་ཤེས་པ་ཅིན་ཟ་ཤེས་པ་ཅིན་སྨན་དང་ཟ་མ་ཤེས་པ་ཅིན་དུག་ཟེར་མི་འདི་ལུ་འགྱུར་ནི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་བརྡ་བརྒྱུད་འདི་ལེགས་ཤོམ་ཅིག་སྦེ་ལག་ལེན་འཐབ་པ་ཅིན་ཁེ་ཕན་སྦོམ་འདུག་ལགས། འདི་ནང་ལུ་དུམ་གྲ་ཅིག་འཛོལ་བ་ཅིན་ཏེ་ང་བཅས་ར་བི་ཇི་ལི་གི་མེ་བཟུམ་སྦེ་མས་ལགས། གློག་མེ་བཟུམ་སྦེ། ཏེ་གློག་མེ་འདི་ལཱ་ལེགས་ཤོམ་བཀོལ་བ་ཅིན་ད་ལྟོ་ག་ནི་ཡང་འབད་བཏུབ་པས་ལགས། ཏེ་ལཱ་འཛོལ་མ་ཚུགས་པ་ཅིན་ཚེ་སྲོག་དང་འབྱལ་ནི་ཉེན་ཁ་ཡང་འདུག། ཨ་ནི་བཟུམ་སྦེ་མི་སྡེ་བརྡ་བརྒྱུད་འདི་ལེགས་ཤོམ་སྦེ་ལཱ་བཀོལ་མ་ཤེས་པ་ཅིན་ཉེན་ཁ་སྦོམ་སྦེ་ཡོད་ཟེར་མི་ད་ཅི་ལས་ཞུ་ཡི། ཉེས་བྱ་དང་ཉེས་ཁྲིམས་འདི་ཚུ་དམ་དམ་སྦེ་ར་ཡོད་ཟེར་མི་འདི་ད་ཅི་ལས་ཞུ་ཡི་ལགས་ང་གིས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་གཙོ་བོ་གཙོ་བོ་ར་མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་བཅས་ཀྱིས་ཁག་བཞི་ལུ་གཞི་བཞག་སྟེ་སྦེ་ཨ་ནི་རྩ་དང་ཕུ་ལས་མཛད་ཐབས་མ་ཆོགཔ་སྦེ་ཡོད་ཟེར། གཅིག་འདི་ག་ཅི་སྨོ་ཟེར་བ་ཅིན་དམའ་ཕབ་རྐྱབ་ནི་ཁ་བཏང་ནི་རོགས་ལུ་མ་བདེ་མི་གཏམ་རོགས་ཀྱི་སྐོར་ལས་སླབ་ནི་འདི་ཨ་ནི་རྩ་ལས་ར་མི་རུང་ཟེར། གཅིག་ལགས། གཉིས་པ་ཟེརཝ་ད་ལུ་ང་བཅས་ར་ཏེ་ལུང་ཕྱོགས་ཁྱོད་གཡས་ལས་ཨིན་མས་ལོ། ང་གཡོན་ལས་ཨིན་ལོ། ང་བཅས་གཡོན་ལས་ཨིན་ལོ། ཁྱོད་གཡས་ལས་ཨིན་མས་ལོ་ཟེར་མི་འདི་རྩ་ལས་ར་མཛད་མི་རུང་ཟེར། ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན། རྒྱལཔོ་གཅིག་གི་མི་སེར་ཨིན། ང་བཅས་ག་ར་འབྲུགཔ་སྦེ་ར་བརྩི་དགོ་ཟེར། གསུམ་པ་ཟེརཝ་ད་ལུ་ང་བཅས་ར་ཆོས་ལུགས་ཀྱི་སྐོར་ལས་ཁྱོད་ཆོས་ལུགས་ནི་མས་ལོ། ང་བཅས་ཆ་ཁྱབ་ཆོས་ལུགས་ཨ་ནི་ལོ་ཟེར་ཆོས་ལུགས་ལུ་བཟུང་སྟེ་འདི་འབད་ཐབས་མི་ཆོག་ཟེར། བཞི་པ་ཟེརཝ་ད་ལུ་ང་བཅས་ར་རོགས་སྐུ་འཁོར་མངའ་བདག་རིན་པོ་ཆེ་གི་ཏེ་ཁེ་དབང་ནང་ལུ་ང་བཅས་ཀྱིས་ལགཔ་རྐྱབ་ཐབས་མི་ཆོག་ཟེར། ལ་ལུ་ཅིག་གིས་ད་རོགས་མངའ་བདག་རིན་པོ་ཆེ་གི་ཁེ་དབང་ཟེརཝ་ད་ལུ་ནཱ་གིས་མཁྱེན། ང་བཅས་ག་ར་གིས་འབྲུག་མི་ག་ར་གིས་ཤེས། ག་ཅི་ག་ཅི་རོགས་མངའ་བདག་རིན་པོ་ཆེ་གི་ཁེ་དབང་ཨིན་ན་ང་བཅས་འབྲུག་མི་སྤྱིར་བཏང་ལུ་དེ་མེད་ཟེར། ཨ་ནི་མེད་མི་ནང་ལུ་ཡང་ཁོང་གིས་ཡོདཔ་བཟོ་སྟེ་སྦེ་འབད་གེ་ལོ་རྐྱབ་གེ་ལོ་ཟེར་བ་ཅིན་ཨ་ནི་རྩ་དང་ཕུ་ལས་མི་རུང་ཟེར། ཨ་ནི་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་མ་བཏུབ་སྦོམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་ཨ་ཙི་རེ་ཕར་དང་ཚུར་དེ་སྦེ་ཐོན་མི་འདི་ཚུ་གནམ་མེད་ས་མེད་གནོད་པ་ཅིག་མེད་པ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་རྒྱ་བཟུང་དོ་མེད། ག་ཅི་སྨོ་ཟེར་བ་ཅིན་སྲིད་ཚོགས་ཨིན་ཟེར་འདེམས་ངོ་ཨིན་ཟེར་ཨ་ཙི་རེ་ཤེས་དགོ་པས་པ་ལགས། ཁུ་སིམ་སིམ་སྦེ་ར་མཚམས་ཁང་ནང་བཟུམ་སྦེ་བསྡམས་བཞག་སྦེ་ནངས་པ་གནངས་ཚེ་མཚམས་ནང་ལས་ཐོནམ་ཅིག་ཏེ་ཚོགས་རྒྱན་བཙུགས་བཅུག་པ་ཅིན་ང་བཅས་མི་གིས་ངོ་ཡང་མི་ཤེས་ནི་མས་པ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ད་ནཱ་ལས་ཕར་ང་ད་ཅི་ཞུ་ཡི། ཏེ་མི་སྤྱིར་བཏང་གི་འདི་ནང་ལུ་སྟབས་མ་བདེཝ་ཆགས་ཆེ་བ་ཅིན་ཉུང་ཤོས་ར་ཉིན་གྲངས་120གི་ཏེ་རྒྱལ་ཡོངས་ལས་མི་གླ་ཆ་ཕོགཔ་ཨིན་ཟེར། ལགས་སོ། འདེམས་ངོ་འདི་ཚུ་གིས་འབད་བ་ཅིན་ཉིན་གྲངས་300གི་ཕོགཔ་ཨིན་ཟེར། ལགས་སོ། སྲིད་ཚོགས་ཀྱིས་འབད་བ་ཅིན་ཉིན་གྲངས་600གི་ཕོགཔ་ཨིན་ཟེར། ལགས་སོ། དེ་བ་ཁ་སྟབས་མ་བདེཝ་རྒྱལ་ཁམས་དང་མི་སེར་ལུ་སྟབས་མ་བདེཝ་གི་ཏེ་ལོ་རྒྱུས་དང་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་ཏེ་སྲིད་ཚོགས་ཀྱིས་ཆ་མེད་བཏང་ནི་གི་ཉེན་ཁ་ཡོད། འདེམས་ངོ་ཡང་ཆ་མེད་བཏང་ནི་གི་ཉེན་ཁ་ཡོད་ཟེར། ཏེ་ཨ་ནི་འབདཝ་ད་ང་བཅས་ར་སྲིད་ཚོགས་ཀྱི་ཨིན་རུང་འདྲ་འདེམས་ངོ་གི་ཨིན་རུང་འདྲ་རང་གི་རྒྱབ་སྐྱོར་པ་འགོ་འདྲེན་པ་ཚུ་ལུ་ལེགས་ཤོམ་སྦེ་སྲུང་ནི་འདི་གལ་ཆེ། ལགས་སོ། ག་ཅི་སྨོ་ཟེར་བ་ཅིན་སྤྲ་རོ་བ་རྐྱབ་དང་བྱེམ་འགྱིབ་པ་ཟེར་སླབ་པའི་མཐར་ཐུག་ས་ཁར་བྱེམ་རྐྱབ་ས་འདི་འདེམས་ངོ་དང་སྲིད་ཚོགས་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་རྒྱབ་སྐྱོར་པ་ཚུ་དང་ལེགས་ཤོམ་སྦེ་ཐུགས་བཞེད་གནང་སྟེ་ཚུད་དགོ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། གླིང་གཞིས་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སི་རྒེད་འོག་དང་མཉམ་འབྲེལ་གྱི་ཐོག་ལས་སྤྱི་ཟླ་10པའི་སྤྱི་ཚེས་14དང་15ལུ Celebrating Living in Harmony with the Ghost of the High Mountains ཟེར་བའི་བརྗོད་དོན་ཐོག་ལུ་ཇོ་མོ་ལྷ་རིའི་དུས་སྟོན་ཐེངས་དགུ་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་176311དང་17177234ཀླད་ཀོར་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་ གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ། འགྲེམས་ཐོག་ཁ་བྱང་གི་ནང་གསལ། དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM་ཟེར་རྟགས་བཀོད་དགོ། བཞི་པ། ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོག་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ། ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ། འགྲེམས་ཐོག་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ། ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོག་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོག་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་བདེན་དཔྱད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལེན་འགན་ཡིག་ཆགས་མི་ཚུ་གིས་ཁྱོད་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་ཨིན་མས། ག་དེ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་3%ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨེ་ཤི་ཡ་ཀོ་ལི་ཕ་ཡརསི་གི་རྩེད་འགྲན་སྐོར་ཐེངས་དང་པའི་ནང་ལུ་ནངས་པ་ཧོང་ཀོང་དང་གཅིག་ཁར་ལུ་རྩེད་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ཏེ་འཛམ་གླིང་དཔལ་འབྱོར་གྱི་གནས་སྟངས་སྙན་ཞུ་དེ་ཡང་ཁ་ཙ་གསར་བཏོན་འབད་ནུག། ཏེ་དུས་ཅི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་5་ལྷགཔ་ཅིག་ཕོ་ཚོད་དཔག་སྟེ་སྦེ་ཡོད་ས་ལས་བརྒྱ་ཆ་2་ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གོང་འཕེལ་འགྱོ་བའི་སྒང་ཡོད་མི་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལུ་དཔལ་འབྱོར་ཡར་འཕར་གྱི་ཚད་གཞི་ཚུ་ཕོ་ཚོད་དཔག་མི་ཚུ་གི་གྲས་ལས་ཉུང་ཤོས་ར་འབྲུག་པའི་གི་དཔལ་འབྱོར་དེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ཀྱི་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5.1་སྦེ་ཐོ་བཀོད་འབད་དེ་འདུག། ཨིན་རུང་ད་རེས་ཐོན་ཏེ་ཡོད་པའི་གི་World Economic Outlook གི་སྙན་ཞུ་དང་འཁྲིལ་བ་ཅིན་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་བརྒྱ་ཆ་4.8་ལས་མིན་འདུག་ཟེར་ཐོ་བཀོད་འབད་དེ་འདུག། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་དུས་ཅི་འབྲུག་པའི་དཔལ་འབྱོར་ཡར་འཕར་དེ་བརྒྱ་ཆ་5་ལྷགཔ་ཅིག་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་གཞུང་གིས་ཕོ་ཚོད་དཔག་མི་ལས་བརྒྱ་ཆ་ཕྱེད་ཀ་དེ་ཅིག་གིས་མཐོ་དོ་ཡོདཔ་ཨིན་མས། ཏེ་གཙུག་སྡེ་འདི་དང་འཁྲིལཝ་ད་དུས་ཅི་དཔལ་འབྱོར་གོང་འཕེལ་འདི་ལེགས་ཤོམ་ཡོད་རུང་སང་ཕོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་རུང་སྙན་ཞུ་འདི་ནང་སྤྱི་ལོ་2028ལུ་འབྲུག་པའི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4.ལྷགཔ་ཅིག་འོང་ནི་ཨིནམ་སྦེ་ཐོ་བཀོད་འབད་ནུག། ཨིན་རུང་གཞུང་གི་ཁ་ཐུག་ལས་ད་ལས་ཕར་ལོ་ལྔ་གི་རིང་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་5.2་སྦེ་བཞག་ཚུགས་ནི་གུ་ཕོ་ཚོད་བཏོན་ཏེ་འདུག། ཏེ་དེ་ཡང་དངུལ་རྩིས་ལྷན་ཁག་གི་སྙན་ཞུ་ཅིག་དང་འཁྲིལ་བ་ཅིན་སང་ཕོད་ལས་ནི་ཀ་ཆུ་གློག་མེའི་ལས་འགུལ་དང་སྤུ་ན་གཙང་ཆུ་གཉིས་པ་གི་གློག་མེའི་ལས་འགུལ་ཚུ་འགོ་བཙུགས་ནི་སྦེ་ཡོད་ནི་དེ་གིས་ཨིན་མས། ཏེ་ཅ་ནམ་གོང་ཚད་ཀྱི་ཐད་ཁར་ཅ་ཆས་དང་ཞབས་ཏོག་གི་གོང་ཚད་ཡར་འཕར་གྱི་ཚད་གཞི་འདི་ཤུལ་མའི་ལོ་ཚུ་ནང་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དཔལ་འབྱོར་ལུ་ལྷན་ཐབས་འབད་ནི་ཨིན་མས། དུས་ཅི་ཅ་ནམ་གྱི་གོང་ཚད་འདི་བརྒྱ་ཆ་5་ལྷགཔ་ཅིག་ཡོདཔ་ད་སང་ཕོད་བརྒྱ་ཆ་5.མ་ལངམ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གོང་འཕེལ་འགྱོ་བའི་སྒང་ཨིན་མི་གི་ཨེ་ཤི་ཡ་གི་རྒྱལ་ཁབ་ཚུ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་ན་ཧིང་བརྒྱ་ཆ་4.5་ཡོད་ས་ལས་དུས་ཅི་བརྒྱ་ཆ་5.2་གུ་ཡར་སེང་འགྱོ་ནི་ཨིན་པས། ཏེ་སང་ཕོད་བཟུམ་ཅིག་འབད་བ་ཅིན་བརྒྱ་ཆ་4.8་གུ་མར་ཕབ་འགྱོ་ནི་གི་ཚད་རྩིས་བཏོན་ཏེ་འདུག། འབྲུག་རྒྱལ་ཁབ་ཀྱི་ཚོང་འབྲེལ་གྱི་མཉམ་རོགས་སྦོམ་ཤོས་ཅིག་ཨིན་པའི་རྒྱ་གར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་སྒྲིང་སྒྲིང་འགྱོ་ནི་ཨིན་པའི་གི་ཚད་རྩིས་བཏོན་ཏེ་འདུག། ཏེ་དེ་ཡང་དུས་ཅི་དང་སང་ཕོད་གཉིས་ཆ་ར་གི་བར་ན་ལུ་གོང་འཕེལ་གྱི་གནས་ཚད་འདི་བརྒྱ་ཆ་6.3་སྦེ་ཚད་རྩིས་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཀྲོང་གསར་ལུ་ནབ་ཇི་དང་སྐོར་ཕུ་གཡུས་ཚན་གྱིས་རྒྱལ་ཁབ་ཀྱི་དབུས་ཕྱོགས་ལུང་ཕྱོགས་ནང་ལུ་ཨེལ་ཨེན་ཇི་གི་ཐོན་ཤུགས་མང་སུ་སྦེ་བཏོན་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ད་རེས་ཨེལ་ཨེན་ཇི་གི་གོང་ཚད་འདི་ཡང་མཐོ་སུ་ཅིག་ཡོདཔ་ཨིན་མས། ཨིན་རུང་ནབ་ཇི་དང་སྐོར་ཕུ་གཡུས་ཚན་ནང་ལུ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ད་རེས་ཨེལ་ཨེན་ཇི་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོདཔ་ལས་མི་ཚུ་ལུ་འོང་འབབ་བཟོ་ནི་ནང་ཐོ་ཕོག་སྟེ་སྦེ་འདུག། སྐོར་ཕུ་གཡུས་ཚན་ནང་ལས་སྐྱེས་ལོ་48ལང་མི་རྡོ་ཕུ་གིས་ཨ་ལན་ཅི་གི་ལཱ་འབད་དེ་ལོ་10་དེ་ཅིག་ལང་དོ་ཡོདཔ་ད་ཁོ་གིས་ཨ་ལན་ཅི་ཡང་མེདཔ་ཐལ་མ་བཅུག་པར་བཞག་ནི་གི་དོན་ལས་ལེགས་ཤོམ་སྦེ་ར་སྐམ་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་མཐུན་རྐྱེན་ཚུ་ལེགས་ཤོམ་སྦེ་སྐམ་ནི་གི་དོན་ལས་དུས་ཡུན་ཆུ་ཚོད་ལེ་ཤ་ར་འགོར་དོ་ཡོདཔ་མ་ཚད་ནུབ་གཅིག་གི་རིང་ཡང་འགོརཝ་མས་ཟེར་བཤད་ཅི། རྡོ་ཕུ་གིས་བཤད་མི་ནང་ད་རེས་ཨ་ལན་ཅི་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོད་རུང་ཐོན་ཤུགས་མར་ཕབ་འགྱོ་མི་ལུ་བརྟེན་སེམས་དང་མ་ལྡན་པར་ཡོདཔ་ཨིན་མས། ཏེ་ན་ཧིང་འབདཝ་ད་འདི་ཐོན་ཁུངས་འདི་ཨ་ཙི་ཅིག་མིན་འདུག་ལགས། ན་ཧིང་འབད་བ་ཅིན་ང་བཅས་ནཱ་གི་རྡོག་མ་ཡང་ལེགས་ཤོམ་བཏགས། དེ་ལས་ཆརཔ་ཡང་དུས་ཚོད་ལུ་རྐྱབ། ཏེ་ཉིམ་ཡང་ཁོ་ཨ་ལན་ཅི་མེ་ཏོག་ཤར་ད་དུས་ཚོད་ལུ་ཉིམ་ཤར་འབད་བ་ཅིན་རྡོག་མ་ཡང་ལེགས་ཤོམ་བཏགས་ཅི་ལགས་ན་ཧིང་འབད་བ་ཅིན། དུས་ཅི་འདི་ཟླཝ་གསུམ་པ་ལུ་མེ་ཏོག་ཤར་བའི་དུས་ཚོད་ལུ་ཏེ་རྡོག་མ་ཏེ་ཉིམ་ཤར་དེ་ལས་མེ་ཏོག་འདི་ཚུ་སྐམ་འགྱོ་སྦེ་དུས་ཅི་ཨ་ནི་ལོ་མ་ལེགསམ་ཨ་ནི་ཨིན་པས་ལགས། ཏེ་ནབ་ཇི་དང་སྐོར་ཕུ་གཡུས་ཁའི་མི་ཚུ་གིས་སླབ་མི་ནང་ཨ་ལན་ཅི་གི་གོང་ཚད་འདི་ལོ་10་དེ་ཅིག་གི་རྒྱབ་ལས་ཡར་སེང་སོང་ཡི་ཟེར་བཤད་ཅི། ད་རེས་ཨ་ལན་ཅི་ཀེ་ཇི་རེ་གིས་དངུལ་ཀྲམ་800་དང་950་གི་བར་ན་ཐོབ་དོ་ཡོདཔ་ཨིན་མས། སྐོར་ཕུ་ལུ་ཨ་ལན་ཅི་གི་ལཱ་བྱ་སྦོམ་སྦེ་འབད་མི་མི་སེར་བདག་པོ་ཅིག་གིས་འབད་བ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་དུས་ཚོད་ཁར་འབད་དགོཔ་འདུག་ཟེར་ཨིན་མས། ཨ་ལན་ཅི་གི་ཐོན་ཁུངས་འདི་ཐོནམ་ད་ལུ་འདི་འབོར་ཆེ་ཏོག་ཏོ་ཐོནམ་ད་ལུ་འདི་གཞུང་ག་ས་བྱིན་རུང་ཨ་ནི་ཨ་ལན་ཅི་བཙོང་ས་གི་ས་གོ་ཅིག་འདི་ང་བཅས་ལུ་མ་པ་ར་གཏན་འཁེལ་བཟོ་མ་གནང་ཞུ་ནི་ཨིན་ལགས། ནམ་ར་འབད་རུང་ནམ་ར་འབད་རུང་ང་བཅས་མར་འོག་དང་འཁྲིལ་དགོ་པས། ག་ཨིན་ད་ལགས། ཁེ་སང་ཡོད་རུང་ཁོ་ལུ་སྤྲོད་དགོ་པས། ཁོ་ལས་བརྒྱུད་སྦེ་ར་ང་བཅས་དགོ་པས། ཏེ་མི་སེར་ལ་ལུ་འདི་མགུ་འཐོམ་སྟེ་ཡོད་ལགས། ཐབ་ཐོབ་སྦེ་མར་འགྱོ་སོང་མ་སོང་ག་ཨིན་གྱི་ཐོ་རྐྱབ། ཏེ་ཡར་ལོ་མར་ལོ་སླབ་སྦེ། ཏེ་ཨ་ནི་འདི་གཞུང་ག་བྱིན་རུང་ཨ་ལན་ཅི་འདི་ཏེ་གཞུང་གི་འོང་འབབ་འདི་ཡང་བང་ལ་དེཤ་ཅིག་ཁར་ཁ་སླབ་ཞིནམ་ལས་ཌའི་རེཀཊ་སྦེ་ཨ་ནི་བཙུགས་ནི་ཅིག་འབད་བ་ཅིན་འདི་ཁེ་སང་ཟ་རུང་གཞུང་གིས་ཟ་སྦེ། བརྒྱུད་པར་གཞུང་འབད་བ་ཅིན་འདི་ཏེ་ང་བཅས་མི་སེར་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཞུ་ཡི། ཏེ་ང་བཅས་ཨ་ལན་ཅི་གི་འབད་བ་ཅིན་ཏེ་རྒྱལ་ཕུག་རང་འཐབ་དོ་ལགས། ཏེ་ལ་ལུ་འདི་ང་བཅས་ནཱ་ཉོ་མི་འོང་མས་ལགས། ཏེ་ལ་ལུ་མར་ལས་ཉོ། ཏེ་ང་འདི་མར་གནམ་བྱཱར་གྱི་དེ་ལས་གནམ་དགུན་གྱི་ཉོ་ཚོང་འདི་རྐྱབ་པར་བཞུགས་ག་ལུ་སྦེ་མར་ར་སོང་འབག་དོ་ལགས། ན་ཧིང་འབད་བ་ཅིན་ང་གིས་500,000་དེ་ཅིག་བཟོ་ཚུགས་ཡི་ལགས། ད་དུས་ཅི་འབད་བ་ཅིན་ད་ཐོན་ཁུངས་ཡང་མེད། ད་ད་ལྟོ་འདི་གོང་ཡོད་ཟེར་ཨ་ལན་ཅི་གནམ་མེད་ས་མེད་སྦེ་ད་ག་དེ་མ་ཤེས་ལགས་ད་ལྟོ་འདི། ནབ་ཇི་དང་སྐོར་ཕུ་གཡུས་ཁའི་མི་ཚུ་ལུ་ཨ་ལན་ཅི་འདི་དངུལ་ཐོག་གཙོ་བོ་ཅིག་ཨིནམ་ད་ཨ་ལུ་ཚུ་ལུ་ཤེས་ཡོན་གྱི་འགྲོ་སོང་བཏང་ནི་དང་ཉིན་ལྟར་གྱི་ཟད་འགྲོ་ཚུ་མཐུན་རྐྱེན་ཚུ་བཙོང་མི་ལས་ཐོབ་པའི་འོང་འབབ་ནང་ལས་བཏང་དོ་ཡོདཔ་ཨིན་མས། ཏེ་སྐོར་ཕུ་རྒེད་འོག་བདག་སྐྱོང་དང་འཁྲིལཝ་ད་ན་ཧིང་རྐྱངམ་ཅིག་ར་ས་ཆ་ཨེ་ཀར་400་དེ་ཅིག་ནང་ལས་ཨ་ལན་ཅི་མེ་ཊིག་ཊོན་50་དེ་ཅིག་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་བསམ་རྩེ་ལུ་ཇི་ཊི་དང་བྷིམ་ཊར་གྱི་ས་མཚམས་འཛུལ་སྒོ་ཚུ་ལོག་སྟེ་ར་སྒོ་ཕྱེ་མི་དང་རྒྱ་གར་དང་ལྷོ་ཕྱོགས་ཀྱི་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་ནི་ལས་བཀག་ཆ་འབད་མི་དེ་ཡངས་ཆག་བཏང་བའི་གི་ཤུལ་ལུ་བསམ་རྩེ་གི་མི་སེར་ཚུ་སེམས་དགའ་སྟེ་འདུག། ཏེ་ཨིན་རུང་བསམ་རྩེ་དང་ཕུན་ཚོགས་གླིང་གི་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཚོང་རྐྱབ་མི་ཚུ་ཚོང་ཉོ་མི་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ཚོང་པ་ཚུ་གིས་སླབ་མི་ནང་མི་ཚུ་གིས་ནང་འཁོད་ཀྱི་གཞུང་ལམ་བ་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་ནི་ལུ་གདམ་ཁ་རྐྱབ་དོ་ཡོདཔ་ལས་ཁོང་གི་ཚོང་ཚུ་ཉོ་མི་མི་འོང་ནི་མས་ཟེར་ཨིན་མས། བསམ་རྩེ་གསང་སྔགས་ཆོས་གླིང་གཡུས་ཚན་ནང་ལས་སྐྱེས་ལོ་23་ལང་མི་ཡ་དབ་ཆེ་ཏྲི་གིས་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་ཚོང་རྐྱབ་མི་ཚུ་ལུ་ཚ་གྱང་ཡོད་པའི་སྐོར་ལས་བཤད་དེ་ཡོདཔ་ཨིན། ཏེ་ཁོ་ར་ཡང་སྤ་རོ་ལུ་ལཱ་བཞག་སྟེ་སྦེ་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ལྟག་ལུ་ར་ཟ་ཁང་ཅིག་བཙུགས་ཏེ་ཡོད་རུང་ད་རེས་ཁོ་དང་ཁོ་གི་ཨམ་སྲུ་འདི་ཟ་ཁང་སྒོ་ཕྱེ་མི་ལུ་བློ་འགྱོད་སྐྱེ་དོ་ཡོདཔ་སྦེ་བཤད་ཅི། ང་གིས་ཧེ་མ་ཨོ་པན་མ་འབད་བའི་ཧེ་མ་འདི་གནམ་མེད་ས་མེད་ནཱ་ལས་ཕར་འགྱོ་ནི་འདུག། ག་རི་འདི་མཐོང་ཅི། ང་གིས་ཧ་ལམ་ཅིག་མཐོང་ཅི། ཨ་ནི་ཧོབ་འབག་སྦེ་ང་ཡང་ནཱ་འབད་དགོ་པས་ལེགས་ཤོམ་འགྱོ་ནི་ཨིན་མས་ཟེར་མནོ་སྟེ་འོང་ཡི་པ། དེ་ད་ལྟོ་གི་སི་ཅུ་ཨེ་ཤཱན་ནང་འདི་ག་རི་མེད། ཨེམ་ཅིག་འགྱོ་ནི་མེད། ད་ནཱ་ལུ་བཟའ་ནི་འཐུང་ནི་རེསི་ཊོ་རེནཊ་ནང་བཟའ་ནི་གི་མི་ཚུ་མེད། ཨ་ནི་འབདཝ་ལས་ཧོབ་ལུ་ཤོར་མས་ཟེར། ད་ལྟོ་འདི་བིཛ་ནེསི་ཌའུན་འགྱོ། དེ་ལས་འདི་སེམས་མི་དགའ་ཟེར། ཨ་ནི་འབདཝ་ད་ལུ། ཏེ་ཟ་ཁང་ནང་ལུ་མི་འོང་མི་མེདཔ་ལས་ཡ་དབ་ཁོ་ར་མང་ཤོས་ཅིག་ཟ་ཁང་ནང་ལུ་དེ་སྦེ་ར་ལུས་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་རྒྱ་གར་གྱི་ས་མཚམས་བརྒྱུད་དེ་རྒྱུན་འགྲུལ་འཐབ་ཆོག་པའི་བཟོ་བའི་ཤུལ་ཧེང་སྐལ་ར་ཚ་གྱང་ལང་ནི་འགོ་བཙུགས་ཡི་ཟེར་བཤད་ཅི། ང་གི་མནོ་ཐངས་འདི་འབད་བ་ཅིན་འདི་ད་ཨིན་ཌི་ཡ་ནང་ལས་ཕར་བཏང་ནི་ལས་འདི་ང་བཅས་ནཱ་བྷུ་ཊཱན་ཊུ་བྷུ་ཊཱན་ར་བཏང་པ་ཅིན་ལེགས་ཤོམ་འགྱོ་ནི་ཨིན་མས། ཨ་ནི་བཟུམ་ཅིག་མནོ་བསམ་བཏང་ཡི་ལགས་ང་གིས་འདི། ག་ཅི་ཟེར་བ་ཅིན་ང་བཅས་ནཱ་ལས་ར་འགྱོ་བ་ཅིན་ང་བཅས་ཀྱི་ནཱ་བྷུ་ཊ་ནིསི་གི་ར་བིཛ་ནེསི་ལེགས་ཤོམ་འགྱོ་བ་ཅིན་ཨ་ནི་ར་འབད་མེན་ན་སྨོ་ཟེར། མར་ཨིན་ཌི་ཡ་ལས་བཏང་པ་ཅིན་འདི་རུང་ཨིན་ཌི་ཡ་ལས་མ་པ་འགྱོ་ནི་འདི་ཕར་ལས་འགྱོ་བ་ཅིན་དྲག་ལེགས་ཤོམ་འོང་། དེ་འབདཝ་ད་ང་བཅས་ནཱ་ལས་ར་འགྱོ་བ་ཅིན་མི་འདི་ཚུ་གིས་གཅིག་གིས་གཅིག་ཧེལཔ་འབད་ཚུགས་སྨོ། ད་བིཛ་ནེསི་གཅིག་གིས་ལེགས་ཤོམ་འགྱོ་རུང་བྷུ་ཊ་ནིསི་གི་ར་ལེགས་ཤོམ་འགྱོ་བ་ཅིན་དྲག་པས། ཨ་ནི་བཟུམ་ཅིག་མནོ་བསམ་འོང་མས་ཟེར་ང་གིས་འདི། དེ་དང་གཅིག་ཁར་ནང་འཁོད་ཀྱི་གཞུང་ལམ་བདའ་ཚོང་རྐྱབ་སྡོད་མི་ཚུ་ཡང་ཚོང་ཉོ་མི་འདི་མར་ཕབ་སོང་ཡི་ཟེར་ཨིན་མས། ཏེ་ཁོང་ཚོང་པ་ཆ་ཁྱབ་ཀྱིས་མི་ཚུ་རྒྱ་གར་ལས་བརྒྱུད་དེ་འགྱོ་མི་འདི་བཀག་མི་ཚུགས་ནི་ཨིནམ་ལས་ཁོང་གི་ཧོངས་ལས་ཐབས་ལམ་སོ་སོ་ཅིག་ཞུ་བ་འབདཝ་ཨིན་མས། फुन्चोलिङको जति उता इन्डियाका टुरिज्महरू तल རྒྱ་གར་གྱི་ལྟ་བཤལཔ་ཚུ་པཱན་བ་རི་ཚུན་ཚོད་འོང་ཆོགཔ་སྦེ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ད་རེས་རྒྱ་གར་གྱི་ལྟ་བཤལཔ་ཚུ་ཨ་མ་ཆུ་གི་ས་གོ་ཚུན་ཚོད་ལས་བརྒལ་འོང་མི་ཆོག། ཨིན་རུང་པཱན་བ་རི་ཚུན་ཚོད་འོང་ཆོགཔ་སྦེ་བཟོ་ད་པ་ཅིན་ང་བཅས་ཀྱི་ཚོང་ཚུ་བཙོང་ནི་ནང་ཕན་ཐོགས་ཚུགས་ནི་མས། अब धेरै हेल्पफुल हुन्छ अब। चियापानीखानहरू आउनुको लागि अब उहाँहरूले ད་རེས་ལྟ་བཤལཔ་ཚུ་ཨ་མ་ཆུ་བརྒལ་ཏེ་ནཱ་ལུ་འོང་དགོ་པ་ཅིན་ཆོག་ཐམ་སོ་སོ་སྦེ་ར་ལེན་ཏེ་འོང་དགོ། དེ་གིས་སྦེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཧ་ལ་ཧ་ལས་ཚུན་འོང་ཆོག་པའི་ཆོག་ཐམ་ཅིག་སྟོན་པ་ཅིན་ང་བཅས་ཚོང་ཁང་བཙུགས་མི་དང་ཟ་ཁང་བཙུགས་སྡོད་མི་ཚུ་ལུ་ཕན་ཐོགས་ཚུགས་ནི་མས། भयो, लजिङ, बोर्डिङ अब चल्ने रहेछ। ཏེ་ད་རེས་རྒྱ་གར་ས་མཚམས་ཁྲོམ་ཁ་ལས་ཉིནམ་གཅིག་གི་ལྟ་བཤལ་ནང་འོང་མི་ཚུ་ཁོང་ཚོང་རྐྱབ་སྡོད་སའི་ས་གོ་ནང་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨིན་མི་ཨ་མ་ཆུ་ཟམ་པ་ཚུན་འོང་ཆོག་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་སྟེ་ཟ་ཁང་དང་ཚོང་ཁང་བཙུགས་སྡོད་མི་ཚོང་པ་25་དེ་ཅིག་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བེ་ལེཀ་བོགསི་ཐི་ཨེ་ཊར་ཟེར་མི་གློག་བརྙན་དང་འཁྲབ་རྩེདཔ་གི་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་འཁྲབ་རྩེདཔ་འབད་ནི་གི་དང་འདོད་ཡོད་མི་ཚུ་ལུ་ཕན་ཐོགས་ཏེ་སྦེ་འདུག། ཏེ་དེ་ཡང་དུས་ཅི་སྤྱི་ཟླ་དང་པའི་གི་ནང་ལུ་སྦྱོང་བརྡར་འགོ་དང་པ་འགོ་འདྲེན་འཐབ་མི་ལས་ཚུར་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ལེ་ཤ་ཅིག་གིས་ར་འབྲུག་པའི་གི་གློག་བརྙན་ཚུ་ནང་ལུ་འཁྲབ་རྩེདཔ་འབད་ཚུགས་ཏེ་ཡོདཔ་ཨིན་མས། འཁྲབ་རྩེདཔ་གི་སྦྱོང་བརྡར་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་ཚོད་སྦྱོང་བརྡར་འདི་ནང་གྲལ་ཁར་གཏོགས་མི་10་གིས་འབྲུག་པའི་གློག་བརྙན་ཚུ་ནང་འཁྲབ་རྩེདཔ་འབད་ནི་གི་གོ་སྐབས་ཐོབ་སྟེ་འདུག། སྦྱོང་བརྡར་འགོ་དང་པའི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་ཟླ་བ་ཚེ་རིང་ཨིནམ་ད་ཁོ་གིས་འཕྲལ་ཁམས་ཅིག་ཁར་གློག་བརྙན་ཅིག་ནང་འཁྲབ་རྩེདཔ་འབད་དེ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་སྦྱོང་བརྡར་ལས་རིམ་འདི་ཁོ་གི་དོན་ལས་འཁྲབ་རྩེདཔ་འབད་ནི་གི་གོ་སྐབས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་ད་རེས་ཁོ་གིས་གཞན་མི་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། སི་ཀིལསི་ཚུ་ཐོབ་སྟེ་གི་འབད་དེ་གི་འབད་རུང་ར་ཏེ་ཐེ་ཊར་ཀབ་ཏེ་ཨ་ནི་འདི་ཚུ་སྟོན་སའི་གི་ས་གོ་ཅིག་མེད་པར་ཏེ་ད་ཐེ་ཊར་འབད་ཞིནམ་ལས་སྟོན་སའི་གི་ས་གོ་དགོ་པས་ལགས། ཏེ་དེ་བཟུམ་ཅིག་གི་བརྟེན་སའི་གི་ས་གོ་ཡང་མེད་པར་དེ་ནང་ལུ་ཡང་དཀའ་ངལ་དང་གདོང་ལེན་ཏེ་བྱུངམ་མས་ལགས། ད་ལྟོ་འདི་འགོ་བཙུགསཔ་ད་ལུ་འབད་ནི་འདི་གིས་ཨ་ཙི་ཙི་ཏེ་ཡང་བཟའ་དོ་བཟུམ་རང་གིས་རང་ལུ་ཏེ་ཀོན་ཕི་ཌེནསི་ཅིག་མ་ཐོབ་དོ་བཟུམ་སྦེ་འབདཝ་མས་ལགས། ད་ང་ར་གི་མནོ་བསམ་ནང་འབད་བ་ཅིན་ཏེ་ཤུལ་ལས་འདི་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ཞིན་ན་ཨིན་ཊར་ནེ་ཤ་ནཱལ་ཕི་ལིམ་ནང་ལས་ཕར་འགྱོཝ་མས་ལགས། ལས་རིམ་འདི་ནང་སྐྱེས་ལོ་19ལས་25གི་བར་ན་འབད་མི་ན་གཞོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁྲབ་སྟོན་དང་འཁྲབ་རྩེདཔ་ཚུ་ཡར་དྲག་གཏང་ནི་གི་དོན་ལས་བཟོ་སྐྲུན་ཁང་ཅིག་འགོ་བཙུགས་ནི་གི་འཆར་གཞི་འདུག། དགོ་མི་ཡོན་ཏན་འདི་ཐོབ་ཅི། དེ་འབདཝ་ད་ལུ་ང་རའི་རེ་བ་འདི་ཨེཀ་ཊིང་ནང་ཨིན་ཟེར་ཞུ་ནི་ཨིན་ལགས། Ministry of Education and Skill Development གིས་སྦེ་ཏེ་བེལེཀ་བོགསི་ཐི་ཡེ་ཊར་ཟེར་གསརཔ་ཅིག་གཞི་བཙུགས་འབད་ནུག་པ་ལགས། ཏེ་ཨ་ནཱ་ལུ་ད་ང་གིས་ཨ་ནཱ་ལུ་ཨིན་མས་ང་རའི་ལྕོགས་གྲུབ་སྟོན་ས་ཅིག་འདུག་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ད་ཨ་ནི་སྦེ་བེལེཀ་བོགསི་ཐི་ཡེ་ཊར་ནང་ལུ་ཏེ་བཅའ་མར་གཏོགས་ཞིན་ན་ཏེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བསོད་ནམས་རིག་འཛིན་གྱིས་ད་ལྟོ་ཚུན་ཚོད་མངོན་གསལ་གློག་བརྙན་ཚུ་རྐྱངམ་ཅིག་བཟོ་ཡོད་རུང་ད་ལས་ཕར་ཁོང་རའི་གློག་བརྙན་འགོ་དང་པ་འདི་བཟོ་ནི་ནང་ལཱ་ཚུ་འབད་བའི་བསྒང་ར་འདུག། ཏེ་ཁོ་གིས་སླབ་མི་ནང་གློག་བརྙན་ཚུ་གིས་མི་སྡེ་ནང་ཁག་ཆེ་བའི་གོ་བརྡ་ཚུ་སྤེལ་དོ་ཡོདཔ་ལས་ད་རེས་ཀྱི་གློག་བརྙན་ནང་དེང་སང་གི་མི་སྡེ་ནང་ན་གཞོན་དང་འབྲེལ་བའི་དཀའ་ངལ་ཚུ་ལུ་གཙོ་རིམ་བཟུང་ནི་གི་ལཱ་ཁུར་ཡོདཔ་ཨིན་མས། བསོད་ནམས་ཀྱིས་རྒྱལ་སྤྱིའི་གློག་བརྙན་ལས་སྡེ་ཚུ་དང་གཅིག་ཁར་པར་བཏབ་མི་སྦེ་དང་མངོན་གསལ་གློག་བརྙན་བཟོ་མི་སྦེ་ལཱ་འབད་ཡོདཔ་ཨིན་མས། རུང་ཧེ་མ་ལས་ཡོངས་གྲགས་ཨིན་མི་སྐད་གྲགས་ཀྱི་ཏེ་འདི་ཚུ་ལུ་འདི་རུང་ཧེ་མ་ལས་ར་ཁོང་ར་ཡོངས་གྲགས་མེན་སྨོ་ལགས། དེ་གི་ཐོག་ཁ་ལུ་གོ་སྐབས་ཀྱི་ཐོག་ཁར་གོ་སྐབས་བཟུམ་བྱུང་སྨོ། ད་ཨ་ནི་འབདཝ་ད་ལུ་ཏེ་ང་ན་གཞོན་ཆ་ཁྱབ་ལུ་ད་ཆ་རོགས་ཅིག་འབད་གེ་ཟེར་མནོ་བསམ་བཏང་སྦེ་ཏེ་ག་ར་ད་ལྟོ་ང་ནཱ་ལུ་འཁྲབ་རྩེདཔ་རྩེ་མི་འདི་ཚུ་ག་ར་གསརཔ་ཨིན་ཟེར་ཞུ་དོ་ལགས། གཅིག་གཉིས་མེད་ལགས། ད་ཁོང་གསརཔ་འབད་དེ་འབད་རུང་ར་གནམ་མེད་ས་མེད་ཁོང་གནམ་མེད་ས་མེད་ལེགས་ཤོམ་འབདཝ་མས་ཟེར་ཞུ་ནི་ཨིན་ལགས། ཁོང་ལུ་གཙོ་བོ་གཙོ་བོ་ར་ང་བཅས་ན་གཞོན་ཆ་ཁྱབ་ལུ་གོ་སྐབས་ཅིག་མ་ཐོབ་པར་སྡོད་ནུག་ཟེར། ད་ཐི་ཡེ་ཊར་གྱི་རྐྱངམ་འདི་ར་ཨ་ནི་མས་ལགས། ད་ཨེཀ་ཊིང་གི་ཐོག་ལས་ཏེ་གནམ་མེད་ས་མེད་སྐད་གྲགས་འགྱོ་ཨ་ནི་བཟུམ་འབདཝ་ད་མི་འདི་ཚུ་གིས་བལྟ་སྦེ་དགའ་སྦེ་ཏེ་ལཱསཊ་ནང་འགྱོཝ་ད་ལུ་མེ་སེཇ་ཏིག་སྦེ་འབག་འགྱོཝ་མས་ལགས། དེ་བཟུམ་སྦེ་ཅར་མི་ཅ་ཌ་ཡང་འབྲུག་ལུ་ལཱ་ཚུ་འབད་དེ་ལོ་10ལང་དོ་ཡོདཔ་ད་མོ་ར་འཁྲབ་རྩེདཔ་གི་སྦྱོང་བརྡར་འགོ་དང་པའི་སྐབས་སློབ་སྟོན་པ་སྦེ་ལཱ་འབད་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་མོ་རའི་གློག་བརྙན་ཚུ་ནང་འཁྲབ་རྩེདཔ་འབད་བཅུག་སྟེ་ཡོདཔ་ཨིན་མས། But Black Box can also nest, it can give platform to many different kind of performances. འཁྲབ་རྩེདཔ་གི་སྦྱོང་བརྡར་འདི་གིས་ཉམས་མྱོང་དང་ཡོན་ཏན་མ་འདྲཝ་ཚུ་སྤེལ་ཚུགསཔ་ཨིན། དེ་གིས་སྦེ་བློ་རིག་དང་གསར་གཏོད་ཚུ་ཡར་དྲག་གཏང་ནི་གི་ས་གོ་ཅིག་ཡང་ཨིན། But I think it's a very highly artistic and creative space. ཏེ་གློག་བརྙན་ཚུ་གིས་སྤྲོ་སྟོན་ནི་དང་ཤེས་ཡོན་སྤེལ་ནི་དེ་ལས་བརྡ་དོན་སྤྲོད་ལེན་འབད་ནི་དང་བསམ་འཆར་ཚུ་བརྗེ་སོར་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་དོན་ལས་ཨེ་ཤི་ཡ་ཀོ་ལི་ཕ་ཡརསི་གི་རྩེད་འགྲན་སྐོར་ཐེངས་དང་པའི་ནང་ལུ་ནངས་པ་ཧོང་ཀོང་དང་གཅིག་ཁར་རྩེད་ནི་ཨིན་མས། ཏེ་རྩེད་འགྲན་དེ་ཡང་ཧོང་ཀོང་གི་རྩེད་ཐང་ནང་ལུ་སྦེ་ཕྱི་རུའི་ཆུ་ཚོད་6ལས་འགོ་བཙུགསཔ་ཨིན་མས། སྤྱི་ལོ་2015ལུ་འབྲུག་པའི་སྡེ་ཚན་དེ་ཧོང་ཀོང་གི་སྡེ་ཚན་ལས་ཕམ་སྟེ་ཡོད་རུང་ད་རེས་ཀྱི་སྐབས་ཧེ་མ་བ་དྲག་སྦེ་རྩེད་ཚུགས་པའི་གི་རེ་བ་འདུག། ཏེ་སྡེ་ཚན་དེ་ཁ་ཙ་ཧོང་ཀོང་ལུ་མ་འགྱོ་བའི་ཧེ་མ་ཟླཝ་གཅིག་གི་རིང་རྒྱལ་ཁབ་ནང་ལུ་སྦྱོང་བརྡར་ཚུ་འབད་ཡོདཔ་མ་ཚད་ཉིནམ་བཞི་གི་རིང་ཐའི་ལེནཌ་ལུ་ཡང་སྦྱང་བ་འབད་ནུག། ཏེ་སྡེ་ཚན་གཉིས་ཀྱི་བར་ན་རྩེད་འགྲན་སྐོར་ཐེངས་གཉིས་པ་དེ་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་རྩེད་ནི་ཨིན་མས། ཨེགསི་པི་རི་ཡེནསི་རེ་ཧེ་མ་ང་བཅས་ཝརལཌ་ཀབ་ཀོ་ལི་ཕའིང་ནང་ལུ་ཏེ་ཧོང་ཀོང་གཅིག་ཁར་རྐྱབ་ཅི་ཟེར་ཞུ་ནི་ཨིན་ལགས། ཏེ་ནཱ་ལུ་ཧེ་མ་འབདན་ང་བཅས་7-0སྦེ་ཕམ་ཅི་ཟེར་ཞུ་ནི་ཨིན་ལགས། ཏེ་ད་ཨེགསི་པི་རི་ཡེནསི་འདི་ཏེ་ང་བཅས་ཀྱིས་ཤེས་པས་ལགས། ཏེ་ཧེ་མ་གི་ཁོང་གི་གེམ་གྱི་ག་དེ་སྦེ་ཡོདཔ་ཨིན་ན། ཁོང་ནཱ་ཧོམ་ནང་རྐྱབ་པ་ཅིན་ཁོང་ལུ་ཁོང་གིས་ག་དེ་སྦེ་རྐྱབ་ཨིན་ན། ཏེ་ཨ་ཝེ་ནང་རྐྱབ་པ་ཅིན་ང་བཅས་ཁོང་གིས་ག་དེ་སྦེ་རྐྱབ་ཨིན་ན། ཏེ་ཨ་ནི་ཨེགསི་པི་རི་ཡེནསི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ནང་ལས་ད་རུང་ཧེ་མ་གི་ནང་འདི་ང་བཅས་ཀྱི་པི་ལེ་ཡར་རེ་ཧེ་མ་གི་ནང་ལས་རྐྱབ་མི་ནང་ལས་པི་ལེ་ཡར་རེ་ང་བཅས་གཉིས་རྐྱངམ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་པི་ལེ་ཡར་འདི་ཚུ་འབད་རུང་མང་ཤོས་ཡོང་། ཏེ་ཨ་ལུ་འདི་ཚུ་འབད་རུང་ད་ཨིན་ཊར་ནེ་ཤ་ནཱལ་མེ་ཅེསི་མངམ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཨིན་ཊར་ནེ་ཤ་ནཱལ་མེཆ་ཨ་ནི་ལགས། དང་པ་ཅིག་ལུ་ང་བཅས་ར་གི་པི་ལེ་ཡར་འདི་ཚུ་ཨེགསི་པི་རི་ཡེནསི་ཐོབ་པས་ལགས། ཨེགསི་པོ་ཞར་ཐོབ་པས་ལགས། དེ་ལས་གཉིས་པ་ཟེརཝ་ད་ཏེ་པི་ལེ་ཡར་འདི་ཚུ་ཁོང་ར་གི་དོན་ལས་ཨོ་ཕར་ཐོབ་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ཧེ་མ་ཨ་ནི་བཟུམ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་རྐྱབ་སྟེ་ཨ་ནི་བཟུམ་སྦེ་ཨོ་ཕར་ཐོབ་ཐོབ་ཨིན་ཟེར་ཞུ་ནི་ཨིན་ལགས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨེ་ཤི་ཡ་ཀོ་ལི་ཕ་ཡརསི་གི་རྩེད་འགྲན་སྐོར་ཐེངས་དང་པའི་ནང་ལུ་ནངས་པ་ཧོང་ཀོང་དང་གཅིག་ཁར་རྩེད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་28་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལམ་གསརཔ་འགོ་བཙུགས་ནི་གཉེན་རྐྱབ་ནི་དུར་ས་བཅག་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུའི་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་29་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོའི་གི་ལཱ་འབད་ནི་སྡོད་གནས་སྤོ་ནི་ཚོང་ལམ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་5་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023་སྤྱི་ཟླ་10་པའི་སྤྱི་ཚེས་18་དྲོ་པ་ཆུ་ཚོད་10་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10་པའི་སྤྱི་ཚེས་6་གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ www.bnb.bt དང་ BNBL ཕེསི་བུཀ་པེཇ་ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་གླུ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་ཅོམ་ཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནཱ་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. ད་རེས་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་Green Pigment Art ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་ཐེངས་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་རའི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བཏོན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བཏོན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10་ཐམ་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་འབད་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་ཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་ཐོན་མས་ཞུ་ནི་ལགས། ད་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ཨ་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ད་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཨིན་ཟེར་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷནམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འདོད་རྔམ་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་ཏེ་ད་ས་གོ་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་གཤེར་གྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་ཐད་ཁར་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་སྟག་ཀོ་ཤིང་སླབ་མས་ལགས། དེ་ལས་རྩི་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩི་དང་སྟག་ཀོ་ཤིང་ནང་ལས་ཚུར་ཐོན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་གཅིག་ད་ས་གོ་ག་ར་ནང་ལས་རྩི་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩི་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོན་མི་འདི་ཚུ་ཏེ་རྩི་འབད་བ་ཅིན་ཨ་ནི་བཟུམ་ཅིག་ཐོན་མས་ཟེར་མི་ཅིག། ད་ང་བཅས་ཀྱི་ད་སྟག་ཀོ་ཤིང་འབད་བ་ཅིན་འདི་ང་བཅས་ཀྱི་ད་ཨ་ཙི་གནགཔོ་ཚམ་སུ་སྦེ་ཐོན་ནི་ལགས། ཨ་ནི་ཚུ་ག་དེ་སྦེ་ཐོན་མས་ག། ཏེ་འདི་ནང་ལུ་ད་ང་བཅས་ཀྱི་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་འབད་བ་ཅིན་འདི་གིས་ཡང་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱི་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ། ཏེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་ཚུ་ཡང་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གི་ཞུ་བ་མིན་འདུག། ཏེ་ཨིན་ཏེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གི་ཚོན་ཁ་དོག་གཅིག་ཙམ་ཅིག་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་འདོད་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་15་དེ་ཅིག་ལས་བཀོ་མ་ཚར་ལགས། ད་རྫོང་ཁག་ལ་ལུ་ཅིག་ནང་ལུ་ལྷོད་མ་ལྷོད་ལགས། ད་འདི་ཚུ་ག་ར་ང་བཅས་ཀྱིས་ད་ཤུལ་ལས་ཤུལ་ལས་འབདཝ་ད་ང་བཅས་ག་ར་ལྷོད་འབད་བའི་སྒང་ལས་ཏེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ཕྱི་ཁ་ལས་ཐོན་མི་གི་ནང་འདྲེན་འབད་མི་གི་ཚོན་འདི་བརྒྱ་ཆ་ལས་100་སྦེ་ར་ལག་ལེན་འཐབ་སྟེ་ནུག་ལགས། ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་ནི་ཁུངས་མེདཔ་བཟུམ་ཅིག་སྦེ་ཚོར་ཏེ་ནུག། ད་ང་བཅས་ཞིབ་འཚོལ་འབད་ད་འདི་ནང་ལུ་ད་ག་ར་ཚོན་འདི་ཚུ་བཟོ་ལྟ་བའི་སྒང་ལས་ཏེ་ང་བཅས་ལུ་ཏེ་རྒྱུ་ཆ་འབད་བ་ཅིན་ཏེ་ད་འདི་ནང་ཚོན་གྱི་ཚོན་ནང་ལུ་དགོ་པའི་གི་རྒྱུ་ཆ་འབད་བ་ཅིན་ཏེ་མེདཔ་མེན་པས། གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་འདུག་ལགས། ཏེ་ད་འདི་ནང་ལུ་ལཱ་ཁག་ཤོས་ཅིག་ང་བཅས་ཀྱིས་ཏེ་ད་འདི་ནང་ལུ་འཕྲུལ་རིག་མེད། འདི་ནང་ལུ་ཏེ་རང་བཞིན་ང་ཧེ་མ་ང་སྔར་ང་བཅས་ཕམ་འདི་ཚུ་སྒང་ལུ་ལག་ལེན་འཐབ་དོ་བཟུམ་སྦེ་ར་ཏེ་འཐབ་དགོ་ནི་འདི་གིས་ཏེ་ང་བཅས་ར་གི་ཏེ་ཚོན་གྱི་ལག་ལེན་འཐབ་མི་འདི་ཚུ་གིས་ཏེ་འདི་ནང་ལུ་བཅའ་མར་མ་གཏོགས་མི་འདི་ཨ་ནི་ཅིག་ཨིན་པས་ཞུ་ནི་ཨིན་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ཁག་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ཚོན་འདི་ཚུ་ད་ལྟོ་ད་ང་བཅས་ར་རང་བཞིན་ལས་བརྟེན་པའི་གི་ཏེ་ས་གི་ཚོན་ཤིང་ལས་བརྟེན་པའི་གི་ཚོན་ད་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་ད་འདི་ཚུ་བཟོ་བའི་སྒང་ལས་ད་རོགས་ཕྱི་རྒྱལ་ཁབ་ཀྱི་ཚོན་འདི་ཚུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འདི་ཚུ་ལེགས་ཤོམ་སྦེ་སྨོ་ལགས། ད་འཕྲུལ་ཆས་ཀྱི་ཐོག་ལས་སྦེ་བཟོ་སྦེ་འོངམ་ད་ལུ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ད་རེས་ནཱ་བུ་གིས་ག་དེ་སྦེ་བཟོཝ་སྨོ་ལགས། ད་འཕྲུལ་ཆས་ཟེར་གནམ་མེད་ས་མེད་ཅིག་མི་འོང་། ད་ང་བཅས་ར་གཡུས་ཁ་ལུ་འགྱོ་ཚལ་མ་ནང་ལས་ཕར་འགྱོ་ཤིང་འདི་ཚུ་འཐུ་འབག་འོང་། ཏེ་ང་བཅས་ར་ཏེ་ད་རིས་ཚོན་བཏང་མི་འདི་ཚུ་པར་རིས་འབྲི་མི་འདི་ཚུ་རི་མོ་བཀོད་མི་འདི་ཚུ་ལེ་ཤ་འོང་ནི་མས་པ་ལགས། ཏེ་འོང་མི་ག་ལས་འདི་ཚུ་ཏེ་མ་པ་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་གི་སྤྲོ་བ་འདི་ང་བཅས་ར་ཏེ་ཕྱི་ཁ་ལས་ཐོན་མི་གི་ད་ཚོན་འདི་ཚུ་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པ། དེ་ལས་ང་བཅས་ར་གི་གོང་གི་ཐད་ལས་འབད་རུང་གནམ་མེད་ས་མེད་ཉུང་སུ་ཅིག་སྦེ་ཐོབ་སྦེ་འབདཝ་ད་ལུ་འདི་ཚུ་ལག་ལེན་འཐབ་ནི་མས། ང་བཅས་ར་གི་ལམ་ལུགས་སྲོལ་གུ་བཟུང་སྟེ་གི་སྦེ་ཏེ་སྡོད་དགོ་པ་ཅིན་སྔར་སྲོལ་ལམ་ལུགས་གུ་གནས་ཏེ་གི་སྦེ་ང་བཅས་ཀྱིས་མཛད་དགོ་པ་ཅིན་ཏེ་ང་བཅས་ར་ཏེ་ནང་འཁོད་ལས་ཐོན་མི་གི་ཏེ་འདི་ཚུ་ནཱ་ད་ལྟོ་ནཱ་གིས་མཛད་མི་ཕྱག་ལཱ་འདི་གུ་ཏེ་ང་བཅས་ར་ཏེ་འདི་གུ་ར་འབད་དགོ་པས། ད་ཨ་ནི་འབདཝ་ད་ལུ་ནཱ་གིས་ཞིབ་འཚོལ་མཛད་དེ་ལོ་ངོ་མང་རབས་ཅིག་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ཞིབ་འཚོལ་ནང་ལུ་མཐོང་སྣང་ཅིག་མ་འདྲཝ་མ་འདྲཝ་ག་ཅི་ག་ཅི་ར་མཐོང་དོ་ག། ནཱ་བུ་གི་ཁ་ཐུག་ལས་ཅིག་ལགས་ད་རིས། ད་ང་ར་གིས་ད་ལྟོ་ཚུན་ཞིབ་འཚོལ་འབད་འདི་ནང་ལུ་ད་ལོ་དགུ་དེ་ཅིག་ང་ར་གིས་ཕྱི་ཁ་ནང་འདྲེན་འཐབ་པའི་གི་ཚོན་འདི་ལག་ལེན་ར་མ་འཐབ་ལགས། ཏེ་ང་ར་གིས་བཟོ་མི་འདི་ར་ཚོན་འདི་ར་ལག་ལེན་འཐབ་སྟེ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་བཟོ་མི་གི་ཚོན་འདི་ད་རང་བཞིན་ནང་ལས་ཐོན་མི་གི་ཚོན་འདི་ལག་ལེན་འཐབ་ད་ལུ་ཨ་ཙི་ཙི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་ར་ད་སྤྱིར་བཏང་ང་བཅས་ཀྱི་ཕྱི་ཁ་གི་ནང་འདྲེན་འཐབ་མི་གི་ཚོན་དང་ང་བཅས་ཀྱི་བར་ན་ལུ་ཚོན་གྱི་བར་ན་ལུ་ཁྱད་པར་ཡོད་ལགས། དང་པ་ང་བཅས་འབྲུག་རྒྱལ་ཁབ་འདི་ཏེ་ད་ནང་པ་གི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འདི་ནང་ལུ་སྔར་སྲོལ་ལམ་ལུགས་ལུ་གཙོ་བསྟེན་མི་གི་མི་ངོམ་ཙང་ཙང་ར་ཨིན་ལགས། ཏེ་ལྷག་པར་དུ་ང་བཅས་ར་གི་ཏེ་ད་འདི་ནང་ལུ་ཏེ་པར་རིས་འབྲི་མི་དང་རི་མོ་འབྲི་མི་ད་འདི་གི་འཕོ་འགྱུར་དང་འཁྲིལ་ཞིནམ་ལས་ཏེ་ང་བཅས་ར་གི་ད་ན་གཞོན་འདི་ཚུ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲག་སྦེ་ཐོན་འོང་པའི་སྒང་ལས་རང་གི་བློ་རིག་ལས་བྱུང་མི་གི་རི་མོ་འདི་ཚུ་འབྲི། ཏེ་སྤྱིར་བཏང་ང་བཅས་ཀྱི་མི་འདི་ཚུ་ལུ་ད་དགོས་མཁོ་ག་དེ་སྦེ་ཡོད་ག། འདི་ནང་ལུ་མི་འདི་ཚུ་གི་ནང་ལུ་ཏེ་སྤྲོ་བ་དང་དང་འདོད་ག་ཅི་ལུ་སྐྱེ་དོ་ག། འདི་ཚུ་ག་ར་རང་གི་ཏེ་སེམས་ནང་ལས་ཏེ་རང་གི་ད་སྲུང་བཟུམ་ཅིག་སྦེ་བསམ་སྦེ་འབྲི་མི་ཡང་ཡོད་ལགས། ཨ་ནི་འདི་ཚུ་གི་གནས་སྟངས་འདི་ཚུ་ད་ཏེ་ད་ང་བཅས་ར་གི་ད་སྤྱིར་བཏང་ང་ར་གི་ཐད་ཁར་ལུ་འབད་བ་ཅིན་ཏེ་ད་ཨ་ནི་ཚོན་འདི་ལག་ལེན་འཐབ་ཞིནམ་ལས་ཏེ་ནང་པ་གི་ནང་ལུ་ང་བཅས་ར་གི་སྔར་སྲོལ་ལམ་ལུགས་ཅིག་བདག་འཛིན་འཐབ་སྦེ་ར་སྡོད་སྦེ་ཏེ་ཨ་ནི་ནང་ལུ་ཏེ་གཞི་རྟེན་ཚུགས་ག་ཟེར་བ་ཅིན་འདི་ཡང་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཕྱི་ཁ་གི་གནས་སྟངས་བལྟ་དགོ་པས་ལགས། ཕྱི་ཁ་ལུ་ཚོང་འབྲེལ་ག་བཟུམ་འགྱོ་མི་ག་བལྟ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཡང་ཏེ་ད་ཚོན་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ར་ཐོན་མི་གི་ཚོན་འདི་ལག་ལེན་འཐབ། ད་འདི་རི་མོ་ནང་ལུ་ཡང་རང་གི་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཡོད་ག། འདི་ནང་དུ་རང་གི་བློ་རིག་ནང་ལས་ག་དེ་སྦེ་བྱུང་མི་ག། ཆོས་ཀྱི་ཁ་ཐུག་ལས་ག་དེ་སྦེ་ཐོན་མི་ག། ཨ་ནི་ཚུ་རིགས་བསྒྲེས་ཏེ་གི་སྦེ་ཚོན་འདི་ང་བཅས་ཀྱི་ཚོན་བཟོ་མི་ཚོན་འདི་ལག་ལེན་འཐབ་པ་ཅིན་འདི་ནང་ལུ་ད་འཕྲུལ་རིག་གིས་བཟོ་མི་ཚོན་དང་ང་བཅས་ར་གི་རང་བཞིན་ནང་ལས་ཐོན་པའི་ཏེ་སྔར་ག་ཨིན་པའི་བཟོ་མི་ཚོན་འདི་གི་བར་ན་ལུ་ཁྱད་པར་འདི་སྦོམ་འདི་ཚོན་གྱིས་བཟོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རང་རི་མོ་ག་དེམ་ཅིག་མཁས་དྲགས་ཡོད་དེ་འབད་རུང་འདྲ། ཏེ་ལག་རྩལ་ག་དེམ་ཅིག་མཁས་དྲགས་སྦེ་པར་རིས་ག་དེམ་ཅིག་འབྲི་ཚུགས་ཏེ་འབད་རུང་འདྲ། ཚོན་གྱི་རྒྱུ་འདི་ལེགས་ཤོམ་ཅིག་མེད་པ་ཅིན་ཏེ་མི་གི་མཐོང་སྣང་ལུ་དང་མི་གི་དགའ་བ་དང་སྤྲོ་བ་སྐྱེ་ནི་ལུ་ཏེ་ཨ་ཙི་ཙི་ཏེ་ཞན་སུ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ལྟོ་ང་ར་གིས་ཏེ་ལཱ་འབད་མི་དང་གཅིག་འབྲེལ་བ་འཐབ་འབདཝ་ད་ལུ་ལགས། ད་ང་བཅས་ཀྱིས་བཟོ་མི་ཚོན་འདི་ལག་ལེན་འཐབ་པ་ཅིན་ཏེ་འཐབ་ར་འཐབ་དགོ་ཟེར་ཞུ་ནི་མེད། ཨིན་དེ་ར་འབད་རུང་ར་སྤྱིར་བཏང་ང་བཅས་ར་གི་གནས་སྟངས་འདི་གིས་ར་ཧ་གོ་འགྱོ་འོང་ལགས། ཏེ་ང་ར་གི་ཐད་ཁར་འབད་བ་ཅིན་ཏེ་ང་ར་གིས་བཟོ་མི་ཚོན་འདི་སྤུས་ཚད་ཡང་ཡོད། འདི་ནང་དོན་ནི་ལས་ཏེ་ཁ་དོག་གི་ཐད་ཁར་འབད་དེ་འབད་རུང་ར་ང་བཅས་ཀྱི་ཏེ་གཟུགས་གུ་ང་བཅས་ར་གི་ད་དཔྱེ་འབད་བ་ཅིན་ཨིང་སྐད་ནང་འབད་བ་ཅིན་ཧི་ལིང་ཟེར་ཞུཝ་མས་ལགས། ང་བཅས་ར་གི་ཏེ་གཟུགས་ལུ་ཏེ་ང་བཅས་ར་གི་ཏེ་སྤྲོ་བ་དང་དང་འདོད་ང་བཅས་ར་གི་སེམས་ཁམས་ལུ་ཕན་ཐོགས་ཕན་པའི་གི་ཏེ་ཚོན་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་ཏེ་རང་བཞིན་གནས་སྟངས་ལས་ཐོན་པའི་གི་སྦེ་ཏེ་ཨ་ནི་འབད་ནི་འདི་གིས་ར་ཨིནམ་འོང་ཟེར་མནོཝ་མས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་ད་ང་བཅས་ར་ལཱ་ག་ཅི་ར་འབད་དེ་འབད་ཟེར་རུང་ཞིབ་འཚོལ་མཛད་པའི་གི་ནམ་དུས་ལུ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་འདྲཝ་འདི་ཚུ་ཏེ་ག་ཅི་ག་ཅི་ག་ཏེ་ག་ཏེ་ལས་ར་ཐོབ་ཅི་ག། ཡང་ཅིན་ནཱ་བུ་གི་ཁ་ཐུག་ལས་ཁྱོད་ར་གི་སྤྲོ་བ་གི་ཐོག་ལས་སྦེ་ར་མ་དངུལ་འདི་ཚུ་ཁྱོད་ར་གིས་ར་བཙུགས་ཏེ་གིས་ར་འདི་ཚུ་མཛད་དོ་ག། ག་དེ་སྦེ་མཛད་དོ་ག་ཅིག་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་ར་གིས་ཞིབ་འཚོལ་འདི་འགོ་བཙུགས་ཏེ་བཙུགས་པའི་སྒང་ལས་ཏེ་ང་ར་གིས་བཙུགས་བཙུགསཔ་ཨིན་ལགས། ཏེ་སྤྱིར་བཏང་ང་ར་ལུ་རྒྱབ་སྐྱོར་འབད་མི་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གྲུབ་འབྲས་ཨ་ནེམ་ཅིག་མ་ཐོན་འོང་ཟེར་མནོཝ་མས་ལགས། ཏེ་ད་ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་མཛད་གནང་མི་ལགས། དང་པ་ང་བཅས་ར་གི་འབྲུག་སྤྱི་ཚོགས་ལགས། བྷུ་ཊཱན་ཕའུན་ཌེ་ཤཱན་ལགས། དེ་ལས་ལྷན་ཁག་ལགས། དེ་ལས་ཏེ་བསྟན་རྒྱས་ལྷན་ཁག། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་གི་འབྲུག་བཟོ་ཡར་རྒྱས་ལས་ཚབ་ལགས། ཨེ་པིག་ཟེར་ཞུ་ཡི་ལགས། ཏེ་བློ་ལྡན་ཕའུན་ཌེ་ཤཱན་ལགས། བློ་ལྡན་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་བཏུབ་བཏུབ་རྒྱབ་སྐྱོར་མཛད། ཏེ་འདི་ནང་དོན་ནི་ལས་ཏེ་ང་ར་ལུ་བསླབ་སྟོན་དང་ལམ་སྟོན་གནང་མི་ཏེ་ད་སློབ་དཔོན་ཚེ་དབང་བསྟན་འཛིན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་ཨ་ནེམ་ཅིག་མཛད། དེ་ལས་ད་རྒྱུ་ཅ་ཆས་འདི་ཚུ་ག་ཅི་འབག་འོང་སྟེ་འབད་རུང་ར་དེ་ར་མི་སེར་སོ་ནམ་པ་དང་ཏེ་གྲོང་སྡེ་ནགས་ཚལ་གྱི་ནང་ལུ་ལཱ་ཕྱག་ལཱ་མཛད་གནང་མི་ཏེ་ང་ར་གི་ཆ་རོགས་དང་ཏེ་ང་ར་གི་སྤུན་ཆ་འདི་ཚུ་གིས་རྒྱབ་སྐྱོར་མཛད་ཞིནམ་ལས་ཏེ་འགྲེམས་སྟོན་ཨ་ནེམ་ཅིག་སྟོན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་འགྲེམས་སྟོན་སྟོན་ས་གི་ས་གོ་འདི་ཡང་ཏེ་རྒྱལ་ཡོངས་ཐག་རིང་སློབ་སྡེ་ནང་ལས་ཏེ་གོ་སྐབས་ཅིག་ས་གོ་ལེགས་ཤོམ་ཅིག་གནང་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་ཏེ་འགྲེམས་སྟོན་ལེགས་ཤོམ་འགྱོ་མི་འདི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཕྱག་ལཱ་མཛད། ཏེ་ང་ལུ་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་གིས་ཏེ་ང་ར་གི་ལཱ་འདི་ཏེ་དངོས་མཐོང་སྦེ་ར་ཏེ་ལཱ་གྲུབ་འབྲས་སྟོན་ནི་གི་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རིས་འགྲེམས་སྟོན་ཁང་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་ཡོདཔ་ཨིནམ་ད་འདི་ནང་ལུ་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཅིག་ཡང་ཕྱག་བྲིས་གནང་ཡོདཔ་ཨིན། རྡོ་ལས་བརྟེན་པའི་གི་ཚོན་དེ་ལས་ཤིང་ལས་བརྟེན་པའི་གི་ཚོན་འདི་ཚུ་རིགས་འདི་ཚུ་ནཱ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཁོང་གིས་ཏེ་བཟོ་དོ་ག་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལགས། འདི་སྐོར་ལས་ཅིག་གསུང་ནི་མས་ལགས། ཚོན་འདི་ཚུ་གི་སྐོར་ལས། ལགས་ལགས། ད་ང་བཅས་ཀྱི་ནང་ལུ་ཚོན་འབད་བ་ཅིན་ཨ་ནི་འབད་བ་ཅིན་འདི་ཏེ་ནཱ་ཨ་ནི་འབད་བ་ཅིན་ཤིང་གི་ཚོན་ཨིན་ཟེར་ཞུ་ནི་ལགས། ད་ཤིང་གི་ཚོན་ནང་ལུ་འདི་ང་བཅས་ཀྱི་ཤིང་ལྷམ་པ་ག་དེམ་ཅིག་ཟེར་བ་ཅིན་འདི་མ་པ་ལྷམ་པ་འདི་ལེ་ཤ་ར་ཡོད་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱི་འགྲེམས་སྟོན་ནང་ལུ་སྦེ་ང་བཅས་ཀྱི་ད་ཤིང་འབད་བ་ཅིན་འདི་ད་ལྟག་ཀོ་ཤིང་ནང་ལས་ཐོན་མི་དང་རྩི་དེ་ལས་ང་བཅས་ཀྱི་ཙན་དན་ཤིང་དེ་ལས་ཨེ་ཏོ་མེ་ཏོ་ཤིང་ནང་ལས་ཐོན་མི་གི་ཚོན་ཙང་ཙང་ཡོད་ཟེར་ཞུ་ནི་ལགས། ད་ཚོན་འདི་ཚུ་ག་ར་ད་ཤིང་གི་རྒྱུ་ལེགས་ཤོམ་ཙང་ཙང་ནང་ལས་སྦེ་བཏོན་ཏེ་གི་ཚོན་ཨིན་ལགས། ད་ཨ་ནི་འབད་བ་ཅིན་འདི་ང་བཅས་ཀྱི་ལྟག་ཀོ་ཤིང་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ང་བཅས་ཀྱི་རྩི་ནང་ལས་ཨིན་ལགས། ཏེ་ང་བཅས་ར་གི་རམ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རམ་ཟེར་མི་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ཨིན་ཌི་གོ་ཟེར་སླབ་དེ་ལགས། ཨ་ནི་འབདཝ་ད་ལུ་རམ་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ནང་ལུ་ཚོན་ད་ལྷམ་པ་ག་ར་ང་བཅས་ར་གི་ཐང་ཀ་ནང་ལུ་ག་ར་ཚངམ་སྦེ་བཟོ་བའི་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཤིང་གི་ནང་ལས་ཚོན་དཀར་འདི་ཐོན་འོང་ག་ཟེར་བ་ཅིན་ཚོན་དཀར་མི་ཐོན་མས་ལགས། ད་ཚོན་དཀར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཐང་ཀ་བཏངམ་ད་ལུ་ཏེ་དཀར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་ལས་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་20་དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་ར་མང་མང་མེདཔ་གི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་20་ཨ་ནེམ་ཅིག་ནང་ལུ་ད་ཨ་ནེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙ་ར་ཨིན་ཟེར་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་རྡོ་ཚོན་ཙང་ཙ་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་དགོ་འོང་ག། ག་དེ་སྦེ་འབད་དགོཔ་སྨོ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300་བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་མ་འཐབ་ཚུན་ཚོད་བཞག། ཏེ་ལག་ལེན་འཐབ་པའི་སྒང་ལས་ད་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཟེར་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་ལས་ཐོན་མི་གི་ཚོན་འདི་ལུ་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་ལགས། འདི་ནང་ལུ་ད་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་རྫས་སྦྱོར་ལ་སོགས་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་ཏེ་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ཡོད་ལགས། ཁོང་གིས་ད་དུས་ཚོད་ཨ་ནེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཟེར་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག། ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་རིས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་3གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིང་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། གླིང་བཞི་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སེའི་རྒེད་འོག་དང་མཉམ་འབྲེལ་གྱི་ཐོག་ལས་སྤྱི་ཟླ་10པའི་སྤྱི་ཚེས་14དང་15ལུ Celebrating Living in Harmony with the Ghost of the High Mountains ཟེར་བའི་བརྗོད་དོན་ཐོག་ལུ་ཇོ་མོ་ལྷ་རིའི་དུས་སྟོན་ཐེངས་དགུ་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17631191དང་17177234ཀླད་ཀོར་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམ་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམ་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམ་ཐོག་རྒྱན་ཤོག་ ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་དེ་ནང་ལུ་འགྲེམས་ཐོ་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོ་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོ་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞིའི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསལ་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆག་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལེན་འགན་ཡིག་ཆག་མི་ཚུ་གིས་འཕྲལ་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨོཾ་སྭསྟི། སྒྱུ་ལུས་སེམས་ཀྱི་བདེ་ལུགས་ཕྱག་རྒྱ་ཆེ། རང་བབས་རང་ངོ་ ཞལ་མཛེས་པ། མགྲིན་བཅུ་གི་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་སོ་ནམ་ལས་ཁུངས་འདི་ཞིང་ཆུ་དང་འབྲེལ་བའི་གནད་དོན་ནང་འགོ་ཁྲིད་འབད་ནི་གི་ལས་སྡེ་ཅིག་སྦེ་ངོས་འཛིན་འབད་དགོ་པའི་གི་གྲོས་འདེབས་འབད་ཡི། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། འབྲུག་པའི་རྐང་རྩེད་སྡེ་ཚན་གྱིས་འཛམ་གླིང་རྒྱལ་རྟགས་ཀྱི་ཨེ་ཤི་ཡ་ཀོ་ལི་ཕ་ཡརསི་གི་རྩེད་འགྲན་སྐོར་ཐེངས་དང་པའི་གི་ནང་ཧོང་ཀོང་དང་གཅིག་ཁར་རྩེད་ནི་ཨིན་མས། ད་གནས་ཚུལ་ཁ་གསལ། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་སོ་ནམ་ལས་ཁུངས་འདི་རྒྱལ་ཁབ་ནང་ཞིང་ཆུ་དང་འབྲེལ་བའི་གནད་དོན་གྱི་ཐད་ཁར་ལུ་འགོ་ཁྲིད་འབད་ནི་གི་ལས་སྡེ་ཅིག་སྦེ་ངོས་འཛིན་འབད་དགོ་པའི་གི་གྲོས་འདེབས་ཕུལ་ཡི། ཏེ་ཚོགས་ཆུང་དང་འཁྲིལཝ་ད་ལུ་ཐབས་ལམ་དེ་སྦེ་སྟོན་མི་འདི་གིས་སོ་ནམ་ལས་སྡེ་ལུ་རྒྱལ་ཡོངས་རང་མགོ་རང་འདྲོངས་དང་བཟའ་འཐུང་ཉེན་སྲུང་གི་དམིགས་གཏད་འདི་སྒྲུབ་ནི་གི་ནང་ལུ་ཕན་ཐོགས་འོང་ཟེར་ཨིན་མས། ཏེ་ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཞིང་ཆུ་མེད་པའི་དཀའ་ངལ་ཡོད་མི་དང་བསྟུན་ཞིང་ལཱ་འབད་མི་ལ་ལུ་ཅིག་གིས་ས་གཞི་ཚུ་བཟའ་སྤྱོད་མ་འབད་བར་བཞག་དོ་ཡོདཔ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་ད་རེས་རྒྱལ་ཁབ་ནང་ལུ་ཞིང་ཆུ་མ་ལང་པའི་དཀའ་ངལ་འདི་སྲིད་བྱུས་ཀྱི་ཐབས་ལམ་ཚུ་བཏོན་ཏེ་གིས་སྦེ་སེལ་དགོཔ་འདུག་ཟེར་ཨིན་མས། ཏེ་དམངས་རྩིས་ཚོགས་ཆུང་གིས་ད་རེས་སྤྱི་ཚོགས་ལྷན་བཞུགས་ནང་ལུ་ཞིང་ཆུའི་ལམ་ལུགས་ཀྱི་ལས་འབྲེལ་རྩིས་ཞིབ་འདི་གསལ་ཞུ་ཕུལ་ཏེ་ཡོདཔ་ཨིན། གསུང་གྲོས་གནང་མི་སྐབས་འཐུས་མི་མང་ཤོས་ཅིག་གིས་ར་ཞིང་ཆུ་མ་ལང་མི་དཀའ་ངལ་ཐོན་མི་གི་རྒྱུ་རྐྱེན་ཅིག་འདི་གཡུས་ཚུ་ནང་ལས་ཕར་ལུ་ཆུ་བཀྲམ་ནི་ནང་ལུ་སྟབས་མ་བདེཝ་ཡོད་ནི་དེ་གིས་ཨིན་མས་ཟེར་ཞུ་ཡི། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ལམ་སྟོན་དང་སྲིད་བྱུས་ལེགས་ཤོམ་ཅིག་དགོཔ་འདུག་ཟེར་ཨིན་མས། ད་རུང་འཐུས་མི་ཚུ་གིས་ཞུ་མི་ནང་འབྲེལ་ཡོད་ལས་སྡེ་ཚུ་གི་བར་ན་ལུ་མཉམ་འབྲེལ་ཚུ་མེད་མི་དེ་གིས་ཡང་ཞིང་ཆུ་མ་ལང་པའི་དཀའ་ངལ་ཚུ་ཐོན་བཅུག་སྟེ་འདུག་ཟེར་ཨིན་མས། ང་བཅས་ས་གནས་ཀྱི་ལྟ་སྐོར་ནང་འགྱོ་ཁ་རས་སླབ་འབད་བའི་གི་སྐབས་ལུ་ཞིང་ཆུ་འདི་སྦོམ་སྦེ་ར་འོང་དོ། ལ་ལུ་ཞིང་ཆུ་ཐོན་སོ་ཡི་ཟེར། ཐོན་ཚུགས་པའི་རྗེས་སུ་སྟབས་མ་བདེ་བའི་གི་གནས་སྟངས་ཡང་སྦོམ་ཅིག་ག་ཅི་ཐོན་དོ་ཟེར་བ་ཅིན་མི་སྡེ་གི་ནང་འཁོད་ལུ་ཆུ་བགོ་བཀྲམ་གྱི་གནས་སྟངས་ནང་ལུ་སྟབས་མ་བདེཝ་ཅིག་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་མའི་སྟབས་མ་བདེཝ་འདི་རྫོང་ཁག་ག་ཏེ་ལུ་ཐོན་སྲིད་པས། ད་ད་ལས་ཕར་ཏེ་ཆུ་བགོ་བཀྲམ་གྱི་གནས་སྟངས་འདི་ནང་ལུ་དུམ་གྲ་ཅིག་གཞུང་ལྟེ་བ་ལས་ར་ཏེ་འགོ་འདྲེན་ཅིག་འཐབ་སྟེ་གིས་སྦེ་ཆུ་བགོ་བཀྲམ་འདི་སའི་རྒྱ་ཚད་དང་འཁྲིལ་ཏེ་སྦེ་ར་བགོ་ནི་ཡོདཔ་ཅིག་སྦེ་ཏེ་གཟིགས་དགོ་པའི་ཞུ་བ་ཨིན་ཟེར་ཞུ་ནི་སྦེ་ཨིན་ལགས། དང་ཕུ་གཡུས་འོག་སེལ་བའི་སྒང་ལས་ཏེ་ཆུ་བགོ་བཀྲམ་འདི་རོགས་གཡུས་འོག་དང་འཁྲིལ་ཏེ་གིས་སྦེ་ཁོང་ར་གི་ཏེ་ཁྱིམ་ཁོང་ར་གི་གཡུས་སྒོ་གི་ས་གོ་དང་རྒྱ་ཤིང་གི་ས་གོ་དང་འཁྲིལ་ཅིག་འཁྲིལ་ཅིག་ཡར་ཁ་ལས་མར་ཏེ་བགོ་བཤའ་རྐྱབ་ཅི་རྐྱབ་ཅི་འོང་། ད་རེས་འབད་བའི་སྒང་ལས་ཆུ་ག་ར་པའིཔ་ནང་ལས་མར་ལས་མར་ཏེ་ཤར་ཤར་བཏང་མར་འགྱོ་བའི་སྒང་ལས་ཏེ་དེ་ནང་ལས་པའིཔ་ནང་ལས་བགོ་བཀྲམ་འབད་དེ་གིས་སྦེ་ཟུར་ཁ་ལས་པའིཔ་ཏེ་ཟུར་བཏགས་ཏེ་བཏགས་ཏེ་རང་གི་ཞིང་ཁར་བཏོན་ཏེ་གིས་སྦེ་ཅི་རུང་ཡང་དེ་ནང་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཧེ་མ་ཡར་ཐོན་མི་འདི་ཚུ་གིས་ཆུ་རང་གི་ས་གོ་ནང་ལུ་བཏང་ཡི་བཏང་ཡི་ར་ཚད་གཞི་ཅིག་བཟོ་བཞག་ནུག། ཨིན་རུང་ཡང་ཚད་གཞི་དང་འཁྲིལ་མ་འཁྲིལ་མ་འཁྲིལ་བར་བཏངམ་ལས་བརྟེན་ཏེ་གིས་སྦེ་རོགས་མར་མཇུག་ལས་མར་སྡོད་མི་གི་གཡུས་སྒོ་ནང་ལས་ཕར་ཞིང་ཁ་ལས་ཕར་ཆུ་མ་ལང་མི་དཀའ་ངལ་ཐོན། ཏེ་ལ་ལུ་ཅིག་གིས་ད་ཆུའི་བཅའ་ཁྲིམས་འདི་སྒྲིང་སྒྲི་སྦེ་ར་ལོག་བསྐྱར་ཞིབ་མཛད་དགོཔ་འདི་ཁག་ཆེ། ཏེ་སྙན་ཞུ་ཕུལ་མི་ཐོན་ཡི་ཟེར་ཞུ་ནི་ལགས། རྫོང་ཁག་རེ་རེ་གཉིས་གཉིས་ནང་ལུ། དེ་ལུ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ད་ལྟོ་ཚུན་ཚོད་ཁོང་འབད་ས་ལུ་ཆུ་བཀྲམ་ནི་དང་འབྲེལ་བའི་དཀའ་ངལ་སྦོམ་སྦེ་ཐོན་ཡོད་པའི་སྐོར་ལས་སྙན་ཞུ་མ་ལྷོད་ཟེར་ཨིན་མས། ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཏེ་མི་སེར་དང་གཅིག་ཁར་གྲོས་བསྟུན་འབད་དེ་ལས་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འབད་རུང་ཏེ་རྒྱས་ཤིང་རྒྱསཔ་སྦེ་འབད་དེ་ཏེ་ལས་སྡེ་ཚུགས་ཏེ་དང་ཏེ་མི་སེར་ཚུ་ལུ་ཏེ་གྲོས་བསྟུན་འབདཝ་ད་ཏེ་ཆུ་བགོ་བཀྲམ་གྱི་སྐོར་ལས་ཏེ་སྟབས་བདེཝ་མ་བདེཝ་སྦོམ་སྦེ་ཐོནམ་སྦེ་འབད་དེ་ཏེ་ང་བཅས་ལུ་ཏེ་ཨ་ནི་སྦེ་ཞིབ་ཏུ་མ་བྱུང་ཟེར་ཞུ་ནི་སྦེ་ཨིན་ལགས། ཏེ་མ་བྱུང་དགོ་མི་གི་གནད་དོན་འདི་ཡང་ཏེ་ཆུའི་བཅའ་ཁྲིམས་ཏེ་2011ཅན་མ་ཏེ་ལག་ལེན་འཐབ་ཞིནམ་ལས་ཏེ་འདི་གི་ཉམས་མྱོང་ཚུ་ཡང་ཏེ་ཧ་ལམ་ཅིག་ཏེ་སེལ་ནུག་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བློན་ཆེན་གྱིས་ཞུ་མི་ནང་དཀའ་ངལ་ཚུ་སེལ་ནི་གི་དོན་ལས་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་ལས་སྡེ་གསརཔ་ཅིག་ཡང་གཞི་བཙུགས་འབད་ཡི་ཟེར་ཨིན་མས། ཏེ་མ་གཞི་ལཱ་གི་ཐད་ལས་ཨིན་པ་ཅིན་ཏེ་ང་བཅས་ར་དེ་གུ་ལས་ཁུངས་ཅིག་ར་སོ་སོ་སྦེ་ར་བཙུགས་ཏེ་ཡོད་ཟེར་ཞུ་ནི་ཨིན། ཨ་ནི་ལས་ཁུངས་གསརཔ་འདི་གི་འགན་ཁུར་དམིགས་ཡུལ་འདི་ཚུ་གཟིགས་པ་ཅིན་ད་ལྟོ་ནཱ་གྲོས་འབུལ་ནང་ཡོད་མི་འདི་ཚུ་ག་ར་དེ་ནང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ལཱ་འབད་མི་གི་ལྟ་རྟོག་འབད་མི་ལག་པར་མཁས་མཆོག་དགོ་པས། ཝ་ཊར་ཨེགསི་པརཊསི་དགོ་པས་ཟེར་ང་ལས་དུས་ཅི་2023གི་དབྱིན་ཟླ་བདུན་པ་ལས་འགོ་བཙུགས་ཏེ་གིས་སྦེ་མར་ཁར་བན་ཌི་གི་ཨིན་ཇི་ནི་ཡརིང་ཀོ་ལེཇ་ནང་ང་བཅས་ཀྱིས་ལོ་བཞི་གི་Dedicated Water Resource Engineering ནང་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཚུ་ཡང་ང་བཅས་ཧོངས་ལས་ནཱ་ལས་ཕར་འགྱོ་ཡི་འགྱོ་ཡི་ཝ་ཊར་ཊེཀ་ནོ་ལོ་ཇི་ཝ་ཊར་ཊེཀ་ནི་ཤན་ཚུ་སྒྲིང་སྒྲི་སྦེ་ཡོད་པའི་སྒང་ལས་ང་བཅས་རྒྱལ་ཁབ་ནང་འཁོད་ནང་མེན་པར་རྒྱལ་ཁབ་ཕྱི་ཁ་ལས་ཕར་གྱི་ཆུ་དང་འབྲེལ་བ་ཡོད་པའི་གི་མཁས་མཆོག་ཡང་ང་བཅས་རྒྱལ་ཁབ་ནང་ལས་བཏོན་ཚུགསཔ་སྦེ་འབད་དགོ་ཟེར། ད་རུང་ཚོགས་ཆུང་དེ་གིས་རྒྱལ་ཡོངས་ཆུའི་ཐོན་ཁུངས་འཛིན་སྐྱོང་གི་འཆར་གཞི་དེ་མགྱོགས་སུ་ཅིག་སྦེ་ལག་ལེན་འཐབ་ནི་གི་དོན་ལས་ཆུའི་ལས་ཁུངས་དེ་ལས་སྡེ་འགོ་ཁྲིདཔ་སྦེ་ངོས་འཛིན་འབད་དགོ་པའི་གྲོས་འདེབས་སྦེ་ཕུལ་ནུག། དེ་བཟུམ་སྦེ་ཚོགས་ཆུང་དེ་གིས་རྒྱལ་ཁབ་ནང་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དོན་ལས་གཞན་མི་གྲོས་འདེབས་ལྔ་ཕུལ་ཡོདཔ་ད་གྲོས་འདེབས་དེ་ལུ་འཐུས་མི་ག་ར་གིས་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་སྤྱི་ཚོགས་ཀྱི་ཞིང་ཆུའི་ལམ་ལུགས་ཀྱི་ལས་འབྲེལ་རྩིས་ཞིབ་སྙན་ཞུ་གུ་ལུ་དམངས་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དེ་ནངས་པ་ཚོགས་རྒྱུན་བཙུགས་ཏེ་ཆ་འཇོག་གནང་ནི་མས། དེ་བཟུམ་སྦེ་ནངས་པ་སྤྱི་ཚོགས་ལྷན་བཞུགས་ནང་ལུ་གློག་རིག་ཉེན་སྲུང་གི་ ལས་འབྲེལ་རྩིས་ཞིབ་སྙན་ཞུ་གུ་ལུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་ཕུརབ་རྒྱལ་གྱིས་སྙན་ཞུ་ཕུལཝ་ཨིན། ཀྲོང་གསར་ལུ་ནབ་ཇི་དང་སྐོར་ཕུ་གཡུས་ཚན་གྱིས་རྒྱལ་ཁབ་ཀྱི་དབུས་ཕྱོགས་ལུང་ཕྱོགས་ནང་ལུ་ཨེལ་ཨེན་ཇི་མཐོ་སུ་སྦེ་བཏོན་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ད་རེས་ཨེལ་ཨེན་ཇི་གི་གོང་ཚད་འདི་མཐོ་ཤོས་ཅིག་ཡོདཔ་ཨིན་མས། ཨིན་རུང་ནབ་ཇི་དང་སྐོར་ཕུ་གཡུས་ཚན་ནང་ལུ་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་ཨེལ་ཨེན་ཇི་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོདཔ་ལས་མི་ཚུ་ལུ་འོང་འབབ་བཟོ་ནི་ནང་ཐོ་ཕོག་སྟེ་འདུག། སྐོར་ཕུ་གཡུས་ཚན་ནང་ལས་སྐྱེས་ལོ་48ལང་མི་རྡོ་ཕུ་གིས་ཨེལ་ཨེན་ཇི་གི་ལཱ་འབད་དེ་ལོ་10དེ་ཅིག་ལང་དོ་ཡོདཔ་ད་ཁོ་གིས་ཨེལ་ཨེན་ཇི་ཡང་མེདཔ་ཐལ་མ་བཅུག་པར་བཞག་ནི་གི་དོན་ལས་ལེགས་ཤོམ་སྦེ་ར་བཀངམ་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་ཐོན་སྐྱེད་ཚུ་ལེགས་ཤོམ་སྦེ་བཀངམ་ནི་གི་དོན་ལས་དུས་ཡུན་ཆུ་ཚོད་ལེ་ཤ་ར་འགོར་དོ་ཡོདཔ་མ་ཚད་ཉིནམ་གཅིག་གི་རིང་ཡང་འགོརཝ་མས་ཟེར་བཤད་ཅི། རྡོ་ཕུ་གིས་བཤད་མི་ནང་ད་རེས་ཨེལ་ཨེན་ཇི་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོད་རུང་ཐོན་ཤུགས་མར་ཕབ་འགྱོ་མི་ལུ་བརྟེན་སེམས་དང་མ་ལྡན་པར་ཡོདཔ་ཨིན་མས། ཏེ་ན་ཧིང་འབདཝ་ད་འདི་ཐོན་ཁུངས་འདི་ཨ་ཙི་ཅིག་མིན་འདུག་ལགས། ན་ཧིང་འབད་བ་ཅིན་ང་བཅས་ནཱ་གི་རྡོག་མ་ཡང་ལེགས་ཤོམ་བཏགས། དེ་ལས་ཆརཔ་ཡང་དུས་ཚོད་ལུ་རྐྱབ། ཏེ་ཉིམ་ཡང་ཁོ་ཨ་ནི་ཅིག་མེ་ཏོག་ཤར་དང་དུས་ཚོད་ལུ་ཉིམ་ཤར་འབད་བ་ཅིན་རྡོག་མ་ཡང་ལེགས་ཤོམ་བཏགས་ཅི་ལགས། ན་ཧིང་འབད་བ་ཅིན། དུས་ཅི་འདི་ཟླཝ་གསུམ་པ་ལུ་མེ་ཏོག་ཤར་བའི་དུས་ཚོད་ལུ་ཏེ་རྡོག་མ་ཏེ་ཉིམ་ཤར་དེ་ལས་མེ་ཏོག་འདི་ཚུ་སྐམ་འགྱོ་སྦེ་དུས་ཅི་ཨ་ནི་ལོ་མ་ལེགསམ་ཨ་ནི་ཨིན་པས་ལགས། ཏེ་ནབ་ཇི་དང་སྐོར་ཕུ་གཡུས་ཁའི་མི་ཚུ་གིས་སླབ་མི་ནང་ཨེལ་ཨེན་ཇི་གི་གོང་ཚད་འདི་ལོ་10དེ་ཅིག་གི་རྒྱབ་ལས་ཡར་སེང་སོང་ཡི་ཟེར་བཤད་ཅི། ད་རེས་ཨེལ་ཨེན་ཇི་ཀེ་ཇི་རེ་གི་དངུལ་ཀྲམ་800དང་950གི་བར་ན་ཐོབ་དོ་ཡོདཔ་ཨིན་མས། སྐོར་ཕུ་ལུ་ཨེལ་ཨེན་ཇི་གི་ལཱ་བྱ་སྦོམ་སྦེ་འབད་མི་མི་སེར་བདག་པོ་ཅིག་གིས་འབད་བ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་དུས་ཚོད་ཁར་འབད་དགོཔ་འདུག་ཟེར་ཨིན་མས། ཨེལ་ཨེན་ཇི་གི་ཐོན་ཁུངས་འདི་ཐོནམ་ད་ལུ་འདི་འབོར་ཆེ་ཏོག་ཏོ་ཐོནམ་ད་ལུ་འདི་གཞུང་ག་ས་བྱིན་རུང་ཨ་ནི་ཨེལ་ཨེན་ཇི་སོང་ས་གི་ས་གོ་ཅིག་འདི་ང་བཅས་ལུ་མ་པ་ར་གཏན་འཁེལ་བཟོ་མ་གནང་ང་ཞུ་ནི་ཨིན་ལགས། ནམ་ར་འབད་རུང་ནམ་ར་འབད་རུང་ང་བཅས་མར་འོག་ལུ་ད་འཁྲིད་དགོ་པས་ག་ཨིན་ད་ལགས། ཁེ་སང་ཡོད་རུང་ཁོ་ལུ་སྤྲོད་དགོ་པས། ཁོ་ལས་བརྒྱུད་སྦེ་ར་ང་བཅས་དགོ་པས། ཏེ་མི་སེར་ལ་ལུ་འདི་མགུ་འཐོམ་སྟེ་ཡོད་ལགས། ཐབ་ཐོབ་སྦེ་མར་འགྱོ་སོང་མ་སོང་ག་ཨིན་གྱི་ཐོ་རྐྱབ། ཏེ་ཡར་ལོག་མར་ལོག་སླབ་སྦེ། ཏེ་ཨ་ནི་འདི་གཞུང་ག་བྱིན་རུང་ཨེལ་ཨེན་ཇི་འདི་ཏེ་གཞུང་གི་འོང་འབབ་འདི་ཡང་བང་སྒྲིག་ཅིག་ཁར་ཁ་སླབ་ཞིནམ་ལས་ཌའི་རེཀཊ་སྦེ་ཨ་ནི་བཙུགས་ནི་ཅིག་འབད་བ་ཅིན་འདི་ཁེ་སང་བཟའ་རུང་གཞུང་གིས་བཟའ་སྦེ་བརྒྱུད་པར་གཞུང་འབད་བ་ཅིན་འདི་ཏེ་ང་བཅས་མི་སེར་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཞུ་ཡི། ཏེ་ང་བཅས་ཨེལ་ཨེན་ཇི་གིས་འབད་བ་ཅིན་འདི་རྒྱལ་ཕུག་རང་འཐབ་དོ་ལགས། ཏེ་ལ་ལུ་འདི་ང་བཅས་ནཱ་ཉོ་མི་འོང་མས་ལགས། ཏེ་ལ་ལུ་མར་ལས་ཉོ། ཏེ་ང་འདི་མར་གནམ་བྱཱར་གྱི་དེ་ལས་གནམ་དགུན་གྱི་ཉོ་ཚོང་འདི་རྐྱབ་པར་འགྱོ་ག་ལུ་སྦེ་མར་ར་སོང་འབག་དོ་ལགས། ན་ཧིང་འབད་བ་ཅིན་ང་གིས་འབུམ་ལྔ་དེ་ཅིག་བཟོ་ཚུགས་ཡི་ལགས། ད་དུས་ཅི་འབད་བ་ཅིན་ད་ཐོན་ཁུངས་ཡང་མེད། ད་ལྟོ་འདི་གོང་ཡོད་ཟེར་ཨེལ་ཨེན་ཇི་གནམ་མེད་ས་མེད་སྦེ་ད་ག་དེ་མ་ཤེས་ལགས་ད་ལྟོ་འདི། ནབ་ཇི་དང་སྐོར་ཕུ་གཡུས་ཁའི་མི་ཚུ་ལུ་ཨེལ་ཨེན་ཇི་འདི་དངུལ་ཐོག་གཙོ་བོ་ཅིག་ཨིནམ་ད་ཨ་ལུ་ཚུ་ལུ་ཤེས་ཡོན་གྱི་འགྲོ་སོང་བཏང་ནི་དང་ཉིན་ལྟར་གྱི་ཟད་འགྲོ་ཚུ་མཐུན་རྐྱེན་ཚུ་བཙོང་མི་ལས་ཐོབ་པའི་འོང་འབབ་ནང་ལས་བཏང་དོ་ཡོདཔ་ཨིན་མས། ཏེ་སྐོར་ཕུ་རྒེད་འོག་བདག་སྐྱོང་དང་འཁྲིལཝ་ད་ན་ཧིང་རྐྱངམ་ཅིག་ར་ས་ཆ་ཨེ་ཀར་400དེ་ཅིག་ནང་ལས་ཨེལ་ཨེན་ཇི་མེ་ཊིག་ཊོན་50དེ་ཅིག་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འབད་འདུག། ཏེ་འཛམ་གླིང་དཔལ་འབྱོར་གྱི་གནས་སྟངས་སྙན་ཞུ་དེ་ཡང་ཁ་ཙ་གསར་བཏོན་འབད་ནུག། དུས་ཅི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་5ལྷགཔ་ཅིག་ཕོ་ཚོད་དཔག་སྟེ་ཡོད་ས་ལས་བརྒྱ་ཆ་2ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གོང་འཕེལ་འགྱོ་བའི་སྒང་ཡོད་མི་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལུ་དཔལ་འབྱོར་ཡར་འཕར་གྱི་ཚད་གཞི་ཚུ་ཕོ་ཚོད་དཔག་མི་ཚུ་གི་གྲས་ལས་ཉུང་ཤོས་ར་འབྲུག་པའི་གི་དཔལ་འབྱོར་འདི་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ཀྱི་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་5.1 སྦེ་ཐོ་བཀོད་འབད་དེ་འདུག། ཨིན་རུང་ད་རེས་ཐོན་ཏེ་ཡོད་པའི་གི་World Economic Outlook གི་སྙན་ཞུ་དང་འཁྲིལ་བ་ཅིན་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་4.8 ལས་མིན་འདུག་ཟེར་ཐོ་བཀོད་འབད་དེ་འདུག། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་དུས་ཅི་འབྲུག་པའི་དཔལ་འབྱོར་ཡར་འཕར་འདི་བརྒྱ་ཆ་5ལྷགཔ་ཅིག་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་གཞུང་གིས་ཕོ་ཚོད་དཔག་མི་ལས་བརྒྱ་ཆ་ཕྱེད་ཀ་དེ་ཅིག་གིས་མཐོ་དོ་ཡོདཔ་ཨིན་མས། ཏེ་གཙུག་སྡེ་འདི་དང་འཁྲིལཝ་ད་དུས་ཅི་དཔལ་འབྱོར་གོང་འཕེལ་འདི་ལེགས་ཤོམ་ཡོད་རུང་སང་ཕོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་སྤྱི་ལོ་2028ལུ་འབྲུག་པའི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4.5ལྷགཔ་ཅིག་འོང་ནི་ཨིནམ་སྦེ་ཐོ་བཀོད་འབད་ནུག། ཨིན་རུང་གཞུང་གི་ཁ་ཐུག་ལས་ད་ལས་ཕར་ལོ་ལྔ་གི་རིང་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་5.2 སྦེ་བཞག་ཚུགས་ནི་གུ་ཕོ་ཚོད་བཏོན་ཏེ་འདུག། ཏེ་དེ་ཡང་དངུལ་རྩིས་ལྷན་ཁག་གི་སྙན་ཞུ་ཅིག་དང་འཁྲིལ་བ་ཅིན་སང་ཕོད་ལས་ནི་ཀ་ཆུ་གློག་མེ་ལས་འགུལ་དང་སྤུ་ན་གཙང་ཆུ་གཉིས་པ་གི་གློག་མེ་ལས་འགུལ་ཚུ་འགོ་བཙུགས་ནི་སྦེ་ཡོད་ནི་དེ་གིས་ཨིན་མས། ཏེ་ཅ་ནམ་གོང་ཚད་ཀྱི་ཐད་ཁར་ཅ་ཆས་དང་ཞབས་ཏོག་གི་གོང་ཚད་ཡར་འཕར་གྱི་ཚད་གཞི་འདི་ཤུལ་མའི་ལོ་ཚུ་ནང་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དཔལ་འབྱོར་ལུ་ལྷན་ཐབས་འབད་ནི་ཨིན་མས། དུས་ཅི་ཅ་ནམ་གྱི་གོང་ཚད་འདི་བརྒྱ་ཆ་5་ལྷགཔ་ཅིག་ཡོདཔ་ད་སང་ཕོད་བརྒྱ་ཆ་ཕྱེད་དང་ལྔ་མ་ལངམ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གོང་འཕེལ་འགྱོ་བའི་སྒང་ཨིན་མི་གི་ཨེ་ཤི་ཡ་གི་རྒྱལ་ཁབ་ཚུ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་ན་ཧིང་བརྒྱ་ཆ་4.5་ཡོད་ས་ལས་དུས་ཅི་བརྒྱ་ཆ་5.2་གུ་ཡར་སེང་འགྱོ་ནི་ཨིན་པས། ཏེ་སང་ཕོད་བཟུམ་ཅིག་འབད་བ་ཅིན་བརྒྱ་ཆ་4.8་གུ་མར་ཕབ་འགྱོ་ནི་གི་ཚོད་རྩིས་བཏོན་ཏེ་འདུག། འབྲུག་རྒྱལ་ཁབ་ཀྱི་ཚོང་འབྲེལ་གྱི་མཉམ་རོགས་སྦོམ་ཤོས་ཅིག་ཨིན་པའི་རྒྱ་གར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་སྒྲིང་སྒྲིང་འགྱོ་ནི་ཨིན་པའི་གི་ཚོད་རྩིས་བཏོན་ཏེ་འདུག། ཏེ་དེ་ཡང་དུས་ཅི་དང་སང་ཕོད་གཉིས་ཆ་ར་གི་བར་ན་ལུ་གོང་འཕེལ་གྱི་གནས་ཚད་འདི་བརྒྱ་ཆ་6.3་སྦེ་ཚོད་རྩིས་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་བསམ་རྩེ་ལུ་ཇི་ཊི་དང་བྷིམ་ཊར་གྱི་ས་མཚམས་ཚུ་ལོག་སྟེ་ར་སྒོ་ཕྱེ་མི་དང་དེ་ལས་རྒྱ་གར་དང་ལྷོ་ཕྱོགས་ཀྱི་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་ནི་ལས་བཀག་ཆ་འབད་མི་དེ་ཡངས་ཆག་བཏང་བའི་གི་ཤུལ་མ་བསམ་རྩེ་གི་མི་སེར་ཚུ་སེམས་དགའ་སྟེ་འདུག། ཏེ་ཨིན་རུང་བསམ་རྩེ་དང་ཕུན་ཚོགས་གླིང་གི་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཚོང་རྐྱབ་མི་ཚུ་ཚོང་ཉོ་མི་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ཚོང་པ་ཚུ་གིས་སླབ་མིའི་ནང་མི་ཚུ་གིས་ནང་འཁོད་ཀྱི་གཞུང་ལམ་བ་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་ནི་ལུ་གདམ་ཁ་རྐྱབ་དོ་ཡོདཔ་ལས་ཁོང་གི་ཚོང་ཚུ་ཉོ་མི་མི་འོང་ནི་མས་ཟེར་ཨིན་མས། བསམ་རྩེ་གསང་སྔགས་ཆོས་གླིང་གཡུས་ཚན་ནང་ལས་སྐྱེས་ལོ་23་ལང་མི་ཡ་དབ་ཆེ་ཏྲི་གིས་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་ཚོང་རྐྱབ་མི་ཚུ་ལུ་ཚ་གྱང་ཡོད་པའི་སྐོར་ལས་བཤད་དེ་ཡོདཔ་ཨིན། ཏེ་ཁོ་ར་ཡང་སྤ་རོ་ལུ་ལཱ་བཞག་སྟེ་སྦེ་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ལྟག་ལུ་ར་ཟ་ཁང་ཅིག་བཙུགས་ཏེ་ཡོད་རུང་ད་རེས་ཁོ་དང་ཁོ་གི་ཨམ་སྲུ་འདི་ཟ་ཁང་སྒོ་ཕྱེ་མི་ལུ་བློ་འགྱོད་སྐྱེ་དོ་ཡོདཔ་སྦེ་བཤད་ཅི། ང་གིས་ཧེ་མ་ཨོ་པན་མ་འབད་བའི་ཧེ་མ་འདི་གནམ་མེད་ས་མེད་ནཱ་ལས་ཕར་འགྱོ་ནི་འདུག། ག་རི་འདི་མཐོང་ཅི། ང་གིས་ཧ་ལམ་ཅིག་མཐོང་ཅི། ཨ་ནི་ཧོ་འབག་སྦེ་ང་ཡང་ནཱ་འབད་དགོ་པས་ལེགས་ཤོམ་འགྱོ་ནི་ཨིན་མས་ཟེར་མནོ་སྟེ་འོང་ཡི་པ། ཏེ་ད་ལྟོ་གི་སི་ཅུ་ཨེ་ཤཱན་ནང་འདི་ག་རི་མེད། ཨེམ་ཅིག་འགྱོ་ནི་མེད། ད་ནཱ་ལུ་ཟ་ནི་འཐུང་ནི་རེསི་ཊོ་རེནཊ་ནང་ཟ་ནི་གི་མི་ཚུ་མེད། ཨ་ནི་འབདཝ་ལས་ཧོབ་ལུ་ཤོར་མས་ཟེར། ད་ལྟོ་འདི་བིཛ་ནེསི་ཌའུན་འགྱོ། དེ་ལས་འདི་སེམས་མི་དགའ་ཟེར། ཨ་ནི་འབདཝ་ད་ལུ། ཏེ་ཟ་ཁང་ནང་ལུ་མི་འོང་མི་མེདཔ་ལས་ཡ་དབ་ཁོ་ར་མང་ཤོས་ཅིག་ཟ་ཁང་ནང་ལུ་དེ་སྦེ་ར་ལུས་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་རྒྱ་གར་གྱི་ས་མཚམས་བརྒྱུད་དེ་རྒྱུན་འགྲུལ་འཐབ་ཆོགཔ་སྦེ་བཟོ་བའི་ཤུལ་ཧེང་སྐལ་ར་ཚ་གྱང་ལང་ནི་འགོ་བཙུགས་ཡི་ཟེར་བཤད་ཅི། ང་གི་མནོ་ཐངས་འདི་འབད་བ་ཅིན་འདི་ད་ཨིན་ཌི་ཡ་ནང་ལས་ཕར་བཏང་ནི་ལས་འདི་ང་བཅས་ནཱ་བྷུ་ཊཱན་ཊུ་བྷུ་ཊཱན་ར་བཏང་པ་ཅིན་ལེགས་ཤོམ་འགྱོ་ནི་ཨིན་མས། ཨ་ནི་བཟུམ་ཅིག་མནོ་བསམ་བཏང་ཡི་ལགས། ང་གིས་འདི་ག་ཅི་ཟེར་བ་ཅིན་ང་བཅས་ནཱ་ལས་ར་འགྱོ་བ་ཅིན་ང་བཅས་ཀྱི་ནཱ་བྷུ་ཊ་ནིས་ཀྱི་ར་བིཛ་ནེསི་ལེགས་ཤོམ་འགྱོ་བ་ཅིན་ཨ་ནི་ར་འབད་མེན་ན་སྨོ་ཟེར། མར་ཨིན་ཌི་ཡ་ལས་བཏང་པ་ཅིན་འདི་རུང་ཨིན་ཌི་ཡ་ལས་མ་པ་འགྱོ་ནི་འདི་ཕར་ལས་འགྱོ་བ་ཅིན་དྲག་ལེགས་ཤོམ་འོང་། དེ་འབདཝ་ད་ང་བཅས་ནཱ་ལས་ར་འགྱོ་བ་ཅིན་མི་འདི་ཚུ་གིས་གཅིག་གིས་གཅིག་ཧེལཔ་འབད་ཚུགས་སྨོ། ད་བིཛ་ནེསི་གཅིག་གིས་ལེགས་ཤོམ་འགྱོ་རུང་བྷུ་ཊ་ནིས་ཀྱི་ར་ལེགས་ཤོམ་འགྱོ་བ་ཅིན་དྲག་པས། ཨ་ནི་བཟུམ་ཅིག་མནོ་བསམ་འོང་མས་ཟེར་ང་གིས་འདི། དེ་དང་གཅིག་ཁར་ནང་འཁོད་ཀྱི་གཞུང་ལམ་བདའ་ཚོང་རྐྱབ་སྡོད་མི་ཚུ་ཡང་ཚོང་ཉོ་མི་འདི་མར་ཕབ་སོང་ཡི་ཟེར་ཨིན་མས། ཏེ་ཁོང་ཚོང་པ་ཆ་ཁྱབ་ཀྱིས་མི་ཚུ་རྒྱ་གར་ལུ་བརྒྱུད་དེ་འགྱོ་མི་འདི་བཀག་མི་ཚུགས་ནི་ཨིནམ་ལས་ཁོང་གི་ཧོངས་ལས་ཐབས་ལམ་སོ་སོ་ཅིག་ཞུ་བ་འབདཝ་ཨིན་མས། फुन्चोलिङको जति उता इन्डियाका टुरिज्महरू तल རྒྱ་གར་གྱི་ལྟ་བཤལཔ་ཚུ་པཱན་བ་རི་ཚུན་ཚོད་འོང་ཆོགཔ་སྦེ་བཟོ་གནང་བ་ཅིན་བཀའ་དྲིན་ཆེ་ནི་མས། ཏེ་ད་རེས་རྒྱ་གར་གྱི་ལྟ་བཤལཔ་ཚུ་ཨ་མ་ཆུ་གི་ས་གོ་ཚུན་ཚོད་ལས་བརྒལ་འོང་མི་ཆོག། ཨིན་རུང་པཱན་བ་རི་ཚུན་ཚོད་འོང་ཆོགཔ་སྦེ་བཟོ་ད་པ་ཅིན་ང་བཅས་ཀྱི་ཚོང་ཚུ་བཙོང་ནི་ནང་ཕན་ཐོགས་ཚུགས་ནི་མས། अब धेरै हेल्पफुल हुन्छ अब। चियापानी खानुहरू आउनुको लागि अब उहाँहरूले ད་རེས་ལྟ་བཤལཔ་ཚུ་ཨ་མ་ཆུ་བརྒལ་ཏེ་ནཱ་ལུ་འོང་དགོ་པ་ཅིན་ཆོག་ཐམ་སོ་སོ་སྦེ་ར་ལེན་ཏེ་འོང་དགོ། དེ་གིས་སྦེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཧ་ལ་ཧ་ལས་ཚུན་འོང་ཆོག་པའི་ཆོག་ཐམ་ཅིག་བཏོན་པ་ཅིན་ང་བཅས་ཚོང་ཁང་བཙུགས་མི་དང་ཟ་ཁང་བཙུགས་སྡོད་མི་ཚུ་ལུ་ཕན་ཐོགས་ཚུགས་ནི་མས། भयो, लजिङ, बोर्डिङ अब चल्ने रहेछ। ཏེ་ད་རེས་རྒྱ་གར་ས་མཚམས་ཁྲོམ་ཁ་ལས་ཉིནམ་གཅིག་གི་ལྟ་བཤལ་ནང་འོང་མི་ཚུ་ཁོང་ཚོང་རྐྱབ་སྡོད་སའི་ས་གོ་ནང་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨིན་མི་ཨ་མ་ཆུ་ཟམ་པ་ཚུན་འོང་ཆོག་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་སྟེ་ཟ་ཁང་དང་ཚོང་ཁང་བཙུགས་སྡོད་མི་ཚོང་པ་25་དེ་ཅིག་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བེ་ལེཀ་བོགསི་ཐི་ཨེ་ཊར་ཟེར་མི་གློག་བརྙན་དང་འཁྲབ་རྩེདཔ་གི་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་འཁྲབ་རྩེདཔ་འབད་ནི་གི་དང་འདོད་ཡོད་མི་ཚུ་ལུ་ཕན་ཐོགས་ཏེ་འདུག། ཏེ་དེ་ཡང་དུས་ཅི་སྤྱི་ཟླ་དང་པའི་གི་ནང་ལུ་སྦྱོང་བརྡར་འགོ་དང་པ་འགོ་འདྲེན་འཐབ་མི་ལས་ཚུར་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ལེ་ཤ་ཅིག་གིས་ར་འབྲུག་པའི་གི་གློག་བརྙན་ཚུ་ནང་ལུ་འཁྲབ་རྩེདཔ་འབད་ཚུགས་ཏེ་ཡོདཔ་ཨིན་མས། འཁྲབ་རྩེདཔ་གི་སྦྱོང་བརྡར་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་ཚོད་སྦྱོང་བརྡར་འདི་ནང་གྲལ་ཁར་གཏོགས་མི་10་གིས་འབྲུག་པའི་གློག་བརྙན་ཚུ་ནང་འཁྲབ་རྩེདཔ་འབད་ནི་གི་གོ་སྐབས་ཐོབ་སྟེ་འདུག། སྦྱོང་བརྡར་འགོ་དང་པའི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་ཟླ་བ་ཚེ་རིང་ཨིནམ་ད་ཁོ་གིས་འཕྲལ་ཁམས་ཅིག་ཁར་གློག་བརྙན་ཅིག་ནང་འཁྲབ་རྩེདཔ་འབད་དེ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་སྦྱོང་བརྡར་ལས་རིམ་འདི་ཁོ་གི་དོན་ལས་འཁྲབ་རྩེད་འབད་ནི་གི་གོ་སྐབས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་ད་རེས་ཁོ་གིས་གཞན་མི་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། སི་ཀིལསི་འདི་ཚུ་ཐོབ་སྟེ་གིས་འབད་དེ་གིས་འབད་རུང་ར་ཏེ་ཐེ་ཊར་སྐབས་ཏེ་ཨ་ནི་འདི་ཚུ་སྟོན་ས་གི་ས་གོ་ཅིག་མེད་པར་ཏེ་ད་ཐེ་ཊར་འབད་ཞིནམ་ལས་སྟོན་ས་གི་ས་གོ་དགོ་པས་ལགས། ཏེ་དེ་བཟུམ་ཅིག་གི་སྟོན་ས་གི་ས་གོ་ཡང་མེད་པར་དེ་ནང་ལུ་ཡང་དཀའ་ངལ་དང་གདོང་ལེན་ཏེ་བྱུངམ་མས་ལགས། ད་ལྟོ་འདི་འགོ་བཙུགསཔ་ད་ལུ་འབད་ནི་དེ་གིས་ཨ་ཙི་ཏེ་ཡང་བཟའ་དོ་བཟུམ་རང་གིས་རང་ལུ་ཏེ་ཀོན་ཕི་ཌེནསི་ཅིག་མ་ཐོབ་དོ་བཟུམ་སྦེ་འབདཝ་མས་ལགས། ད་ང་ར་གི་མནོ་བསམ་ནང་འབད་བ་ཅིན་ཏེ་ཤུལ་ལས་འདི་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ཞིན་ན་ཨིན་ཊར་ནེ་ཤ་ནཱལ་ཕི་ལིམ་ནང་ལས་ཕར་འགྱོཝ་མས་ལགས། ལས་རིམ་འདི་ནང་སྐྱེས་ལོ་19ལས་25གི་བར་ན་འབད་མི་ན་གཞོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁྲབ་སྟོན་དང་འཁྲབ་རྩེདཔ་ཚུ་ཡར་དྲག་གཏང་ནི་གི་དོན་ལས་བཟོ་སྐྲུན་ཁང་ཅིག་འགོ་བཙུགས་ནི་གི་འཆར་གཞི་འདུག། དགོ་མི་ཡོན་ཏན་འདི་ཐོབ་ཅི། དེ་འབདཝ་ད་ལུ་ང་རའི་རེ་བ་འདི་ཨེཀ་ཊིང་ནང་ཨིན་ཟེར་ཞུ་ནི་ཨིན་ལགས། Ministry of Education and Skill Development གིས་སྦེ་ཏེ་བེལེཀ་བོགསི་ཐི་ཡེ་ཊར་ཟེར་གསརཔ་ཅིག་གཞི་བཙུགས་འབད་ནུག་པ་ལགས། ཏེ་ཨ་ནཱ་ལུ་ད་ང་གིས་ཨ་ནཱ་ལུ་ཨིན་མས་ང་རའི་ལྕོགས་གྲུབ་སྟོན་ས་ཅིག་འདུག་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ད་ཨ་ནི་སྦེ་བེལེཀ་བོགསི་ཐི་ཡེ་ཊར་ནང་ལུ་ཏེ་བཅའ་མར་གཏོགས་ཞིན་ན་ཏེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བསོད་ནམས་རིག་འཛིན་གྱིས་ད་ལྟོ་ཚུན་ཚོད་དངོས་སུ་གློག་བརྙན་ཚུ་རྐྱངམ་ཅིག་བཟོ་ཡོད་རུང་ད་ལས་ཕར་ཁོང་རའི་གློག་བརྙན་འགོ་དང་པ་འདི་བཟོ་ནི་ནང་ལཱ་ཚུ་འབད་བའི་བསྒང་ར་འདུག། ཏེ་ཁོ་གིས་སླབ་མི་ནང་གློག་བརྙན་ཚུ་གིས་མི་སྡེ་ནང་ཁག་ཆེ་བའི་གོ་བརྡ་ཚུ་སྤེལ་དོ་ཡོདཔ་ལས་ད་རེས་ཀྱི་གློག་བརྙན་ནང་དེང་སང་གི་མི་སྡེ་ནང་ན་གཞོན་དང་འབྲེལ་བའི་དཀའ་ངལ་ཚུ་ལུ་གཙོ་རིམ་བཟུང་ནི་གི་ལཱ་ཁུར་ཡོདཔ་ཨིན་མས། བསོད་ནམས་ཀྱིས་རྒྱལ་སྤྱིའི་གློག་བརྙན་ལས་སྡེ་ཚུ་དང་གཅིག་ཁར་པར་བཏབ་མི་སྦེ་དང་དངོས་སུ་གློག་བརྙན་བཟོ་མི་སྦེ་ལཱ་འབད་ཡོདཔ་ཨིན་མས། རུང་ཧེ་མ་ལས་ཡོངས་གྲགས་ཨིན་མི་སྐད་གྲགས་ཀྱི་འདི་ཚུ་ལུ་ད་རུང་ཧེ་མ་ལས་ཁོང་ར་ཡོངས་གྲགས་མེན་སྨོ་ལགས། དེ་གི་ཐོག་ཁ་ལུ་གོ་སྐབས་ཀྱི་ཐོག་ཁར་གོ་སྐབས་བཟུམ་བྱུང་སྨོ། ད་ཨ་ནི་འབདཝ་ད་ལུ་ཏེ་ང་ན་གཞོན་ཆ་ཁྱབ་ལུ་ད་ཆ་རོགས་ཅིག་འབད་གེ་ཟེར་མནོ་བསམ་བཏང་སྦེ་ཏེ་ག་ར་ད་ལྟོ་ང་ཨིན་ན་ལུ་འཁྲབ་རྩེདཔ་རྩེད་མི་འདི་ཚུ་ག་ར་གསརཔ་ཨིན་ཟེར་ཞུ་དོ་ལགས། ཅིག་གཉིས་མེད་ལགས། ད་ཁོང་གསརཔ་འབད་དེ་འབད་རུང་ར་གནམ་མེད་ས་མེད་ཁོང་གནམ་མེད་ས་མེད་ལེགས་ཤོམ་འབདཝ་མས་ཟེར་ཞུ་ནི་ཨིན་ལགས། ཁོང་ལུ་གཙོ་བོ་གཙོ་བོ་ར་ང་བཅས་ན་གཞོན་ཆ་ཁྱབ་ལུ་གོ་སྐབས་ཅིག་མ་ཐོབ་པར་སྡོད་ནུག་ཟེར། ད་ཐི་ཡེ་ཊར་གྱི་རྐྱངམ་འདི་ར་ཨ་ནི་མས་ལགས། ད་ཨེཀ་ཊིང་གི་ཐོག་ལས་ཏེ་གནམ་མེད་ས་མེད་སྐད་གྲགས་འགྱོ་ཨ་ནི་བཟུམ་འབདཝ་ད་མི་འདི་ཚུ་གིས་བལྟ་སྦེ་དགའ་སྦེ་ཏེ་ལཱསཊ་ནང་འགྱོཝ་ད་ལུ་མེ་སེཇ་ཏིག་སྦེ་འབག་འགྱོཝ་སྨོ་ལགས། དེ་བཟུམ་སྦེ་ཅར་མི་ཅ་ཌ་ཡང་འབྲུག་ལུ་ལཱ་ཚུ་འབད་དེ་ལོ་10ལང་དོ་ཡོདཔ་ད་མོ་ར་འཁྲབ་རྩེདཔ་གི་སྦྱོང་བརྡར་འགོ་དང་པའི་སྐབས་སློབ་སྟོན་པ་སྦེ་ལཱ་འབད་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་མོ་རའི་གློག་བརྙན་ཚུ་ནང་འཁྲབ་རྩེདཔ་འབད་བཅུག་སྟེ་ཡོདཔ་ཨིན་མས། But Black Box can also nest, it can give platform to many different kind of performances. འཁྲབ་རྩེདཔ་གི་སྦྱོང་བརྡར་འདི་གིས་ཉམས་མྱོང་དང་ཡོན་ཏན་མ་འདྲཝ་ཚུ་སྤེལ་ཚུགསཔ་ཨིན། དེ་གིས་སྦེ་བློ་རིག་དང་གསར་གཏོད་ཚུ་ཡར་དྲག་གཏང་ནི་གི་ས་གོ་ཅིག་ཡང་ཨིན། But I think it's a very highly artistic and creative space. ཏེ་གློག་བརྙན་ཚུ་གིས་སྤྲོ་སྟོན་ནི་དང་ཤེས་ཡོན་སྤེལ་ནི་དེ་ལས་བརྡ་དོན་སྤྲོད་ལེན་འབད་ནི་དང་བསམ་འཆར་ཚུ་བརྗེ་སོར་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་དོན་ལས་ཨེ་ཤི་ཡའི་ཀོ་ལི་ཕ་ཡརསི་གི་རྩེད་འགྲན་སྐོར་ཐེངས་དང་པའི་ནང་ནངས་པ་ཧོང་ཀོང་དང་གཅིག་ཁར་རྩེད་ནི་ཨིན་མས། ཏེ་རྩེད་འགྲན་དེ་ཡང་ཧོང་ཀོང་གི་རྩེད་ཐང་ནང་ལུ་སྦེ་ཕྱི་རུའི་ཆུ་ཚོད་6ལས་འགོ་བཙུགསཔ་ཨིན་མས། སྤྱི་ལོ་2015ལུ་འབྲུག་པའི་སྡེ་ཚན་དེ་ཧོང་ཀོང་གི་སྡེ་ཚན་ལས་ཕམ་སྟེ་ཡོད་རུང་ད་རེས་ཀྱི་སྐབས་ལུ་ཧེ་མ་བ་དྲག་སྦེ་རྩེད་ཚུགས་པའི་རེ་བ་འདུག། ཏེ་སྡེ་ཚན་དེ་ཧོང་ཀོང་ལུ་མ་འགྱོ་བའི་ཧེ་མ་ཟླཝ་གཅིག་གི་རིང་རྒྱལ་ཁབ་ནང་སྦྱོང་བརྡར་ཚུ་འབད་ཡོདཔ་མ་ཚད་ཉིནམ་བཞི་གི་རིང་ཐའི་ལེནཌ་ལུ་ཡང་སྦྱང་བ་འབད་ནུག། ཏེ་སྡེ་ཚན་གཉིས་ཀྱི་བར་ན་རྩེད་འགྲན་སྐོར་ཐེངས་གཉིས་པ་དེ་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་རྩེད་ནི་ཨིན་མས། ཏེ་ང་ར་རེ་བ་གནམ་མེད་ས་མེད་སྦོམ་སྦེ་ཟེར་ཞུ་ནི་ཨིན་ལགས། ཏེ་དང་པ་ཅིག་ལུ་ང་བཅས་ར་གི་ཡང་སི་ཀོཌ་ཨིན་ལགས། སོ་ཨ་ལུ་ག་ར་སྟོབས་ཤུགས་ཅན་ཙང་ཙང་ཡོད་ཟེར་ཞུ་ནི་ཨིན་ལགས། ཏེ་མེཆ་སི་ཚུ་འབད་རུང་ཏེ་ད་ཨིན་ཊར་ནེ་ཤ་ནཱལ་མེཆ་སི་འབད་རུང་མང་ཤོས་ར་ཉམས་མྱོང་ཡོད་པའི་གི་པི་ལེ་ཡར་ཙང་ཙང་ཡོད་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཨིན་ཊར་ནེ་ཤ་ནཱལ་མེཆ་ཨ་ནི་ལགས། དང་པ་ཅིག་ལུ་ང་བཅས་ར་གི་པི་ལེ་ཡར་འདི་ཚུ་ཨེགསི་པི་རི་ཡེནསི་ཐོབ་པས་ལགས། ཨེགསི་པོ་ཞར་ཐོབ་པས་ལགས། ཏེ་གཉིས་པ་ཟེརཝ་ད་ཏེ་པི་ལེ་ཡར་འདི་ཚུ་ཁོང་ར་གི་དོན་ལས་ཨོ་ཕར་ཐོབ་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ཨིན་ལགས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་སོ་ནམ་ལས་ཁུངས་ཀྱི་ཞིང་ཆུ་དང་འབྲེལ་བའི་གི་གནད་དོན་ནང་འགོ་ཁྲིད་འབད་ནི་གི་ལས་སྡེ་ཅིག་སྦེ་ངོས་འཛིན་འབད་དགོ་པའི་གྲོས་འདེབས་ཕུལ་ཡི། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། འབྲུག་པའི་རྐང་རྩེད་སྡེ་ཚན་གྱིས་འཛམ་གླིང་རྒྱལ་རྟགས་ཀྱི་ཨེ་ཤི་ཡ་ཀོ་ལི་ཕ་ཡརསི་གི་རྩེད་འགྲན་སྐོར་ཐེངས་དང་པའི་གི་ནང་ལུ་ཧོང་ཀོང་དང་གཅིག་ཁར་རྩེད་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གླིང་གཞིའི་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སེའི་རྒེད་འོག་དང་མཉམ་འབྲེལ་གྱི་ཐོག་ལས་སྤྱི་ཟླ་10པའི་སྤྱི་ཚེས་14དང་15ལུ Celebrating Living in Harmony with the Ghost of the High Mountains ཟེར་བའི་བརྗོད་དོན་ཐོག་ལུ་ཇོ་མོ་ལྷ་རིའི་དུས་སྟོན་ཐེངས་དགུ་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17631191དང་17177234ཀླད་ཀོར་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམ་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམ་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམ་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམ་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམ་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམ་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམ་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམ་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམ་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམ་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམ་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམ་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམ་ཐོག་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམ་ཐོག་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམ་ཐོག་ཁ་བྱང་དང་འགྲེམ་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམ་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམ་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་བརྟེན་སྡོད་མི་ཚུ་ལུ་འགྲེམ་ཐོག་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམ་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ ཚོགས་རྒྱན་བཙུགས་པར་མི་ཆོག་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་འདི་རྒྱལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་ཅིག་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་འགྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆག་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལེན་འགན་ཡིག་ཆག་མི་ཚུ་གིས་འཕྲལ་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འབྲུག་གི་རྒྱལ་ཡོངས་ཏེ་ཨང་ཅན་ངོ་རྟགས་ཀྱི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ནང་ལས་ཏེ་ང་བཅས་ར་སློབ་དཔོན་ཀུན་བཟང་རྡོ་རྗེ་དང་དེ་ལས་དེབ་རཱཇ་དུང་དཀར་ནག་གཉིས་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་དྲི་བ་འདི་ནཱ་སློབ་དཔོན་ཀུན་བཟང་ལུ་ཞུ་དགོ་པས་ལགས། ད་ང་བཅས་ར་གི་ད་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་ཏེ་དང་པ་དང་པ་ར་འདི་ག་དེ་སྦེ་འགོ་བཙུགས་ཡི་ག། འདི་འགོ་བཙུགས་མི་གི་དམིགས་ཡུལ་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་དྲི་བ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་འབྲུག་ཨང་ཅན་ངོ་རྟགས་ཟེར་ད་ལས་འགུལ་འདི་ག་དེ་སྦེ་འགོ་བཙུགས་གནང་གནངམ་སྨོ་ཟེར་བ་ཅིན་མ་པ་ལས་འགུལ་འདི་ང་བཅས་ར་འབྲུག་གཞུང་འཕྲུལ་རིག་ལས་སྡེ་དང་དེ་ལས་འབྲུག་རྒྱུ་ནོར་གཞི་བཟུང་ཚད་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་འགོ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ལས་འགུལ་འདི་ཡང་དམིགས་གཏད་འདི་གཙོ་བོ་ང་བཅས་ར་ད་ཨིང་སྐད་འབད་བ་ཅིན་Self Sovereign Identity ཟེར་ཞུཝ་མས་པ་ལགས། དེ་གུ་གཞི་བཞག་སྟེ་སྦེ་སྒྲུབ་སྒྲུབཔ་ཨིན་ཟེར་ཞུ་ནི། འདི་གིས་ད་ང་བཅས་མི་སེར་གྱི་བྷུ་ཊཱན་ཨིན་ཌི་ཡ་ཟེར་མི་གི་ད་མ་པ་མོ་བཱའིལ་བརྒྱུད་འཕྲིན་གྱི་ནང་ལག་ལེན་འཐབ་ནི་མི་གི་ཨེཔ་ཅིག་ཨིན་པ་ལགས། ཏེ་བརྒྱུད་འཕྲིན་ནང་ལུ་ལག་ལེན་འཐབ་ནི་མི་གི་ཨེཔ་ཅིག་འབདཝ་ད་འདི་གི་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ད་མི་སེར་གྱིས་བརྒྱུད་འཕྲིན་ནང་ལུ་ཨེཔ་འདི་ལག་ལེན་འཐབ་ད་ལུ་འདི་ཚུལ་དང་མཐུན་སྦེ་ཉེན་སྲུང་དང་ལྡན་སྦེ་དེ་ལས་འདི་རང་སང་གི་ཐོག་ལས་སྦེ་ལག་ལེན་འཐབ་ཚུགས་ཟེར་ཞུ་ནི། དེ་བཟུམ་སྦེ་འདི་གི་ཁེ་ཕན་མ་འདྲཝ་ལེ་ཤ་ར་ཡོད་ཟེར་ཞུ་ནི། འདི་གིས་ང་བཅས་ར་མི་སེར་འདི་ཚུ་ད་བརྒྱུད་འཕྲིན་གྱི་ཨེཔ་འདི་ལག་ལེན་འཐབ་སྟེ་ད་གཞུང་འབྲེལ་དང་འབྲེལ་བའི་གི་ཞབས་ཏོག་འདི་ཚུ་ལེནམ་ད་ཡང་ཚོང་འབྲེལ་དང་འབྲེལ་བའི་གི་ཞབས་ཏོག་འདི་ཚུ་ལེནམ་ད་ལུ་འདི་གིས་ང་བཅས་ར་འདི་གི་ཁེ་ཕན་འདི་ཚུ་འདི་ནང་ལུ་ལེན་ཚུགས་ཟེར་ཞུ་ནི་ལགས། ད་འདི་ང་བཅས་ར་ད་NDID ལགས། ད་ང་བཅས་ར་ཏེ་རྒྱལ་ཡོངས་ཀྱི་ད་འདི་ནང་ལུ་ངོ་རྟགས་འདི་ལགས། ཨང་ཅན་ངོ་རྟགས་འདི་བཟོ་བའི་གི་ནམ་དུས་ལུ་འདི་ཚུ་ག་དེ་སྦེ་བཟོ་བཟོཝ་སྨོ་ལགས། དེ་ལས་འདི་ནང་ལུ་ད་འཕྲུལ་རིག་དང་འབྲེལ་བའི་གི་འདི་ནང་ལུ་ང་བཅས་ར་ག་ཅི་ག་ཅི་འདྲཝ་ར་ཚུད་དེ་ཡོད་ག། ད་ཨ་ནི་ཚུ་སྐོར་ལས་ཅིག་གསུང་གནང་མ་ཟེར། ད་ང་བཅས་ཀྱིས་དང་པ་ར་ད་ལས་འགུལ་འདི་འགོ་བཙུགསཔ་ད་ལུ་སྨོ་ལགས། ང་བཅས་ར་བདེ་སྲུངཔ་འདི་ཚུ་གི་མཉམ་རུབ་ཀྱི་ཐོག་ལས་སྦེ་ང་བཅས་Biometric Collection ཟེར་ད་DCRC ཟེར་ཞུཝ་མས་སྨོ་ལགས། DCRC གི་ད་མཉམ་འབྲེལ་གྱི་ཐོག་ལས་སྦེ་རོགས་ཁོང་གིས་Biometric Collection ཟེར་འབད་ཡོདཔ་ལགས། དེ་ལས་འདི་གུ་ད་ད་ལྟོ་ང་བཅས་ཀྱི་བརྒྱུད་འཕྲིན་ནང་ལུ་བརྒྱུད་འཕྲིན་གྱི་ཨེཔ་འདི་བཟོཝ་ད་ལུ་འདི་ནང་ལུ་ང་བཅས་ཀྱིས་ཨ་ནི་Biometric Collection འདི་ཡང་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། འདི་གིས་ད་ང་བཅས་ར་ད་ཨེཔ་འདི་ང་བཅས་ཀྱིས་མགྱོགས་པ་ར་Google Play Store དང་Apple App Store ནང་ལས་སྦེ་ཕབ་ལེན་འབད་ཚུགས་པ་ལགས། དེ་ཕབ་ལེན་འབདཝ་ད་ལུ་འདི་ནང་ལུ་དང་པ་ཐོ་བཀོད་འབདཝ་ད་ལུ་ང་བཅས་ར་ཕར་DCRC ནང་ལུ་ཐོ་བཀོད་འབད་དེ་ཡོད་མི་གི་ཏེ་བརྡ་དོན་དང་འཁྲིལ་ཏེ་དེ་ལས་Biometric དེ་སྒང་ལུ་ལེན་མི་གི་དང་གཅིག་ཁར་མཐུན་འགྲིག་འབད་ཞིནམ་ལས་རྐྱངམ་གཅིག་འདི་ནང་ལུ་ང་བཅས་ཀྱིས་འཛུལ་ཞུགས་འབད་ཚུགས་ཟེར་ཞུ་ནི་ལགས། ལགས། ད་ནཱ་སློབ་དཔོན་དེབ་རཱཇ་ལུ་ཞུ་དགོ་པས་ལགས། ད་ང་བཅས་ར་གིས་ད་ལྟོ་ནཱ་གསུང་དོ་བཟུམ་སྦེ་ལགས། ད་ང་བཅས་ར་Self Sovereign Identity ཨིན་མས་ལགས། ད་འདི་ང་བཅས་ར་རང་དབང་ཅན་གྱི་ངོ་རྟགས་ཅིག་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ག་དེ་སྦེ་ང་བཅས་ཀྱིས་འདི་ཚུ་དེ་སྦེ་འབད་ཚུགསཔ་སྨོ་ལགས། དེ་ལས་ཅིག་རང་དབང་ཅན་གྱི་ད་ངོ་རྟགས་ཟེརཝ་ད་ར་Self Sovereign Identity ཟེར་མི་འདི་ར་ག་དེམ་ཅིག་ལུ་ཧ་གོ་ནི་ལགས། ཨ་ནི་ཅིག་ཡང་སླབ་གནང་མ་ཅིག་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་ད་Self Sovereign ཟེར་མི་ཚིག་འདི་ར་ཕར་ཊརམ་འདི་ར་Sovereign ཟེར་མི་འདི་ར་དབང་ཚད་འདི་རང་ལུ་སྤྲོད་ནི་གི་ཅིག་མས་ལགས། ད་དབང་ཚད་འདི་ད་ད་ལྟོ་ཚུན་ཚོད་འབད་བ་ཅིན་གནས་སྡུད་ཚུའི་སྐོར་ལས་སླབ་པ་ཅིན་ལགས། གནས་སྡུད་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་ཌེ་ཊ་ལུ་གོཝ་མས་པ་ལགས། ད་ཨ་ནི་ཚུའི་སྐོར་ལས་ད་ད་ལྟོ་ཚུན་ཚོད་འབདཝ་ད་འདི་ད་གནས་སྡུད་ཚུ་ག་ཏེ་ར་ཆགས་ཏེ་ཡོདཔ་སྨོ་ཟེར་བ་ཅིན་ད་གཞུང་གི་ཡང་སྒེར་སྡེ་གི་ཡིག་ཚང་ནང་ལས་ཕར་ སེན་ཊྲལ་སར་ཝར་ཟེར་ཨ་ནཱ་བཞག་སྟེ་ཡོད་ལགས། ད་ནཱ་ལས་ཕར་ཚུར་འབད་བ་ཅིན་ད་གནས་སྡུད་བཞག་སའི་ས་གོ་འདི་NDI ཝ་ལེཊ་གི་ཐོག་ལུ་འབད་ཞིནམ་ལས་གནས་སྡུད་འདི་རང་རང་སོ་སོ་གི་ཝ་ལེཊ་ནང་སྡོད་འོང་ལགས། ད་ག་ལུ་སྤྲོད་ནི་ཨིན་ན། ད་སྒེར་སྡེ་འབད་རུང་གཞུང་སྡེ་འབད་རུང་ག་ཏེ་ལུ་སྤྲོད་ནི་ཨིན་ན། ག་ཅི་ད་ཞབས་ཏོག་ག་བཟུམ་སྤྱོདཔ་ད་ལུ་ཁོང་གིས་ག་བཟུམ་ཞབས་ཏོག་སྤྲོདཔ་ད་ལུ་ཁོང་རང་སྤྱོདཔ་ད་ལུ་ལེན་ནི་ཨིན་ན་འདི་ཚུ་ག་ར་རང་གི་ལག་པར་ཡོད་པ་ལགས། ལགས་ལགས། ད་ཨ་ནི་ཨ་ནི་དང་འཁྲིལ་ཏེ་གིས་སྦེ་སེལཕ་སོ་ཝ་རིན་ཟེར་མི་འདི་ར་ད་དབང་ཚད་འདི་ཧྲིལ་བུམ་སྦེ་གནས་སྡུད་ཀྱི་ཁ་ཐུག་ལུ་བལྟ་བ་ཅིན་དབང་ཚད་འདི་ཧྲིལ་བུམ་སྦེ་རང་གིས་ལེན་མི་འདི་ལུ་སེལཕ་སོ་ཝ་རིན་ཟེར་གོ་ཡི་ལགས། ད་འདི་ག་དེ་སྦེ་ལག་ལེན་འཐབ་ནི་སྨོ་ལགས། ད་ཅི་ང་བཅས་ར་གིས་ད་ཨེཔསི་འདི་ཚུ་བཙུགས་ནི་ཟེར་ཨེཔསི་གི་རིམ་ལུགས་འདི་ཚུ་ཏེ་བཟོ་སྟེ་གིས་སྦེ་དེ་ལས་ང་བཅས་ར་གི་ཏེ་འབྲུག་གི་ཏེ་ཨང་ལི་ཅན་གྱི་ངོ་རྟགས་འདི་དེ་སྦེ་ལག་ལེན་འཐབ་ནི་ཨིན་ཟེརཝ་ད་ལུ་ག་དེ་སྦེ་འབད་ནི་སྨོ་ལགས། འདི་ཨེཔསི་འདི་ག་དེ་བཟུམ་ཅིག་བཟོ་སྟེ་གིས་ག་དེ་ལས་རང་གིས་འདི་ནང་ལུ་ཏེ་རང་རང་སོ་སོ་གི་ད་མི་རང་རྐྱང་གི་འདི་ནང་ལུ་ཏེ་ས་གོ་ནང་ལུ་ཡོད་པའི་གི་ཡིག་ཆ་འདི་ཚུ་ག་ར་བཙུགས་དགོ་པས་ལགས། ནང་ན་ལུ་ང་བཅས་ར་གིས་ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ལག་ལེན་འཐབ་སྟེ་གིས་སྦེ་ག་དེ་སྦེ་བཙུགས་ནི་ཨིན་ན་འདི་ཚུ་ལས་རིམ་ཅིག་ག་དེ་སྦེ་ཨིན་ན་ཅིག་ལགས། ལགས་བཀའ་དྲིན་ཆེ། ད་འདི་ནང་ལུ་ད་ཨེཔསི་ཟེར་བ་ཅིན་ད་ང་བཅས་ཀྱི་ཝ་ལེཊ་ཟེར་བཏགས་བཏགསཔ་ཡོད་ལགས། མིང་འདི་འབད་བ་ཅིན་ད་NDI ཝ་ལེཊ་ཟེར་སླབ་ད་ལུ་ད་རྫོང་ཁ་ནང་འབད་བ་ཅིན་དངུལ་ཁུག་ཟེར་གོཝ་ད་མས། ལགས། ད་དངུལ་ཁུག་ནང་འབད་བ་ཅིན་ཏི་རུ་རྐྱངམ་བཞགཔ་མ་གཏོགས་ད་ང་བཅས་ཀྱི་ཝ་ལེཊ་འདི་ནང་ལུ་གནས་སྡུད་འདི་ཚུ་བཞག་ས་གི་ས་གོ་ཅིག་ཨིན་ལགས། ལགས་ལགས། ད་དང་པ་ར་ད་གནས་སྡུད་འདི་ཚུ་བཞག་ད་ལེནམ་ད་ལུ་ཌེ་ཊ་འདི་ག་ཏེ་ལས་ལེནམ་ཨིན་ན། ད་ཌེ་ཊ་ལེན་སའི་ས་གོ་འདི་ལུ་རྫོང་ཁ་ནང་འབད་བ་ཅིན་སྤྲོད་མི་ཟེར་སླབ་མས་པ་ལགས། ལགས། ཨི་ཤུ་ཝར་ཟེར་སླབ་ཨིན་ལགས། ལགས། ད་ཨི་ཤུ་ཝར་ཆ་ཁྱབ་ཀྱིས་གནས་སྡུད་འདི་རང་ལུ་སྤྲོདཔ་ད་ལུ་ད་ཨ་ནཱ་ལུ་ད་ཨིང་སྐད་ནང་འབད་བ་ཅིན་པོརོ་སེསི་ཟེར་སླབ་མས་པ་ལགས། ཨ་ནཱ་ལུ་པོརོ་སེསི་ཅིག་ཡོད་པས་ལགས། ད་དང་པ་ར་DCRC གི་ནང་ལས་རང་གི་ད་རྒྱལ་ཡོངས་ངོ་རྟགས་ཀྱི་ལག་ཁྱེར་ནང་ལུ་ཡོད་མི་དེ་གི་ནང་འཁོད་ནང་ཡོད་མི་ཁྱད་ཆོས་འདི་ཚུ་དང་པ་ར་ཨེཔ་འདི་རང་གི་ཕོན་ནང་ལུ་ཌའུན་ལོཌ་འབད་བའི་ཞོར་ཁ་ལུ་ལགས། ཨ་ནི་གི་ཤུལ་ལས་དང་པ་ར་DCRC ནང་ལས་ང་བཅས་ཀྱི་ཁོང་ནང་ཡོད་མི་གནས་སྡུད་འདི་ལེན་ཞིནམ་ལས་བརྟག་དཔྱད་འབད་ཞིནམ་ལས་བའི་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་ཟེར་འབད་ནི་ཡོད་ལགས། ལགས། རང་གི་ནང་ལས་སེལ་ཕི་ཅིག་བྱིན་བཞག་སྟེ་ཁོང་ནང་ལུ་ཡོད་མི་ཌེ་ཊ་དང་གཅིག་ཁར་ཀོརོསི་མེཆ་འབད་ནི་གི་རྩིས་རྐྱབ་ཨིན་ལགས། ད་མེཆ་ཡར་སོང་པ་ཅིན་དང་པ་ར་ཕའུན་ཌེ་ཤ་ནཱལ་ཨའི་ཌི་ཟེར་DCRC གིས་བྱིན་མི་ལགས། རང་གི་རྒྱལ་ཡོངས་ཀྱི་ངོ་སྤྲོད་ལག་ཁྱེར་གྱི་ཨ་ནཱ་ལུ་ཡོད་མི་གཞན་མི་ཁྱད་ཆོས་ཚུ་ཡང་ཨ་ནཱ་འཛུལ་ཏེ་འོང་ལགས། དང་པ་ར་ཨ་ནི་འདི་ལུ་ཕའུན་ཌེ་ཤ་ནཱལ་ཨའི་ཌི་ཟེར་སླབ་ཨིན་ལགས། འདི་གི་ཤུལ་ལས་འབད་བ་ཅིན་ད་ཞབས་ཏོག་གཞན་མི་ཚུ་ག་ནི་ཡང་ལེན་ཚུགས་པས་ལགས། ད་དཔྱེ་འབད་བ་ཅིན་ད་ང་གིས་ད་ལཱ་གཡོག་ཅིག་འཚོལ། ཨ་ནི་ནང་ལུ་ད་ལཱ་གཡོག་ཅིག་གི་ནང་ལུ་ང་གིས་ཕར་ད་ལཱ་གཡོག་གི་ནང་ལུ་ཨེཔ་ལའི་འབད་དགོ་པ་ཅིན་ལགས། ལགས། ཨ་ནི་ལག་ལེན་འཐབ་ཞིནམ་ལས་ང་གིས་ད་ཞབས་ཏོག་ཅིག་ལེན་ཚུགས་པས་ལགས། ལགས། ད་དང་པ་ར་DCRC འདི་ཨི་ཤུ་ཝར་ཟེར་སླབ་ཨིན་ལགས། ད་ང་གིས་ད་ལཱ་གཡོག་ཅིག་དཔྱེ་འབད་བ་ཅིན་ད་ང་གིས་ད་བྷུ་ཊཱན་ཊེ་ལི་ཀོམ་ལུ་ལགས། ལགས། ང་གིས་གཡོག་ཅིག་གི་དོན་ལུ་ཕར་ཨེཔ་ལའི་འབདཝ་མས་ལགས། ཇོབ་ཅིག་གི་དོན་ལུ། ལགས། དེ་སྒང་ལུ་ང་ལུ་ངེ་གི་ཝ་ལེཊ་ནང་ཡོད་མི་གནས་སྡུད་ཚུ་ཁོང་གིས་ལེན་འོང་པ་ལགས། ཏེ་ཨ་ནི་སྒང་འཇམ་ཏོང་ཏོ་སྦེ་ང་གིས་ཁོང་གི་ཕར་སིསི་ཊེམ་ནང་ཡོད་མི་QR ཀོཌ་འདི་སི་ཀེན་འབད་ཞིནམ་ལས་སྦེ་ལགས། འཇམ་ཏོང་ཏོ་སྦེ་སི་ཀེན་འབད་དེ་ང་གིས་ཕར་ད་སྤྲོད་དགོ་པའི་གནས་སྡུད་ཚུ་འཇམ་ཏོང་ཏོ་སྦེ་སྤྲོད་པ་གིས་མ་ཚད་ད་དུས་ཚོད་གནམ་མེད་ས་མེད་མི་འགོར་བས་ལགས། ལགས། ད་ང་ལོགས་སུ་ཅིག་སྦེ་ལམ་བདའ་ཡང་རྐང་སྟོང་སྦེ་ག་རི་ནང་འཛུལ་འགྱོ་རུང་འགྱོ། ད་ལོགས་སུ་ཅིག་སྦེ་ཕར་ཡིག་ཚང་ནང་འགྱོ། ཡི་གུ་ཚུ་ང་གིས་སྤྲོད་མ་དགོ་པས་ལགས། ཤོག་གུ་འདི་ཚུ་ག་ར་འདི་ནང་ལས་སྤྲོད་ཚུགསཔ་ཨིན་མས་ལགས། སྤྲོད་ཚུགས་ལགས། ད་ཨ་ནི་འབདཝ་ད་འདི་གནམ་མེད་ས་མེད་ད་ང་བཅས་ར་སྤྲོ་བ་ཆེ་ཏོག་ཏོ་ཅིག་འདུག་ལགས། འདི་ཁག་ཆེ་ཤོས་ཅིག་མཐོང་ཡི་ལགས། ང་བཅས་ར་གི་ཌི་ཇི་ཊལ་ཝ་ལེཊ་ཟེར་འདི་ནང་ལུ་རང་གི་གནས་སྡུད་འདི་ཚུ་རང་གི་ཡིག་ཆ་གི་ཐད་ལུ་འབད་རུང་འདི་ཚུ་ག་ར་རང་ལུ་དགོ་པའི་གི་འདི་ནང་ལུ་རང་རང་སོ་སོ་གི་ཝ་ལེཊ་ནང་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་རྒྱལ་ཁབ་འདི་གོང་འཕེལ་འགྱོ་བའི་གི་ནམ་དུས་ལུ་འབདཝ་ད་ལུ་ད་འདི་ནང་ལུ་སའི་བར་བུ་ལིང་ཟེར་སའི་བར་སེ་ཀུ་རི་ཊི་ཟེར་འདི་ནང་ལས་ལོགས་ཅིག་ཁ་ལས་ཏེ་ང་བཅས་ར་ཏེ་གློག་རིག་ནང་ལུ་གཟིགས་གསང་བ་གི་ཐོག་ལས་སྦེ་ཏེ་རང་གི་ལས་རིམ་འདི་ཚུ་ཡང་ཨརཝ་རྐུ་འབག་འབདཝ་ད་ལུ་འདི་ཚུ་ཉེན་སྲུང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་དང་པ་ར་ང་བཅས་ཀྱི་ད་ལྟོ་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་འགུལ་ནང་ལུ་བཟོ་སྟེ་ཡོད་མི་ད་འདི་ནང་ལུ་ཁྱད་ཆོས་མ་འདྲཝ་ལེ་ཤ་ཡོད་མི་གྲལ་ཁ་ལས་ད་NDI ཝ་ལེཊ་ཟེར་མི་ཨེཔ་འདི་ད་མི་ཚུ་དངོས་སུ་སྦེ་མཐོང་མི་ཅིག་ཨིན། དེའི་རྒྱབ་ཁ་ལུ་ལཱ་འབད་མི་ལེ་ཤ་ཅིག་ཡོད་པས་ལགས། ཊེཀ་ནོ་ལོ་ཇི་ཟེར་སླབ་མས་པ་ལགས། ད་འདི་གི་གྲལ་ཁ་ལས་ད་མར་ལེ་ཡར་ལཱསཊ་ལེ་ཡར་འདི་ལགས། མཇུག་གི་ལེ་ཡར་འདི་ནང་ལུ་བོལོཀ་ཅེན་འདི་ཡོད་ལགས། ད་བོལོཀ་ཅེན་འདི་གི་ཁྱད་ཆོས་གཙོ་བོ་འདི་ར་ག་ཅི་ཡོདཔ་སྨོ་ཟེར་བ་ཅིན་སེ་ཀུ་རི་ཊི་དང་པ་རའི་ཝེ་སི་ལགས། ཉེན་སྲུང་དང་རང་གསང་ལགས། ད་ཨ་ནི་སྲུང་ཐབས་ཀྱི་དོན་ལུ་ང་བཅས་ཀྱིས་ཨ་རྟག་དང་མ་འདྲཝ་སྦེ་ད་འཕྲུལ་རིག་གསརཔ་བཟུམ་ཅིག་སྦེ་ད་བོལོཀ་ཅེན་ཅིག་ལག་ལེན་འཐབ་སྟེ་ཡོད་པས། ད་བོལོཀ་ཅེན་ནང་ལུ་ད་གནས་སྡུད་འདི་ཚུ་མར་སྡོད་འོང་ག་ཟེརཝ་ད་གནས་སྡུད་མར་སྡོད་ནི་མེད། ལགས། དེ་འབདཝ་ད་བོལོཀ་ཅེན་གྱིས་འདི་ཉེན་སྲུང་ཡར་རྒྱས་བཏང་ནི་དང་དེ་ལས་སྒེར་གསང་རང་གསང་ཡར་རྒྱས་བཏང་ནི་གི་དོན་ལུ་ཨ་ནི་ལག་ལེན་འཐབ་སྟེ་ཡོད་པས་ལགས། ལགས། ཨ་ནི་ཅིག་ཨིན་ལགས། ལགས་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་ཕྱོགས་བསྡུས་ཏེ་ཅིག་ཨ་ནི་ཞུ་དགོ་པས། ད་ཅི་ད་ནཱ་བོལོཀ་ཅེན་ཟེར་འབདཝ་ད་ལུ་ འདི་དང་པ་ར་བོ་ལོག་ཅེན་ཟེར་མི་འདི་ང་བཅས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན། ད་རིས་བོ་ལོག་ཅེན་གྱི་ཐོག་ལས་སྦེ་འདི་ནང་ལུ་ཏེ་ང་བཅས་ར་གི་ཏེ་འབྲུག་གི་ཏེ་ཨང་ཅན་གྱི་ངོ་རྟགས་འདི་ཚུ་ཡང་འདི་ནང་ལས་སྦེ་བརྒྱུད་དེ་གིས་སྦེ་ཏེ་དེ་སྦེ་མཛད་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་མཛདཔ་ཨིན་ན། ཏེ་ཨ་ནི་ཡང་ཏེ་མི་སེར་འདི་ཚུ་ཁ་ཐུག་ལས་ཧ་གོ་དགོཔ་ཁག་ཆེ་ཤོས་ཅིག་མཐོང་ཡི་ལགས། དང་པ་ར་ནཱ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་དང་པ་ར་ང་བཅས་ཀྱི་ལས་འགུལ་འདི་གི་དམིགས་གཏད་གཙོ་བོ་འདི་ར་ང་བཅས་ར་ད་ཡོངས་འབྲེལ་གྱི་ཐོག་ལས་སྨོ་ལགས། ཞབས་ཏོག་ག་ཅི་བཟུམ་ཅིག་ལེན་རུང་ཡང་ཉེན་སྲུང་དང་འཁྲིལ་ཏེ་འདི་དང་གཅིག་ཁར་རང་སང་གི་ཐོག་ལས་སྦེ་འབད་ཐབས་ཀྱི་དོན་ལས་ཨིན་པས་ལགས། དེ་འབད་འདི་གི་ཁེ་ཕན་ལེན་ཚུགས་མི་འདི་ར་གཙོ་བོ་ད་ལྟོ་ནཱ་གསུངས་དོ་བཟུམ་སྦེ་ང་བཅས་ཀྱིས་མར་ད་བཟོ་བའི་གི་ནམ་དུས་ནང་ལུ་བོ་ལོག་ཅེན་སླབ་མི་ཅིག་ལག་ལེན་འཐབ་སྟེ་ཡོད་པས་ལགས། དེ་བོ་ལོག་ཅེན་གྱི་ཁེ་ཕན་འདི་ར་དེ་ང་བཅས་ཀྱིས་བསྒྱུར་བཅོས་འབད་ཐབས་མེད་པས་ལགས། དེ་ཚར་གཅིག་ང་བཅས་ཀྱིས་ད་ཌེ་ཊ་ཟེར་ཞུཝ་མས་ལགས། གནས་དུས་དེ་ཕར་བོ་ལོག་ཅེན་ནང་རའིཊ་འབད་ཚར་ཞིནམ་ལས་དེ་བསྒྱུར་བཅོས་འབད་ཐབས་མེད། དེ་འབད་ནི་འདི་གིས་ཊཱནས་པེ་རེན་སི་ཟེར་ཞུཝ་མས་ལགས། ཨིང་སྐད་ནང་ལུ། དེ་ཕར་ཚར་གཅིག་འདི་ཚར་ཞིནམ་ལས་དེ་ང་བཅས་ལག་ལེན་འཐབ་པའི་གི་ནམ་དུས་ལུ་དེ་བསྒྱུར་བཅོས་འབད་མི་ཚུགས་པས་ལགས། དེ་གིས་ང་བཅས་ར་ཉེན་སྲུང་དང་ལྡན་པའི་གི་ལག་ལེན་འཐབ་ནང་ལུ་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་སྤྱིར་བཏང་འདི་ནང་ལུ་ད་ང་བཅས་ར་གི་ད་རིས་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་འདི་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ལགས། མ་པ་ང་བཅས་ར་སྤྱི་ཚོགས་ནང་ལས་བརྒྱུད་དེ་གིས་སྦེ་ར་གསུང་གྲོས་གནང་སྟེ་གིས་སྦེ་ད་རིས་ད་འདི་ཚུ་བཟོ་ཡི་མས། ཨིན་རུང་སྤྱིར་བཏང་ད་རིས་ནཱ་བུ་གི་ཁ་ཐུག་ལས་ཏེ་ལོགས་ཅིག་ཁ་ལས་ཏེ་འདི་ནང་ལུ་སོ་སོ་སྦེ་ར་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཅིག་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ད་ང་བཅས་དང་པ་ར་ད་ཨ་ནི་ང་བཅས་ར་གི་ལས་འགུལ་འདི་ལགས། ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ལས་འཁྲུངས་འཁྲུངསམ་གི་འཕྲུལ་རིག་གི་རིམ་ལུགས་ཅིག་ཨིན་པས་ལགས། དེ་འབདཝ་ད་ད་འདི་ནང་ལུ་ང་བཅས་ར་དང་པ་ར་ད་ལགས་ཅིག་ཁག་ཆེ་ཤོས་འདི་ར་ག་ཅི་འདུག་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་གྱིས་འདི་ད་འཕྲུལ་རིག་འདི་ལེགས་ཤོམ་སྦེ་ཧ་གོ་དགོཔ་འདུག་པ་ལགས། ལོངས་སྤྱོད་ནི་གི་དོན་ལུ། དེ་གི་དོན་ལུ་ང་བཅས་ཀྱིས་ད་ང་བཅས་ཀྱིས་མི་མང་ལུ་ཕབ་ལེན་འབད་ཚུགསཔ་སྦེ་བཟོ་བའི་ནམ་དུས་ནང་ལས་དེ་ལས་མི་མང་གིས་འདི་ལག་ལེན་འཐབ་ད་ལུ་ཡང་ཕར་ལག་ལེན་འཐབ་ས་ཅིག་དགོ་པས་པ་ལགས། ལག་ལེན་འཐབ་ནི་གི་དོན་ལུ་ང་བཅས་ཀྱིས་ད་ལྟོ་ག་དང་ག་ཚུད་དེ་ཡོད་སྨོ་ཟེར་བ་ཅིན་གཞུང་འབྲེལ་དང་འབྲེལ་བའི་གི་ཞབས་ཏོག་འདི་དང་འབྲེལ་ཏེ་དེ་ལས་གཞན་མི་དང་སྒེར་སྡེ་ལ་ལུ་ཅིག་ཁར་ཡང་ང་བཅས་ཀྱིས་མཉམ་རུབ་ཀྱི་ཐོག་ལས་བཟོ་སྟེ་ཡོད་ལགས། དེ་ལས་འདི་གིས་སྦེ་ད་ཅི་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་འདི་གི་ཁེ་ཕན་འདི་ཚུ་ལེན་ཚུགས་ལགས། ང་བཅས་ར་གིས་བརྡ་དོན་སྤྲོད་ལེན་འབདཝ་ད་ལུ་འདི་ཉེན་སྲུང་དང་ལྡན་པའི་ང་བཅས་ར་གི་ཌེ་ཊ་འདི་ཕར་སྤྲོདཔ་ད་ལུ་སྨོ་ལགས། འདི་ཡང་ཉེན་སྲུང་དང་ལྡན་པའི་ཕར་སྤྲོད་ཚུགས་ཟེར་ཞུ་ནི་ལགས། དེ་ད་ང་བཅས་ར་སྤྱིར་བཏང་མི་སེར་གྱིས་ལག་ལེན་འཐབ་ནི་འགོ་བཙུགས་ཞིནམ་ལས་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་འབྱུང་སྲིད་ལགས། འདི་ང་བཅས་ཀྱིས་སེལ་ནི་གི་དོན་ལུ་ང་བཅས་ར་དང་པ་ར་མི་སེར་ཞབས་ཏོག་གི་ཨ་ནི་མི་སེར་ཞབས་ཏོག་ཕུལ་ནི་གི་ངོ་ཚབ་འདུག་པ་ལགས། འདི་ཚུ་ལུ་ང་བཅས་ཀྱིས་ཊེན་འབད་དོ་ཟེར་ཞུ་ནི་ལགས། འདི་དང་འབྲེལ་བའི་གི་དེ་ལས་ང་བཅས་ར་བདེ་སྲུངཔ་འདི་ཚུ་གཅིག་ཁར་མཉམ་འབྲེལ་འབད་དེ་ཁོང་ལུ་ལག་ལེན་འཐབ་ཐངས་འདི་ཚུ་སྟོན་ནི་གི་ཡང་ང་བཅས་ཀྱིས་མི་སེར་འདི་ཚུ་ལུ་འགོ་དང་པ་ཁོང་ལུ་སྟོན་དགོ་ཡོད་པ་ལགས། ག་དེ་སྦེ་ལག་ལེན་འཐབ་ནི་ན། འདི་གི་དོན་ལུ་ཡང་ང་བཅས་ཀྱིས་ཏེ་ལཱ་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། དེ་ལས་འདི་དང་འཁྲིལ་བའི་གི་ང་བཅས་ཁག་ཆེ་བའི་གི་ད་ག་དེ་སྦེ་ལག་ལེན་འཐབ་ནི་ན་འདི་དང་འཁྲིལ་བའི་གི་ཁག་ཆེ་བའི་རི་སོར་སེས་སླབ་མི་སྨོ་ལགས། འདི་ཚུ་ང་བཅས་ར་ད་ང་བཅས་ར་གི་བྷུ་ཊཱན་ཨེན་ཊི་ཨའི་གི་གློག་རིག་ཁ་བྱང་ནང་ལས་ཐོབ་ཚུགས་ཟེར་ཞུ་ནི་ལགས། འདི་དང་འབྲེལ་བའི་གི་ང་བཅས་ཕེསི་བུཀ་དང་ཡུ་ཊུབ་ནང་ལས་ཕར་ཡང་དེ་ལས་གློག་རིག་བི་ཌིའོ་འདི་ཚུ་ཕར་ཨཔ་ལོཌ་འབད་སྦེ་ཤེར་འབད་ནི་གི་ཤེར་འབད་འོང་ཟེར་ཞུ་ནི་ལགས། ད་མ་པ་ད་ལྟོ་ནཱ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་གསུངས་གནང་སྟེ་ལགས། ད་ང་བཅས་ར་ད་རིས་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་འདི་ག་དེ་སྦེ་ལག་ལེན་འཐབ་ནི་ན་འདི་ཚུ་མི་སེར་འདི་ཚུ་གིས་ཧ་གོ་ནི་གི་དོན་ལས་ད་ང་བཅས་ར་གིས་འདི་ཚུ་མ་འདྲཝ་ཏེ་ཁག་མ་འདྲཝ་སྦེ་ར་འདི་ཚུ་ཞབས་ཏོག་འདི་ཚུ་བྱིན་ནི་གི་སྦེ་དེ་སྦེ་བཟོ་ནི་གི་འཆར་གཞི་ལས་རིམ་ཨིན་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་རྒྱལ་ཡོངས་ཨང་ཅན་ངོ་རྟགས་འདི་ཏེ་ཨེཔསི་གི་རིམ་ལུགས་ཀྱི་ཐོག་ལས་སྦེ་ལག་ལེན་འཐབ་དགོ་པས་འབདཝ་ད་ལུ་སྤྱིར་བཏང་ད་ང་བཅས་ར་ཆོས་ཡོན་ཏན་བལྟ་མི་ཤེས་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ཏེ་འདི་ནང་ལུ་ཏེ་ལཱ་ཁག་ཅིག་ག་ནི་ཡང་མིན་འདུག་ལགས། ཨིན་རུང་གཡུས་སྒོ་ནང་ལས་ཕར་སྡོད་མི་གི་ང་བཅས་ར་ཕམ་ཆ་ཁྱབ་ལགས། འདི་ནང་ལུ་ཆོས་ཡོན་ཏན་མ་ཤེས་མི་འདི་ཚུ་གི་དོན་ལས་འབད་བ་ཅིན་ཏེ་རིམ་ལུགས་འདི་ག་དེ་སྦེ་ལག་ལེན་འཐབ་ནི་སྨོ། ལགས། དྲི་བ་འདི་ལེགས་ཤོམ་ཅིག་མས་ལགས། ཨ་ནི་འདི་ད་ཨ་ནི་གི་ཐད་ཁར་ལུ་ད་ང་བཅས་ཀྱི་འཆར་གཞི་ནང་ལུ་ག་དེ་སྦེ་ཡོད་སྨོ་ཟེར་བ་ཅིན་ལགས། དང་པ་ར་ད་ཨེཔསི་འདི་ཨིང་སྐད་ནང་རྐྱངམ་ཅིག་མེན་པར་འབད་ཞིན་ན་སྦེ་རྫོང་ཁ་ནང་ལུ་ཡང་ཊེན་སི་ལེཊ་འབད་ནི་གི་ད་ད་ལྟོ་གི་ནང་ལུ་མེད་ལགས། ལོག་ཤུལ་མམ་གི་ནང་ལུ་རྫོང་ཁ་ནང་ཡང་ཡོདཔ་སྦེ་ཐོན་འོང་ལགས། དེ་མེན་པར་འབད་ཞིན་ན་ད་ང་བཅས་ཀྱི་ནང་ལུ་མ་འདྲཝ་ཅིག་ག་ཅི་ཡོད་སྨོ་ཟེར་བ་ཅིན་Guardianship and Controllership ཟེར་ལགས། ཨ་ནི་གི་ལས་རིམ་ཅིག་ཡོད་པས་ལགས། ད་ཕམ་ཚུ་འབད་བ་ཅིན་ཆོས་ཡོན་ཏན་མ་ལྷབ་ད་ཨེཔ་འདི་ལག་ལེན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་ར་གི་བུ་དང་བུམོ་ཚུ་གིས་ད་ཡོན་ཏན་ཅིག་ལྷབ་འབད་བ་ཅིན་ཁོང་གི་གནས་སྡུད་འདི་ཚུ་ཁོང་གིས་བདག་འཛིན་འབད་ཚུགས་ལགས། ཨ་ནི་ལུ་Guardianship and Controllership ཟེར་མི་ཨ་ནི་ཅིག་ང་བཅས་ཀྱི་འཆར་གཞི་ནང་ལུ་ཡོད། ད་ཤུལ་མམ་གི་རི་ལིསི་ཨེཔ་གི་རི་ལིསི་ནང་ལུ་ཐོན་འོང་ལགས། དེ་གིས་ཡང་མ་དོ་བར་ད་གཞན་མི་ཚུ་ཡང་ཡོད་པས་ལགས། ད་དབང་པོ་ལུ་རྐྱེན་ཕོག་མི་ཚུ་གི་དོན་ལུ་འབད་བ་ཅིན་ཨ་ནི་ཚུ་ལུ་གཱར་ཌི་ཡན་ཤིབ་ཀྱི་ཨ་ནི་སར་བིསི་ཅིག་ང་བཅས་ཀྱིས་བྱིན་དོ་ལགས། ཞབས་ཏོག་ཅིག། ད་ད་ལྟོ་ད་སྤྱི་ཚེས་13གྱི་ནང་ལུ་འདི་མེད། ད་ལོག་ཤུལ་མམ་གི་ནང་ང་བཅས་ཀྱིས་ལཱ་འབད་བའི་སྒང་ར་ཡོད། ལོག་ཤུལ་མམ་གི་ནང་ཐོན་འོང་ལགས། ད་འདི་དང་འཁྲིལ་བའི་གི་ཁྲིམས་འདི་ཚུ་ཡང་ཡོད་ག་ལགས། ད་ང་དེ་སྦེ་ཞུ་དགོ་མི་འདི་ཏེ་ང་བཅས་ར་གི་ཆོས་ཡོན་ཏན་བཏང་མ་ཤེས་མི་འདི་ཚུ་གིས་ད་ཨིང་སྐད་ནང་མ་ཤེས་མི་འདི་ཚུ་གི་དོན་ལས་ཏེ་རྫོང་ཁ་ནང་ཤེས་མི་འདི་ཚུ་གི་དོན་ལས་རྫོང་ཁ་གི་ནང་ལས་བཟོ་སྟེ་གི་སྦེ་འདུག། ག་དེམ་ཅིག་སྦེ་རྫོང་ཁ་གི་ནང་ལས་ཡང་མ་ཤེས་མི་རེ་ཡོད་པ་ཅིན་ཏེ་གཞན་གྱིས་སྦེ་ར་བཙུགས་དགོ་པས་ལགས། ཁོ་ར་གི་ད་གཉའ་དེབ་འདི་ཚུ་འདི་ག་ར་ལགས། ད་ཨ་ནི་འབདཝ་ད་ལུ་གནམ་མེད་ས་མེད་འདི་ནང་ལུ་ལཱ་ཁག་འོང་ནི་བཟུམ་ཅིག་འདུག་པ་ལགས། ཉེན་ཁ་ཆུང་ཀུ་ཅིག་འདི་མ་པ་ལས་འོང་སྲིད་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཅིག་ནཱ་བུ་གི་ཁ་ཐུག་ལས་ཐུགས་བཞེད་ཅིག་གནང་སྦེ་འདི་ཚུ་ཡོད་ག་ལགས། ལགས། འདི་བདེན་ལགས། ད་ང་བཅས་ཀྱི་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་བཅའ་ཁྲིམས་ནང་ལུ་ཡང་བཙུགས་ཏེ་ར་ཡོད་པས་ལགས། ལགས། ད་ཨ་ནི་ནང་ལུ་Guardianship and Controllership གི་ད་ཁོང་གི་བར་ན་གི་རི་ལེ་ཤཱན་ཤིབ་འདི་ག་བཟུམ་ཅིག་བཟོ་སྟེ་ཡོདཔ་སྨོ་ཟེར་བ་ཅིན་ད་ཕམ་ཚུ་གིས་ད་ཨ་ནི་འདི་ད་རྫོང་ཁ་ནང་ཡང་མ་ཤེས་ད་ཨིང་སྐད་འདི་མ་པ་ལས་མ་ཤེསཔ་འདྲཝ་ཅིག་འབད་བ་ཅིན་ད་བུ་གཞི་ཚུ་གིས་ག་དེ་འབད་ནི་ཨིན་ན་ཁྲིམས་ལུགས་དང་འཁྲིལ་ཏེ་ག་དེ་འབད་ནི་ཨིན་ན་ཡང་ད་ཨ་ལུ་ཚུ་ཡང་མེད། ད་ཕམ་ཁོ་ར་རྐྱངམ་ཅིག་འབད་བ་ཅིན་ཞབས་ཏོག་འདི་ག་ཏེ་ལས་ལེན་ནི་ཨིན་ན། ད་ཡང་ཁྲིམས་ཁང་ནང་འགྱོ་སྟེ་ར་ད་གཞན་མི་མི་ཅིག་ཕྱི་ཁ་ལས་མི་ཅིག་ཁོང་གི་མཐའ་དོན་ལུ་ལཱ་འབད་བཅུག་ནི་ཨིན་ན། ཨ་ནི་ཚུ་གི་སྐོར་ལས་ཕར་ཚངམ་སྦེ་ར་བཀོད་དེ་ཡོད་ལགས། ལགས་ལགས། ད་ནཱ་ལུ་ཞུ་དགོ་པས་ལགས། ད་ང་བཅས་ར་གི་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་འདི་ད་མ་འདྲཝ་ཅིག་ར་ཡོད་ཟེར། འདི་གཞན་དང་ཏེ་མ་འདྲཝ་ཅིག་ར་ཡོད་ཟེརཝ་ད་ལུ་མ་འདྲཝ་ག་ཅི་བཟུམ་ཅིག་ཡོད་སྨོ་ལགས། གཞན་རྒྱལ་ཁབ་ནང་ལས་ཕར་ཡང་འདི་ཚུ་ཡོད་ག་ལགས། མེད་པ་ཅིན་ཏེ་ད་རིས་ང་བཅས་ར་འགོ་དང་པ་སྦེ་མ་པ་དེ་སྦེ་བཙུགསཔ་ཨིན་མས་ལགས། ང་བཅས་ར་རྒྱལ་ཁབ་ཀྱིས་སྦེ་འདི་ནང་ལུ་ཏེ་འདི་ཚུ་དེ་སྦེ་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ང་བཅས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་འདི་གཞན་དང་མ་འདྲ་མི་འདི་ད་ང་བཅས་ཨིང་སྐད་ནང་འབད་བ་ཅིན་decentralized ཟེར་མས་པ་ལགས། ལགས་ལགས། ཏེ་ང་བཅས་ཨ་ནི་decentralized platform གུ་བཟོ་བཟོཝ་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་ར་ད་གཞན་དང་མ་འདྲ་དགོ་མི་འདི་ལགས། ད་དཔེར་ན་ང་བཅས་ར་ཨེཔ་འདི་ཡུསི་འབདཝ་ད་ལུ་ལགས། ད་ང་བཅས་ཡུ་ཛར་འདི་གིས་ད་ང་བཅས་ཨེཔ་འདི་གཡོག་བཀོལཝ་ད་ལུ་འདི་ནང་ལུ་ང་བཅས་ཌེ་ཊ་ཐོབ་པ་ལགས། DCRC ལས་འབད་རུང་ད་ཁོ་ར་ཞབས་ཏོག་ལེན་མི་གི་ཌེ་ཊ་འདི་ཁོ་ར་གི་ཨེཔ་འདི་ནང་ཐོབ་ད་ལུ་ལགས། ཨེཔ་འདི་ཁོ་ར་གི་ཕོན་ནང་ར་སྡོད་འོང་ཟེར་ཞུ་ནི་ལགས། ལའིཀ་ཌེ་ཊ་འདི་ཁོ་ར་གི་ཕོན་ནང་ར་སྡོད་འོང་། ཏེ་ཨ་ནི་ཌེ་ཊ་འདི་ཕོན་ནང་ཡོད་དགོ་མི་འདི་གི་ཁེ་ཕན་ལེ་ཤ་ཡོད་ལགས། ལགས། དང་པ་འདི་ང་བཅས་ཉེན་སྲུང་དང་ལྡནམ་ཟེར་ཞུ་དགོ་མི་འདི་ཡང་ད་ཌི་སེན་ཊྲ་ལའིཛ་འབད་བའི་སྒང་ལས་ང་བཅས་ཨ་ནི་ད་ཧེ་ཀིང་ཟེར་ཞུཝ་མས་སྨོ་ལགས། ལགས། ད་ཨིན་ཀེསི་ག་ཅི་ལོ་ད་ཧེ་ཀིང་རེ་ཡར་སོང་འབད་འབད་རུང་ཡང་ང་བཅས་ཀྱི་འདི་གིས་གནོད་པ་འདི་མ་ཕོགཔ་འབད་ཚུགས་པ་ལགས། ལགས། ཁོ་རང་གི་བརྒྱུད་འཕྲིན་ནང་ཡོད་པའི་སྒང་ལས་དཔེར་ན་ད་མི་འདི་གི་བརྒྱུད་འཕྲིན་ནང་ལུ་གནོད་སྐྱོན་རེ་ཕོག་ཕོགཔ་འདྲཝ་ཅིག་འབད་བ་ཅིན་མི་འདི་གི་ཌེ་ཊ་ལུ་རྐྱངམ་ཅིག་གནོད་པ་འབྱུང་ནི་མས་པ་ལགས། ལགས། ཏེ་ཌི་སེན་ཊྲ་ལའིཛ་འབད་བའི་སྒང་ལས་གཞན་མི་འདི་ཁོང་ཁོ་རང་གི་རང་རང་སོ་སོ་གི་བརྒྱུད་འཕྲིན་ནང་འབད་བའི་སྒང་ལས་ལགས། ཁོ་རང་གི་འདི་ལུ་གནོད་པ་མ་བྱུང་བར་ལུས་ནི་མས་པ་ལགས། ལགས། འདི་གི་ཁེ་ཕན་འདི་ཚུ་ཡོད་ཟེར་ཞུ་ནི་ལགས། ལགས། དེ་དང་འདྲཝ་སྦེ་ད་དམིགས་གཏད་གཙོ་བོ་ཅིག་འདི་ད་རང་གསང་ཟེར་ཞུཝ་མས་ལགས། ལགས། པ་རའི་ཝེ་སི། ལགས། པ་རའི་ཝེ་སི་པི་རི་ཛར་ཝེ་ཤཱན་གྱི་དོན་པ་རའི་ཝེ་སི་གི་དོན་ལུ་ཨིན་པ་ལགས། སོ་ཁོང་ད་བརྒྱུད་འཕྲིན་ནང་གི་ཨེཔ་འདི་ལག་ལེན་འཐབ་ད་ལུ་འདི་ནང་ལུ་ཡོད་པའི་གི་ཌེ་ཊ་འདི་ལགས། ལགས། འདི་ག་དང་ག་ལུ་སྤྲོད་ནི་ཨིན་ན་ག་ཅི་སྤྲོད་ནི་ཨིན་ན་དབང་ཚད་ག་ར་ཧྲིལ་བུམ་སྦེ་ཁོ་རའི་གི་ལགས། ཕྱག་ལུ་ཡོད་པ་ལགས། ལགས། འདི་ང་བཅས་ར་ཨེཔ་འདི་གཡོག་བཀོལཝ་ད་ལུ་ར་འདི་ནང་ལུ་ཐོན་འོང་ཟེར་ཞུ་ནི་ལགས། ལགས། ལའིཀ་ཕར་ད་ཌེ་ཊ་ཤེར་འབད་ཌེ་ཊ་ཕར་སྤྲོདཔ་ད་ལུ་སྨོ་ལགས། ཌེ་ཊ་ག་འདི་ཤེར་འབད་ནི་ཨིན་ན་ག་ལུ་སྤྲོད་ནི་ཨིན་ན་ལགས། ནམ་སྤྲོད་ནི་ཨིན་ན་འདི་ཚུ་གི་དབང་ཚད་ག་ར་ཧྲིལ་བུམ་སྦེ་ད་ལག་ལེན་འཐབ་མི་གི་ཕྱག་ལུ་ཡོད་པ་ལགས། ལགས། དེ་འབད་ནི་འདི་གིས་གཞན་དང་མ་འདྲཝ་སྦེ་གཞན་དང་མ་འདྲ་མི་འདི་འདི་ཨིན་ལགས། ལགས། དེ་ལས་གཅིག་འདི་ད་ང་བཅས་ར་ད་ལྟོ་རྒྱལ་ཁབ་ཀྱི་གནས་ཚད་ནང་ལུ་དེ་བཟུམ་ད་SSI ད་Self Sovereign Identity ལགས། ཟེར་ཞུ་མི་གི་པི་ལེཊ་ཕོམ་གུ་བཟོ་སྟེ་རྒྱལ་ཁབ་ཀྱི་གནས་ཚད་ནང་འབག་འོང་མི་འདི་འགོ་དང་པ་ཨིན་ལགས། ལགས། མ་གཞི་རྒྱལ་ཁབ་གཞན་མི་ནང་ལས་ཕར་ཡང་ལག་ལེན་འཐབ་སྟེ་འདུག། དེ་འབདཝ་ད་ང་བཅས་བཟུམ་སྦེ་རྒྱལ་ཁབ་ཀྱི་གནས་ཚད་ནང་ལུ་ར་དེ་སྦེ་ལག་ལེན་འཐབ་ཚུགས་མི་འདི་ད་ལྟོ་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ལགས། ད་འདི་ནང་ལུ་རང་གི་ད་བརྒྱུད་འཕྲིན་མོ་བཱའིལ་འདི་གུ་ད་ད་རེས་ཏེ་རྒྱལ་ཡོངས་ཨང་ཅན་གྱི་ངོ་རྟགས་འདི་ཏེ་ཨེཔསི་གི་རིམ་ལུགས་ཀྱི་ཐོག་ལས་སྦེ་ལག་ལེན་འཐབ་སྦེ་འབདཝ་ད་ལུ་ག་དེམ་ཅིག་སྦེ་འདི་ནང་ལུ་མོ་བཱའིལ་རེ་ཏེ་ང་བཅས་ར་གིས་བཅང་དོ་རེ་ཤོག། རང་རང་སོ་གི་འདི་ནང་ལུ་ད་པཱསི་ཝརཌ་ལགས་གསང་བའི་གི་ཨང་འདི་ཚུ་བཅང་། ད་ཨ་ནི་བཟུམ་འབད་བ་ཅིན་ག་དེ་སྦེ་ལོག་སྟེ་འདི་ཚུ་ག་དེ་སྦེ་མཛད་ནི་སྨོ་ལགས། ལགས་སོ། ལགས། ད་འདི་གི་ཐད་ཁར་ཡོདཔ་ད་ལུ་ད་རང་གི་བརྒྱུད་འཕྲིན་མོ་བཱའིལ་འདི་ལགས་མི་བཅང་ཟེར་མི་འདི་མ་པ་ལས་སླབ་མི་ཚུགས་པས་སྨོ་ལགས། ཨ་ནི་འབད་ནི་འདི་གིས་ད་དང་པ་ར་ད་ཕོན་འདི་བཅང་དོ་ཤོར་སོང་རུང་ར་ཡང་གཞན་མི་ཅིག་ཨརཝ་རྐུ་འབག་ཡར་སོང་རུང་ར་ད་Biometric Authentication ཟེར་ཡོད་པས་ལགས། ལགས། རང་གི་གདོང་འདི་སྟོནམ་ད་རྐྱངམ་ཅིག་ཕྱེ་ཚུགས། ཡང་ན་པིན་ཀོཌ་འདི་བཙུགསཔ་ད་རྐྱངམ་ཅིག་ཕྱེ་ཚུགས་ལགས། ཏེ་དེ་བཟུམ་སྦེ་ར་ད་ལྟོ་ཡང་ང་བཅས་འབྲུག་རྒྱལ་ཁབ་ནང་ཨེཔ་གཞན་མི་ཚུ་ཡང་ཡོད་ལགས། ལགས། དངུལ་ཁུག་ད་དངུལ་ཁུག་གི་ཨེཔ་འདི་ཚུ་ད་ཨེམ་བོབ་ཀྱི་ཝོ་ལེཊ་ཟེར་སླབ་རུང་འདྲ་ཡང་ཨ་ནི་ཚུ་དང་ཆ་འདྲ་སུ་ཅིག་སྦེ་ཡོད་ལགས། ད་ལགས། ཨོ་ཐེན་ཊི་ཀེ་ཤཱན་ནང་ན་འཛུལ་ནི་གི་ཐབས་ཤེས་འདི། ད་འདི་ཚུ་ཡང་བཅང་དོ་ཤོར་སོང་པ་ཅིན་ག་དེ་འབད་ནི་ཨིན་ན། ད་Bhutan NDI wallet འདི་བཅང་དོ་ཤོར་སོང་པ་ཅིན་ཕོན་ར་བཅང་དོ་ཤོར་སོང་པ་ཅིན་ག་དེ་འབད་ནི་ཨིན་ན་ཟེར་བ་ཅིན་ད་དེ་འཕྲོ་ལས་རྒྱལ་ཡོངས་ཨང་ཅན་ངོ་རྟགས་ཡིག་ཚང་ནང་ལུ་ལགས། བརྒྱུད་འཕྲིན་ཅིག་བཏང་ཞིནམ་ལས་ངེ་གི་ཝོ་ལེཊ་འདི་དེ་འཕྲོ་ལས་ཕི་རིཛ་འབད་གནང་ཟེར་ལགས། ལགས། སླབ་ཅིན་ཁོང་གིས་ཕི་རིཛ་འབད་བྱིན་འོང་ལགས། ལགས། ཏེ་འདི་འབད་བའི་སྒང་ལས་ དང་པ་ར་ཕར་ཉེན་སྲུང་དང་པིན་དང་བའི་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་གྱི་ཡོད་པ་གིས་མ་གཏོགས་ད་ཕི་རིཛ་འབད་ད་པ་ཅིན་ག་ཏེ་ག་ཅི་ནང་ན་གི་ད་སྣོད་འདི་ཚུ་ག་ཅི་ལོངས་སྤྱོད་མི་ཚུགས་ལགས། ལགས་ལགས། གཞན་མི་ཅིག་གིས། ལགས་སོ། ལགས་སོ། ཞུ་གེ། ད་ང་བཅས་ཀྱིས་འདི་ནང་ལུ་དོ་རུང་ཨེཔ་འདི་ལག་ལེན་འཐབ་ད་ལུ་ད་ང་བཅས་རྒྱང་མཐོང་ཤོར་ནི་གི་བརྒྱུད་འཕྲིན་མོ་བཱའིལ་འདི་རྒྱང་མཐོང་ཤོར་ནི་གི་འདི་གོ་སྐབས་ཉེན་ཁ་འདུག་པ་ལགས། དེ་རྒྱང་མཐོང་ཤོརཝ་ད་ལུ་ཅིག་ག་ཅི་ཡོད་སྨོ་ཟེར་བ་ཅིན་ང་བཅས་བེཀ་ཨཔ་དང་རི་སི་ཊོར་ཟེར་ཡོད་ལགས། ཕི་ཅར་ཅིག་ར། དེ་གི་ཁེ་ཕན་འདི་ག་ཅི་ཡོད་སྨོ་ཟེར་བ་ཅིན་ང་བཅས་ར་ཨེཔ་འདི་ལག་ལེན་འཐབ་ནི་འགོ་བཙུགས་ཞིནམ་ལས་འདི་ནང་ལུ་གནད་དོན་འདི་ཚུ་ག་ར་ལག་ལེན་འཐབ་ད་ལུ་འདི་ནང་གནད་དོན་འདྲཝ་མ་འདྲཝ་འདི་ནང་ལུ་སྡོད་འོང་པ་ལགས། ལགས། དེ་ང་བཅས་ར་བེཀ་ཨཔ་འབད་ཡི་ར་སྡོད་འོང་ལགས། དེ་ང་བཅས་ར་དབང་ཚད་འདི་མ་པ་ལག་ལེན་འཐབ་མི་གི་ཆ་ལུ་ཡང་ཡོད། དེ་མ་ཚད་ཨོ་ཊོ་མེ་ཊིག་བེཀ་ཨཔ་ཟེར་ང་བཅས་ར་འདི་ད་ང་བཅས་བེཀ་ཨཔ་ཟེར་བ་ཅིན་ད་ཌེ་ཊ་འདི་ང་བཅས་ཀྱིས་བེཀ་ཨཔ་འབད་འབད་བཞག་འོང་པ་ལགས། ཡང་ཅིན་ཁོང་གི་བརྒྱུད་འཕྲིན་མོ་བཱའིལ་འདི་རྒྱང་མཐོང་ཤོར་སོཔ་འདྲཝ་འབད་བ་ཅིན་བརྒྱུད་འཕྲིན་མོ་བཱའིལ་གསརཔ་འདི་ལག་ལེན་འཐབ་ནི་འགོ་བཙུགསཔ་ད་ལུ་ཁོང་གིས་ལོག་སྟེ་ད་ཨིང་སྐད་ནང་འབད་རི་སི་ཊོར་ཟེར་ཞུ་འོང་མས་ལགས། ཁོ་རང་གི་ཧེ་མ་གི་ད་གནད་དོན་འདི་ཚུ་ག་ཅི་ར་ཡོདཔ་ཨིན་ན་ཆ་ཚང་སྦེ་ལོག་སྟེ་ར་བརྒྱུད་འཕྲིན་མོ་བཱའིལ་གསརཔ་འདི་ནང་ལོག་ཐོབ་ཚུགས་པ་ལགས། དེ་ཡང་ཨ་ནི་འབདཝ་ད་ལུ་འདི་གི་ཁེ་ཕན་སྦོམ་ཅིག་ཡོད་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས། ཅིག་ད་རིས་ང་བཅས་ར་ཏེ་ཨང་ཅན་གྱི་ངོ་རྟགས་འདི་ཚུ་ད་རིས་ཏེ་འགོ་བཙུགས་ཏེ་སྦེ་འབད་བའི་གི་ནམ་དུས་ལུ་ད་ང་བཅས་ར་འབྲུག་པའི་གི་མི་སེར་ཆ་ཁྱབ་མང་ཤོས་ཅིག་ཏེ་ང་བཅས་ར་གི་ད་རྒྱལ་ཁབ་ནང་ཨིན་མི་འདི་ཚུ་ཏེ་སྟབས་བདེ་ལགས། ཨིན་རུང་ཕྱི་ཁ་ལུ་ཨིན་མི་གི་ད་ཕྱི་རྒྱལ་ལས་ཕར་བཞུགས་མི་གི་ད་ང་བཅས་ར་འབྲུག་པའི་གི་ཏེ་མི་ཁུངས་འདི་ཚུ་གིས་འབད་བ་ཅིན་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་གསུང་གནང་པ་ཅིན། ད་ང་བཅས་ར་བརྒྱུད་འཕྲིན་མོ་བཱའིལ་ཨེཔ་འདི་གུ་གཱལ་པི་ལེ་སི་ཊོར་དང་ཨེ་པཱལ་ཨེཔ་སི་ཊོར་ནང་ལས་ཕབ་ལེན་འབད་ཚུགསཔ་བཟོཝ་ད་ལུ་ང་བཅས་ར་འབྲུག་མི་སེར་ཕྱི་རྒྱལ་ལས་བཞུགས་མི་འདི་ཚུ་གིས་འདི་ལག་ལེན་འཐབ་ཚུགས་ཟེར་ཞུ་ནི་ལགས། དེ་ཡང་ད་བརྒྱུད་འཕྲིན་མོ་བཱའིལ་ཨེཔ་འདི་ལག་ལེན་འཐབ་ནི་གི་དོན་ལུ་དང་པ་ར་ཁོང་གི་ཐོ་བཀོད་འདི་ང་བཅས་ར་DCRC་ནང་ལུ་དགོ་པ་ལགས། ཞི་བའི་ལས་སྡེ་དང་མི་རྩིས་ལས་ཁུངས་ནང་ལུ་ཐོ་བཀོད་འབད་དེ་དགོ། འདི་DCRC་ནང་ལུ་ཐོ་བཀོད་འབད་དེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་བརྒྱུད་འཕྲིན་མོ་བཱའིལ་ཨེཔ་འདི་ཕབ་ལེན་འབད་བའི་སྒང་ལས་འདི་ནང་ལུ་ཁོང་གིས་ལག་ལེན་འཐབ་ཚུགས་ཟེར་ཞུ་ནི་ལགས། དེ་གི་ནང་ལས་དེ་གི་ཁེ་ཕན་སྦོམ་ཤོས་ཅིག་ག་ཅི་ཡོད་སྨོ་ཟེར་བ་ཅིན་ད་ང་བཅས་ར་འབྲུག་གི་མི་སེར་ཕྱི་རྒྱལ་ལུ་བཞུགས་མི་འདི་ད་གཞུང་གི་ཞབས་ཏོག་ད་ཡོངས་འབྲེལ་གྱི་ཐོག་ལས་ལེནམ་ད་ལུ་སྨོ་ལགས། ཁེ་ཕན་སྦོམ་ཤོས་ཅིག་འདི་འདུག་པ་ལགས། ཡོངས་འབྲེལ་གྱི་ཐད་ལས་ལེནམ་ད་ལུ་ང་བཅས་ར་འབྲུག་གི་ཨང་ཅན་ངོ་རྟགས་འདི་ལག་ལེན་འཐབ་སྟེ་ཁོང་གིས་འདི་ནང་ལུ་ད་ང་བཅས་ར་པི་རའི་ཝེ་སི་ཟེར་ཞུ་མི་དེ་ལས་ཉེན་སྲུང་དང་ལྡན་པའི་འདི་ང་བཅས་ཀྱིས་ཡར་རྒྱས་བཏང་ཚུགས་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཅིག་ནཱ་ལས་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ད་རྒྱལ་ཡོངས་ཏེ་ཨང་ཅན་ངོ་རྟགས་འདི་ཏེ་འདི་ཚུ་ད་དུས་ཅི་ད་རིས་ཀྱི་ཏེ་ང་བཅས་ར་སྤྱི་ཚེས་13་ལས་ཏེ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་འདི་ཚུ་ག་ཅི་ད་ང་བཅས་ར་གི་ཨེཔསི་གི་རིམ་ལུགས་འདི་ཚུ་ར་བཟོ་ཚར་ཏེ་གི་སྦེ་མི་སེར་འདི་ཚུ་གིས་ལག་ལེན་འཐབ་ནི་གི་ཏེ་འགོ་བཙུགསཔ་ཨིན་ན་ཏེ་ཡང་ཅིན་ང་བཅས་ར་གི་ད་ལས་འགུལ་འདི་ད་རིས་ལས་འགོ་བཙུགསཔ་ཨིན་ན་ཨ་ནི་ཁ་གསལ་ཅིག་སྦེ་གསུང་གནང་པ་ཅིན་ལགས། ལགས། ད་ལས་འགུལ་འདི་འགོ་བཙུགས་སྦེ་ད་ལོ་གསུམ་བརྒལ་སོ་ཡི་ལགས། ལགས། ད་ད་ལྟོ་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ལོནཆ་ཟེར་སླབ་ནི་ལགས། ལགས། ད་NDI་འདི་nation wide launch འགོ་བཙུགས་པས་ལགས། ལགས། ད་ལྟོ་འབད་བ་ཅིན། ལགས། ད་ཨ་ནི་ནང་ལུ་འབད་བ་ཅིན་མི་སེར་ག་ར་གིས་ད་མོ་བཱའིལ་ཕོན་ཅིག་བརྒྱུད་འཕྲིན་ད་མོ་བཱའིལ་སི་མཱརཊ་ཕོན་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཁོང་གིས་ཨ་ནི་ཞབས་ཏོག་འདི་ད་ཨེཔ་འདི་ཌའུན་ལོཌ་འབད་ཞིནམ་ལས་ལག་ལེན་འཐབ་ཚུགས་ལགས། ད་འདི་ནང་ལུ་ད་ལག་ལེན་ག་ཅི་ར་འཐབ་ཚུགས་སྨོ་ཟེར་བ་ཅིན་G2C་ཟེར་སླབ་མས་ལགས། ལགས། G2C་གི་སར་བིསི་ད་ཨ་ནི་གི་ཞབས་ཏོག་ཚུ་ལེན་ཚུགས། དེ་གིས་ཡང་མ་དོ་བར་ད་གཞན་མི་ལས་སྡེ་དང་ལས་ཁུངས་ཚུ་དང་གཅིག་ཁར་ཡང་ང་བཅས་ཀྱིས་ད་ཨིན་ཊི་གི་རེཊ་ཟེར་སླབ་མས་ལགས། ལགས། ཨ་ནི་འབད་དེ་ར་ཡོད་ལགས། ལགས། ད་ཁོང་དང་ཆ་སྟེ་ད་ཞབས་ཏོག་ཧ་ལམ་ཅིག་ལེན་ཚུགས་ལགས། ད་དཔྱེ་འབད་བ་ཅིན་ད་བཀྲ་ཤིས་སེལ་བཟུམ་ཅིག་སྨོ་ལགས། ད་ཁོང་ལས་ལེན་ཚུགས། ལགས། ཏེ་DHI་གི་ཞབས་ཏོག་ཚུ་ཡང་ལེན་ཚུགས་ལགས། ལགས། ད་འདི་ཚུ་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ད་ཨེཔསི་གི་རིམ་ལུགས་ནང་ལུ་ག་ཅི་ག་ཅི་འདྲཝ་ར་རང་གི་གནས་སྡུད་ག་ཅི་ག་ཅི་འདྲཝ་ར་ཚུད་ཚུགས་ལགས། འདི་ནང་ལུ། འདི་ནང་ལུ་ད་གནས་སྡུད་ད་ད་ལྟོ་ཚུན་ཚོད་ད་ང་བཅས་ཀྱིས་ད་མིག་མཐོང་དང་ལག་བཟུང་འབད་ཚུགས་མི་གི་གནས་སྡུད་འདི་ཚུ་ད་ཏི་རུ་གི་ཏི་རུ་ཐད་ཁར་འདི་ང་བཅས་སླབ་ནི་མེད་ལགས། ད་ལྟོ་ད་གཞན་མི་ཚུ་ད་ངོ་སྤྲོད་ལག་ཁྱེར་ཨང་ལས་འགོ་བཙུགས་གཞན་མི་ད་ཌི་གི་རི་སར་ཊི་ཕི་ཀེཊ་ཟེར་སླབ་མས་སྨོ་ལགས། ད་མཐོ་རིམ་ཤེས་ཚད་ཚང་སོང་བ་ཅིན་ཨ་ནི་ཅིག་ཐོབ། ཨ་ནི་ཡང་བཙུགས་ཚུགས་ལགས། ད་གཞན་མི་ད་རང་གིས་སྦེ་ད་ཡང་ད་བརྒྱུད་འཕྲིན་ཨང་ཅིག་འབད་རུང་ཨི་མེལ་གྱི་ཨེ་ཌེསི་ཅིག་འབད་རུང་ནང་འཁོད་ནང་བཙུགས་ཏེ་གཞན་མི་ལུ་སྤྲོད་ཚུགས་ལགས། ལགས་ལགས། ད་ནཱ་ལུ་ཅིག་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་ཨང་ཅན་ངོ་རྟགས་ཀྱི་འདི་ནང་ལུ་ལགས། ད་མི་སེར་འདི་ཚུ་གིས་ག་ར་གིས་འདི་ལ་ལུ་གིས་ད་འདི་ནང་ལུ་ད་ང་བཅས་ར་རིམ་ལུགས་འདི་ཏེ་འདི་ནང་ལུ་མི་གཟིགས་ཟེར། ཏེ་ཨེཔསི་འདི་ནང་ལུ་ཏེ་རིམ་ལུགས་འདི་ནང་ལུ་ང་བཅས་ར་གི་ཏེ་འདི་ནང་ལུ་ང་བཅས་ར་རང་རང་སོ་སོ་གི་ད་གནས་སྡུད་འདི་མི་བཙུགས་ཟེར་ཏེ་མི་འོང་ག་ཡང་མི་ཤེས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་སྨོ་ལགས། འདི་ཐད་རི་བ་རི་སྦེ་ག་ར་གིས་ཏེ་འདི་ནང་ལུ་གཟིགས་དགོ་པས་ལགས། ཨིན་ན་ཏེ་ཡང་གཟིགས་ནི་གི་ད་ང་ར་འདི་ནང་ལུ་མི་གཟིགས་ཟེར་བ་ཅིན་དེ་སྦེ་མནོ་མི་ཡོད་པ་ཅིན་འདི་ཚུ་ཡང་རང་དབང་ཅིག་ཡོད་ག། ག་དེ་སྦེ་སྨོ་ལགས། འདི་ཚུ་ཅིག་གསུང་གནང་པ་ཅིན་ལགས། ད་ང་བཅས་ར་བྷུ་ཊཱན་ཨིན་ཌི་ཡ་གི་ཨེཔ་འདི་ལག་ལེན་འཐབ་ནི་འགོ་བཙུགས་ཞིནམ་ལས་ལགས། དང་པ་ར་འདི་ནང་ལུ་ཨེཔ་འདི་ལག་ལེན་འཐབ་ནི་འགོ་བཙུགསཔ་ད་ལུ་ར་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་DCRC་གཅིག་ཁར་ཚར་གཅིག་མཉམ་དུ་འབྲེལ་བ་འཐབ་དགོ་པས་ལགས། འབྲེལ་བ་འཐབ་ད་ལུ་ཁོང་ཨེཔ་འདི་ནང་ལུ་འཛུལ་ཞུགས་འབདཝ་ད་ལུ་ར་ཁོ་ར་གི་དང་པ་ར་ངོ་རྟགས་དང་འབྲེལ་བའི་གི་ང་བཅས་ར་ད་མིང་སྨོ་ལགས། མིང་དེ་ལས་དེ་དང་འབྲེལ་བའི་གི་date of birth ཟེར་ཞུཝ་མས། དེ་བཟུམ་སྦེ་ར་དེ་ལས་ང་བཅས་ར་གཡུས་དེ་ལས་རྫོང་ཁག་ག་ཏེ་ལས་ཨིན་ན་དེ་ཚུ་ཁོ་ར་ཨེཔ་ནང་ལུ་ར་ཕྲང་ཕྲང་ཕབ་ལེན་འབད་སྡོད་འོང་པས་ལགས། དེ་ལག་ལེན་འཐབ་སྟེ་གི་སྦེ་དེ་ལས་ང་བཅས་ར་དེ་ཁག་ཆེཝ་ག་ཏེ་འདུག་པ་ལགས། དཔེར་ན་ང་བཅས་ར་གཞུང་འབྲེལ་གྱི་ཞབས་ཏོག་རེ་ལེན་དགོ་རུང་ཡང་ང་བཅས་ར་ད་ད་ལྟོ་འབད་བ་ཅིན་ལོགས་སུ་སྦེ་ཡིག་ཚང་ནང་ལས་ཕར་བྱོན་དེ་ལས་ID card སྨོ་ལགས། ངོ་སྤྲོད་ལག་ཁྱེར་གྱི་ཕོ་ཊོ་ཀོ་པི་འདི་ཚུ་བཟོ་སྦེ་ཕར་ལུ་སྤྲོད་དགོ་པས་ལགས། དེ་འབད་མི་དགོ་པར་ད་ང་བཅས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ནི་འགོ་བཙུགས་ཞིནམ་ལས་དེ་ཁོ་ར་གི་ཨེཔ་ནང་ར་སྡོད་འོང་། ད་ཞབས་ཏོག་ལེནམ་ད་ལུ་དེ་ཞབས་ཏོག་ལེནམ་ད་ལུ་ད་དེ་གི་གནས་སྡུད་དེ་དང་འབྲེལ་བའི་གི་གནས་སྡུད་ག་ཅི་ར་དགོཔ་ཨིན་ན་ད་དེ་ཡོངས་འབྲེལ་གྱི་ཁ་ཐུག་ལས་སྦེ་ལག་ལེན་འཐབ་ནི་འགོ་བཙུགསཔ་ད་ལུ་དེ་ལེན་འོང་པས་ལགས། ད་དེ་ད་ལེནམ་ད་ལུ་དེ་ད་ཕར་ད་སྤྲོད་ན་མི་སྤྲོད་ན་གི་དབང་ཚད་འདི་ཁོ་ར་ལག་ལེན་འཐབ་མི་གི་ཕྱག་ལུ་ར་ཡོད་ལགས། དེ་ཕར་ལག་ལེན་འཐབ་ད་ལུ་དེ་དང་འབྲེལ་བའི་གི་གནས་སྡུད་འདི་ཚུ་ཁོ་ར་ལུ་ཐོབ་སྡོད་འོང་ཟེར་ཞུ་ནི་ལགས། དེ་གནས་སྡུད་ཐོབ་ད་ལུ་ཡང་ཕྲང་ཕྲང་ཨ་ནི་མོ་བཱའིལ་ཨེཔ་ནང་ལུ་མི་སྡོད་ཟེར་ཞུ་ནི་ལགས། དེ་དབང་ཚད་ཁོ་ར་ལུ་གནས་སྡུད་འདི་ཁོ་ར་གི་ད་བརྒྱུད་འཕྲིན་གྱི་མོ་བཱའིལ་ཨེཔ་འདི་ནང་ལུ་དགོ་ན་མི་དགོ་ན་དབང་ཚད་ཁོ་ར་གི་ཕྱག་ལུ་ར་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ནཱ་གི་ཁ་ཐུག་ལས་འབད་རུང་ད་རེས་ཏེ་ང་བཅས་ར་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་དང་ཏེ་འབྲེལ་བའི་གི་གཞན་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ། ད་ནཱ་ངེའི་མཉམ་རོགས་ཀྱིས་སླབ་མི་དེ་ནང་ལུ་ད་ཁ་སྐོང་བཟུམ་ཅིག་སྦེ་ལགས། ད་ཨེཔ་འདི་NDI ཝ་ལེཊ་ཟེར་མི་འདི་ད་ལག་ལེན་འཐབ་ནི་གི་དོན་ལུ་ག་ར་གིས་ཨིན་ཅི་མིན་ཅི་ལག་ལེན་འཐབ་དགོཔ་སྦེ་མེད་ལགས། ག་ཅི་སྦེ་ཟེར་བ་ཅིན་ད་གཡུས་མཐའ་ཟུར་ལས་ཕར་འབད་དེ་འབད་ཟེར་ཅི་རུང་ད་མི་ག་ར་ལུ་སི་མཱརཊ་ཕོན་མེད་ལགས། ད་ཁོང་མེད་ནི་དེ་གིས་ད་ལོངས་སྤྱོད་ནི་གི་དོན་ལུ་ཐབས་ཤེས་མེད། ད་ཨ་ནི་ཚུ་གི་སྐོར་ལས་ང་བཅས་ཀྱིས་ཞིབ་འཚོལ་འབད་དེ་ར་ཡོད། ད་ཁོང་ལུ་ཞབས་ཏོག་འདི་འཇམ་ཏོང་ཏོ་སྦེ་ག་དེ་སྦེ་སྤྲོད་ནི་ཨིན་ན་གི་སྐོར་ལས་ཞིབ་འཚོལ་འབད་དེ་ར་ཡོད། དེ་ལས་ད་ཨིན་ཅི་མིན་ཅི་ཁོང་ལུ་ལག་ལེན་འཐབ་དགོཔ་སྦེ་མེད། སྤྲོ་བ་གི་ཐོག་ལས་ཨིན་ལགས། ད་ལཱ་འཇམ་མས་མནོ་བ་ཅིན་འདི་གིས་ལཱ་འཇམ་ཏོང་ཏོ་བཟོཝ་མས་མནོ་བ་ཅིན་ལག་ལེན་འཐབ་སྟེ་ཚར་གཅིག་སྨོ་ལགས། ཊ་རའི་ཟེར་སླབ་མས་སྨོ་ལགས། Trial and error འབད་ད་ཨ་ནི་འབད་བའི་སྒང་ལས་ད་ཤེས་ཚུགས་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་དང་ཏེ་འབྲེལ་བའི་གི་ཏེ་ལས་རིམ་ནང་ལུ་ད་ཅི་ང་བཅས་ར་གིས་ད་རིས་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་སྤྲོ་བ་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ནཱ་ད་རིས་དྲི་ལན་རེ་འབད་བལྟཝ་ད་ལུ་ཏེ་ང་བཅས་ར་གིས་འདི་ནང་ལུ་ཏེ་ཨང་གཉིས་ཅན་གྱི་ངོ་རྟགས་ནང་ལུ་ཏེ་རང་གི་གནས་སྡུད་འདི་ཚུ་མ་ཚངམ་ཚངམ་སྦེ་འདི་ནང་ལུ་ཚུད་དེ་ཨིནམ་ལས་བརྟེན་ཏེ་གིས་སྦེ་རང་གི་ལཱ་ག་ཅི་ར་འཐོན་ཏེ་གིས་སྦེ་དེ་སྦེ་ཟེར་རུང་ཏེ་ང་བཅས་ར་གི་ཡིག་ཚང་ཅིག་ནང་ལུ་འགྱོ་རང་གི་ད་ཨ་ནི་བཟུམ་མའི་གི་ཤོག་གུ་འདི་ཚུ་འབག་འགྱོ་སྟེ་གིས་སྦེ་སྤྲོད་མ་དགོ་པར་འབད་ཞིནམ་ལས་རིམ་ལུགས་ཀྱི་ཐོག་ལས་སྦེ་སྤྲོད་ཚུགསཔ་སྦེ་འབདཝ་ད་ལུ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་དེ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023 སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་དད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྲིམས་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNBL ཕེསི་བུཀ་པེཇ་ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མེན་ན། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་སྐྱེ་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། འདི་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Chunuzuk Selden with the news in English in the headlines. Public Accounts Committee of Parliament recommends designating Agriculture Department as lead agency for irrigation system. IMF World Economic Outlook projects Bhutan's growth rate at 3% for 2024. And national football team to play against Hong Kong in the preliminary rounds of Asia qualifiers for World Cup. The Public Accounts Committee of the Parliament has recommended designating the Department of Agriculture as the lead agency for irrigation system in the country. According to the committee, this will steer the agriculture sector to achieve the national goal of food self-sufficiency and security. Farmers across the country have been reporting erratic supply of irrigation water, with some even leaving their agricultural land fallow due to severe water shortage. Members said that the persistent irrigation water issues facing farmers across the country today should be solved by making interventions at the policy level. The Public Accounts Committee presented the performance audit report on the irrigation system to the members of Parliament today. During the session, the majority of the members said that one of the factors leading to irrigation water issues is the challenges in the distribution of water. They said this issue needs to be solved with proper guidance and policy. The MPs also said that lack of coordination between the concerned organizations leads to inadequacy and shortcomings in managing and solving the issue through a dedicated channel. ང་བཅས་ས་གནས་ཀྱི་ལྟ་སྐོར་ནང་འགྱོ་ཁ་རས་སླབ་འབད་བའི་གི་སྐབས་ལུ་ཞིང་ཆུ་ When we visit places and meet people, they say that there is an irrigation system and that they get water. However, the major issue they face is the distribution of irrigation water. Similarly, Jena and Rubey Gewogs are still facing these challenges, and it is likely that the people across the country will face the same issue. Hence, I would suggest the government guide the distribution of water according to the area of the land. དགོ་ནི་ཡོདཔ་ཅིག་སྦེ་ཏེ་གཟིགས་དགོ་པའི་ཞུ་བ་ཨིན་ཟེར་ཞུ་ནི་སྦེ་ཨིན་ལགས། དང་ཕུ་གཡུས་འོག་སེལ་བའི་སྒང་ལས་ཏེ་ཆུ་འགོ་དྲངམ་འདི་རོགས་གཡུས་འོག་དང་འཁྲིལ་ཏེ་གིས་སྦེ་ཁོང་ར་གིས་ Traditionally, the distribution of water was carried out in line with the area of land by clearing the irrigation channel. Now people distribute water through pipes, and people connect the pipes from wherever they like. As a result, the water becomes inadequate for those people residing in the lower gradients. Hence, a handful of people suggested to review the Water Act of Bhutan 2011. ཏེ་སྙན་ཞུ་ཕུལ་མི་ཐོན་ཡི་ཟེར་ཞུ་ནི་ལགས། To this, the chairperson of the committee said that no major challenges related to water distribution have been reported to them so far. ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཏེ་མི་སེར་དང་གཅིག་ཁར་གྲོས་བསྟུན་འབད་དེ་ལས་ When the committee and the Royal Audit Authority met the people and discussed this matter, we did not find people having huge water distribution challenges. The reason was that the Water Act of Bhutan 2011 seemed to have solved most of the challenges. འདི་གི་ཉམས་མྱོང་ཚུ་ཡང་ཏེ་ཧ་ལམ་ཅིག་ཏེ་སེལ་ནུག་ཟེར་ཞུ་ནི་སྦེ་ཨིན་ལགས། Meanwhile, the Prime Minister said that upon His Majesty the King's command, a new organization has been set up to address these issues. ཏེ་མ་གཞི་ལཱ་གི་ཐད་ལས་ཨིན་པ་ཅིན་ཏེ་ང་བཅས་ར་དེ་གུ་ལས་ཁུངས་ཅིག་ར་སོ་སོ་སྦེ་ We are working and we have a new organization set up whose responsibilities and objectives will be to solve the shortcomings mentioned in the House. As we need experts in the water field, starting this year, a 4-year course dedicated water resource engineering has been started at the College of Science and Technology. ཆུ་དང་འབྲེལ་བ་ཡོད་པའི་གི་ཁྱད་ཆོས་ང་བཅས་རྒྱལ་ཁབ་ནང་ལས་སྟོན་ཚུགསཔ་སྦེ་འབད་དགོ་ཟེར། The committee also recommended designating Department of Water as a lead agency to expedite the operation of National Integrated Water Resources Management Plan. In addition, the committee proposed five other recommendations to resolve the water-related issues in the country. All the members of parliament supported the committee's recommendations. The House will vote and adopt the Public Accounts Committee's review report on the performance audit reports of irrigation systems and deliberate on the preparedness of cyber security tomorrow. With additional information from Karma Wangdi, Sonam Yuden for BBS News. Bhutan's economic growth rate is expected to slow down to 3% in 2024. This is according to the International Monetary Fund's latest World Economic Outlook report released yesterday. The 2024 number is a 2.3 percentage points drop from the 5.3% growth projected for this year. Bhutan's growth estimate is one of the lowest among emerging and developing Asian nations. The country's GDP growth rate for 2022 was recorded at 5.21% by the National Statistics Bureau. However, contrary to the NSB numbers, the World Economic Outlook recorded Bhutan's GDP growth rate for last year at a modest 4.8%. As for this year, the International Monetary Fund projects Bhutan's economic growth rate to increase to 5.3%, over half a percentage point more than government projections. Despite strong growth projections for this year, the IMF sees the country's real GDP growth to slow down to 3% next year. The report also shows that Bhutan's GDP will be only 3.6% in 2028. Now, this dampens the government's target to sustain growth at an average of 5.2% in the next 5 years. According to the Finance Ministry's macroeconomic situation report, an upward growth trajectory was projected with two hydropower projects in Nikachu and Punatsangchhu hydropower projects expected to commission next year. The government also hopes its spending continues to boost aggregate demand and investments are implemented on time to meet the GDP growth projections. As for inflation, the rate at which the prices of goods and services increase is expected to slow down in the coming years and hover around rates which is healthy for the economy. Inflation rate for this year is expected to average out at about 5.2% and drop to 4.4% next year. Meanwhile, growth in emerging and developing Asian nations is expected to rise from 4.5% in 2022 to 5.2% this year before declining to 4.8% next year. In India, Bhutan's major trading partner, growth rate is projected to remain strong at 6.3% both in 2023 and 2024. With camera person Chimi Rinzin, this is Sherab Dorji, BBS News. Farmers of Nabji and Korphu villages in Trongsa are major producers of cardamom in the central region of the country. Currently, the market rate of cardamom is higher, unlike the previous years. However, Nabji and Korphu farmers are unable to take advantage of high market rates, as their cardamom yield is significantly lesser this season compared to previous years. Dofu from Korphu village has been growing cardamom for about a decade. The 48-year-old dries cardamom at optimum temperature and humidity to preserve the quality of the produce. Dofu says it takes several hours or even overnight drying to retain its flavor and aroma. Despite the promising price in the market today, Dofu says the decline in the yield due to many factors has left him disheartened. ཏེ་ན་ཧིང་འབདཝ་ད་འདི་ཏེ་ཐོན་ཁུངས་འདི་ཨ་ཙི་ཅིག་མིན་འདུག་ལགས། ན་ཧིང་འབད་བ་ཅིན་ང་བཅས་ནཱ་གི་ Compared to last year, this time the yield is too low. Last year, we had good fruiting because of timely rainfall and sunny weather during the flowering season. But this time, during the initial flowering season, the weather remained dry. That could have led to the low yield this time. ཏེ་ཉིམ་ཤར་དེ་ལས་མེ་ཏོག་འདི་ཚུ་སྐམ་འགྱོ་སྦེ་དུས་ཅི་ཨ་ནི་ལོ་མ་ལེགསམ་ཨ་ནི་ཨིན་པས་ལགས། The lush green cardamom fields in Korphu stretch as far as the eye can see. But the low yield has dampened the spirit of the farmers. Cardamom growers in Nabji and Korphu villages say the price of cardamom increased after almost a decade. The spice fetches them between 800 to 950 ngultrum per kilogram this season. A few farmers growing cardamom on a large scale in Korphu say the government need to help on time. ཨ་ལན་ཅི་གི་ཐོན་ཁུངས་འདི་ཐོནམ་ད་ལུ་འདི་འབོར་ཆེ་ཏོག་ཏོ་ཐོནམ་ད་ལུ་འདི་གཞུང་ག་ས་བྱིན་རུང་། We are producing quite a substantial amount of cardamom, but the governments till now fail to address the market issue and never try to find out a proper place to market our produce. Every time, we must depend on the Indian brokers who try to take commissions from our profit. So I would like to appeal to whichever party that forms the government to address this issue and make access to market easy for us. ཁེ་སང་ཟ་རུང་གཞུང་གིས་ཟ་སྦེ། རྒྱུད་པར་གཞུང་འབད་བ་ཅིན་འདི་ཏེ་ང་བཅས་མི་སེར་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཞུ་ཡི། ཏེ་ང་བཅས་ཨ་ལན་ཅི་གི་འབད་བ་ཅིན་ཏེ་དགལ་ཕུག་རང་འཐབ་དོ་ལགས། ཏེ་ལ་ལུ་འདི་ང་བཅས་ནཱ། We usually sell cardamom in Gelephu, and some local brokers also come here to buy the crop. But for me, I take it to Gelephu. Last year, I earned about 500,000 ngultrum, and this time the yield is very low when the price is soaring. ད་དུས་ཅི་འབད་བ་ཅིན་ད་ཐོན་ཁུངས་ཡང་མེད། ད་ད་ལྟོ་འདི་གོང་ཡོད་ཟེར་ཨ་ལན་ཅི་གནམ་མེད་ས་མེད་སྦེ་ད་ག་དེ་མ་ཤེས་ལགས་ད་ལྟོ་འདི། Cardamom is the main source of cash income for the farmers of Korphu and Nabji villages. They meet their daily expenses, including children's education, from the income earned from selling the spice. According to Korphu Gewog, last year alone, farmers in the Gewog sold about 50 metric tons of cardamom from about 400 acres of cardamom orchard. For Pema Samdrup in Trongsa, this is Sherab Dorji, BBS News. The recent reopening of the Jiti and Bhimtal border checkposts and the relaxation of travel restrictions along the Indian highway to the nearby southern districts have brought relief to many residents of Samtse. However, local businesses along the internal Samtse-Phuentsholing highway are not as happy with this development. They fear that it will affect their business as residents opt for Indian highways over the internal route. Yadav Chetri, a 23-year-old entrepreneur from Sangacholing Gewog in Samtse, shared the concerns of local business owners along the Samtse-Phuentsholing highway. After leaving his job in Paro, Yadav returned to Samtse with aspirations of running a restaurant in his wife's village at Tading. His restaurant is strategically located just above the Samtse-Phuentsholing highway. However, Yadav and his wife are regretting their decision just over a week after opening the restaurant. Before I opened my restaurant, I saw a lot of vehicle movement here. That was the main reason I opened a restaurant here. But looking at the current situation, there are not many vehicles using this highway and we hardly see any customers. We are losing our hopes and it is disheartening. Yadav stays idle for most part of the day due to lack of customers. The recent news of the lifting of travel restrictions via Indian highways has further intensified his worries. It is convenient while traveling via the Indian highway, but what I feel is that it will be better for everyone if we can use our internal highway. It will be safe and we will be able to help each other. At the end of the day, Bhutanese will be benefited if we use our roads. Many other business along the internal highway are seeing a decline in customers. Recognizing that they cannot prevent travelers from choosing Indian highways, hotel and restaurant owners are suggesting an alternative solution. We will be grateful if the Indian tourists are allowed to enter till Panbari. For now, Indian tourists are allowed only till Amochu area. If the tourist visiting area could be extended till Panbari, we feel that we will get a few customers and it will help us a lot. धेरै हेल्पफुल हुन्छ अब। Currently, tourists have to make a separate immigration permit to cross Amochu to come here. It would be better if the district or immigration offices could make some changes to the policy and allow tourists to visit till Halhale. That way, we will also get customers and the restaurants and hotels will also be able to do good business. अब चल्ने रहेछ। Currently, day visitors from nearby border towns of India are allowed to travel only as far as Amochu Bridge, which is just a few kilometers from their shops and hotels. Today, there are about 25 businesses, including hotels, restaurants, shops and vegetable vendors along the 70-kilometer Samtse-Phuentsholing Secondary National Highway. For Pasang Dorji in Samtse, this is Sherab Dorji, BBS News. Theatre and films are mediums that engage audiences on both intellectual and emotional levels. The Ministry of Education and Skills Development's Black Box Theatre initiative has paved the way for aspiring artists to pursue their passion for acting. Since the first Black Box Theatre in January, several participants have been able to act in Bhutanese feature films. The Black Box Theatre initiative has served as a launch platform for aspiring artists. So far, 10 participants of the Black Box Theatre initiative have been selected as cast in Bhutanese feature films. Dawa Tsering, who was among the first participants of the Black Box Theatre initiative in January, acted in a recent movie which has completed production. Dawa has high hopes for his acting career. He says the Black Box Theatre has given him a platform to pursue a career in acting. He now trains the participants of the course. སི་ཀིལསི་ཚུ་ཐོབ་སྟེ་གིས་འབད་དེ་གིས་འབད་རུང་ར་ཏེ་ཆ་ཆ་སྐབས་ཏེ། Even if we have the skills, we do not have a platform to showcase those skills. This is one of the challenges we face as theatre performers. Since I have started my acting career, I am a little hesitant. With time, I would like to work towards reaching international levels as well. International film ནང་ལུ་ཕར་འགྱོ་ནི་མས་ལགས། The Black Box Theatre trains young people between the ages of 19 to 25 in creative storytelling. The Black Box Theatre hopes to start its own production house to advance the art of acting and theatre in the country. དགོ་མི་ཡོན་ཏན་འདི་ཐོབ་ཅི། དེ་འབདཝ་ད་ལུ་ང་རའི་རེ་བ་འདི་ཨེག་ཊིང་ནང་ཨིན་ཟེར་ཞུ་ནི་ཨིན་ལགས། I studied, but my true interest is in acting. The Ministry of Education and Skills Development has created the Black Box Theatre, which provides us with a platform to showcase our talent and interests. ཨ་ནི་སྦེ་བེལེཀ་བོགསི་ཐི་ཡེ་ཊར་ནང་ལུ་ཏེ་བཅའ་མར་གཏོགས་ཞིནམ་ལས་ཏེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། Sonam Rinzin, who only produced documentaries so far, is now working on his first feature film. Sonam believes that films are powerful mediums to deliver messages to the society. He intends to highlight youth issues of the modern society with his film. Sonam has worked as a cinematographer and a documentary filmmaker with international film agencies. རུང་ཧེ་མ་ལས་ཡོངས་གྲགས་ཨིན་མི་སྐད་གྲགས་ཀྱི་ཏི་དུས་སུ་ལུ་དུ་རུང་ཧེ་མ་ལས་ཁོང་ར་ I cast young people since they need a platform to showcase their potential instead of those who are already popular. Regardless of less exposure in the film industry, the young people have talent. The charm of theatre is to convey messages through acting, which stays longer with them. ད་ཨེག་ཊིང་གི་ཐོག་ལས་ཏེ་གནམ་མེད་ས་མེད་སྐད་གྲགས་འགྱོ་ཨ་ནི་བཟུམ་འབདཝ་ད་མི་འདི་ཚུ་ལྟ་སྦེ་དགའ་སྦེ་ཏེ་ལཱསཊ་ནང་འགྱོཝ་ད་ལུ་མེ་སེཇ་ཏིག་སྦེ་འབག་འགྱོཝ་མས་ལགས། Charmi Cheda has been working in Bhutan for 10 years. As instructor of the first Black Box Theatre, she has featured participants from the theatre in her feature films. But Black Box can also nest, it can give platform to many different kind of performances, right from realistic, monologue, solo performances, to experimental. So it has a different, little bit different kind of nature, but I think it's a very highly artistic and creative space. Theatre and film reflect societal issues and promote social changes. They have the power to entertain and educate, making them valuable forms of communication and artistic expression. Tshering Deki for BBS News. In sports, the Bhutanese football team will play against Hong Kong, China in the first preliminary round of the Asia qualifiers for the FIFA World Cup 2026. The match will be played at Hong Kong Stadium tomorrow at 6 in the evening. In 2015, Bhutan lost 7-0 to Hong Kong in the group stages of the World Cup qualifiers at Mong Kok Stadium. However, the Dragon Boys are hopeful to do better this time. The team trained for the Asia qualifiers for about a month before leaving for Hong Kong yesterday. The return leg of the qualifiers at the Changlimithang Stadium in Thimphu will be played on Tuesday. We have already played against Hong Kong in 2016 la. And now we know la, how they play in home and how they play in away la. This time I have a very high hope and high expectation from the squad la. We have a very young, good squad la. And all the squad, all the boys, they are very energetic. All the boys got, like, good experience playing international matches la. Participating in international tournament, it's very important role la. First thing, our player get more exposure and experience la, playing international tournament la. Lines now. Public Accounts Committee of Parliament recommends designating Agriculture Department as lead agency for irrigation system. IMF World Economic Outlook projects Bhutan's growth rate at 3% for 2024. And national football team to play against Hong Kong in the preliminary rounds of Asia qualifiers for World Cup. In the weather updates from the National Center for Hydrology and Meteorology, partly cloudy weather is expected across the country, with light rain likely over isolated places of the country for the next 3 days. And that is all from the newsroom today. For more details and updates, visit bbs.bt or our social media pages. Thank you for watching. Take care and goodbye. The Organization for Youth Empowerment invites applicants for Bhutanese nationals to study masters on full scholarship course on Masters in Green Energy Technology under SAF program for the academic year 2023 to 2024 at Pondicherry University, India. Interested candidates may submit their document within 25th of October 2023 to bhutanoye@gmail.com. For details, please log on to www.bhutanoye.org or call 02328470 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The way we verify our identities, access services, and conduct transactions in this digital age is going to change. As you can see at the backdrop, the Bhutan NDI will be launched nationwide on Friday, the 13th of October. We have our distinguished panel of experts here to shed light on this significant development today. Pallavi Sharma, who is the lead marketing and communications for the Bhutan NDI, and Kumar Gajmer, the product manager of the Bhutan NDI. Thank you for joining us today. Now, to kick things off, let's start with Mr. Kumar. Could you please provide us with an overview of the National Digital Identity Initiative and its, you know, its significance for our country? Yeah, thank you for the question. National Digital Identity, it stemmed from the vision of our His Majesty the King, and it is one of the primary projects under the Digital Drukyul flagship. So NDI project is, it aims to provide seamless and intuitive identity, digital identity, for the current, you know, digital ecosystem in the country. Yes. Anything you have to say on this? Right. I think he has covered the core of it. It was initiated under the Digital Drukyul flagship program. And it has been driven solely by His Majesty's vision. And with this, I think the most important thing, what we hope to do is create a seamless digital interactions, and which is completely rooted in trust, and all of the information that gets exchanged online is verified and authentic. So Bhutan NDI will provide that trust service. Okay. Now to you, Pallavi. Whenever we talk about national digital identity, there's a term, specific term, you know, self-sovereign identity. What is that really? Right. So self-sovereign identity, in essence, means that individuals will have sole ownership over their identity-related information. So Bhutan NDI, which will be in the form of an app available on both iOS and Android devices, will store credentials of individuals, and these credentials, which are basically verified information that is linked to your identity, will be, you know, solely in your control, and you as a user will have, you know, sole ownership and can decide who to share that information with. And all of the information that you share is, you know, available on a need-to-know basis. So anything that should not be disclosed and is not required for a specific transaction will not have to be shared. So that is one of the core fundamentals of self-sovereign identity. Okay. Now, Mr. Kumar, when we talk about, Miss Pallavi just mentioned about sole ownership, but when we talk about internet and digital, digital and cybersecurity goes in, you know, hand in hand. So if you could elaborate something on cybersecurity when it comes to NDI. Yeah, so Actually, to address that, we need to go to a little bit deeper in the architecture of how NDI functions la. So at the fundamental level, the NDI or the self-sovereign based identity is based on something we called DID la. So that is a decentralized identifier. So this is a new technology where we use publicly verifiable data registries or blockchains for that matter, where you anchor that identity on those blockchains la. And then on that anchored identity, then you can associate your other credentials to that identity, maybe. So there we have a DPKI, decentralized public key infrastructure, wherein, you know, you can cryptographically assert the ownership or the control of those DIDs la. So ཨ་ནི་སྦེ་འབདཝ་ད་ལུ་the wallet itself is very secure, and when the user interacts with other platforms to avail services, in the SSI ecosystem, a exchange of key pairs happens. So that is unique to the interaction between those two entities la. So that, you know, that communication channel is unique to only two participants, and this can be repeated for every other interactions. You know, like I have interactions, connection with you from my mobile, then I go to another organization, there is another separate channel is formed. Okay. So that way the security is maintained in both the terms of transaction as well as storing of the credentials in your wallet. Okay. So, Ms. Pallavi, you also mentioned earlier on the need to know based information when it comes to NDI. Now, how do I make sure, for example, if I register with NDI, how do I make sure that someone other than me is not trying to access my information? Right. So the design of the mobile wallet is such that it is enabled by your biometrics. So, you know, no one can access that information because everything is controlled by your verified biometrics data. So that is linked with who you are. And of course, we have other facilities, like any opening up your wallet or using your wallet with a PIN. But what you have on there, like he went into the details of, for each and every communication, the DID that is established, the relationship DID, is on a one-to-one basis. So what is linked with your wallet is not linked with any other information. So, you know, that gives the assurance that who is using the wallet is in fact you. If I can add on to that, so any organization that is onboarding to NDI ecosystem, so we have something called trust registry. So after, you know, proper legal or formalities, whatever is there. So once we do that, complete that formalities, so they are legitimate participants in the ecosystem, right? So that record is maintained in the trust registry. So anytime the wallet interacts with some another service providers or platform, the wallet first checks to those trust registry, are these the legitimate organization asking my information? So that way, you know, we ensure that it is only the legitimate players that is asking your information. Now, this NDI is going to be launched on the Friday of this week. What launch exactly is happening? What core product is happening in this NDI? I mean, launching. So, as we know, we had the privilege to launch Gyalsey as the first digital citizen of Bhutan in February this year. So what that meant was we were ready with all the, you know, the technology, the products, and the platform for NDI. And now the significance of this launch is that once you onboard as a, once you have your wallet, now you need to interact in the business world, you know, be able to do transactions, interact online. So I think primarily it is that what we are achieving la. So we have already completed integration with a number of citizen services and also with Bank of Bhutan, TashiCell and DHI also. So in these integrations, users will be able to, you know, log in passwordlessly. So that is one part. Then another is they can get credentials, their credentials from these service providers in their wallet la. Okay, okay. Now, just to add to that, it will be available on iOS and Android devices to all citizens of the country la, not just those residing in Bhutan, but even outside of it, and as well as residents within Bhutan. So, you know, I think that is also another significant factor, because the launch earlier with, where we honored His Royal Highness the Gyalsey as the first digital citizen, opened up to this path and this journey, and now, you know, all the citizens can benefit from the launch of the product. Okay. So is there a particular requirement as to who can register with the NDI app? Like, for example, I for sure know that there's this age factor. So is there any other requirement? Yeah, so, technically, there isn't. So any resident, any Bhutanese resident, be it Bhutanese or non-Bhutanese, if they have their biometrics and their information with the Ministry of Home Affairs, then they can onboard la. Having said that, so for Bhutanese, the CID card is issued for children who are above 8 years of age. So, in that sense, technically they can also, you know, onboard Bhutan NDI wallet. But we have to be mindful that, you know, you can't give full authority for an 8-year-old kid to use the Bhutan NDI wallet. So we have provisions whereby the parents or the guardian of the children can, you know, have authorization to operate the wallet on behalf of the minors. So actually, the underlying effort of Bhutan NDI is digital inclusivity. So, if they have the data, proper set of data, then yes, everybody can onboard Bhutan NDI app. Now, I mean, this one question that everyone might possibly have is, why should they even download NDI app? Is there any uniqueness to this app, I mean, compared to other, you know, digital identity service providers? Is there any uniqueness to it? Yes la. So I think this is a very, very common question that is going to arise la. And as mentioned by Pallavi before, so the whole NDI project is based on the philosophy of self-sovereign identity. And this will take a little bit of time, it may take, to some section of user groups to, you know, be comfortable with the idea or the difference that it brings, right? So at the heart of the technology is the security, the decentralized, you know, the ownership of your own data, and then your consent as to, you know, like, you can choose with whom to share your credential. So I think these are the fundamental factors that really set apart NDI from the traditional or the conventional digital identity forms. And also now the world is, you know, opening up to this technology, and there are a number of countries, though not at the national level, but in, you know, certain domains in the business, or be it business or government. So they have, in certain domains, they have already started implementing, and it is just a matter of time that, you know, it matures and, you know, spreads out to all the, you know, digital service online. So I think NDI will bring that opportunity to Bhutanese to, you know, open up to the opportunities outside also, and interoperability. So those are some of the factors, you know, that we should adopt. Okay. And you said NDI will take some time for certain section. How are you ensuring inclusion of people outside major towns, especially in rural areas? So we have collaborated with the Desuung organization, and they have been an integral part of the project right from the beginning. In fact, they helped us out with the collection of biometrics, and now with the launch, we want to make sure that it is not just adopted in the major cities and towns in Bhutan. So we are working very closely with the Desuung organization to get people onboarded on the platform and also help them understand the benefits and the usability of the product itself. So right now we have identified Desuups in all 206 Gewogs, and we are training the Desuups first as to, you know, knowledge share from our side, the benefits and, you know, the technical aspects as well, so that they can take this into all of the Gewogs and reach as many people as possible and help them on board, so that, you know, there is equitable access to digital services and it is not just, you know, concentrated in Thimphu, Paro and other major cities. How about Bhutanese living outside Bhutan? Is it, I mean, are they also, can they also use it? They do, they can use it, like he mentioned earlier, as long as they have their biometrics with the Ministry of Home Affairs, they will be able to onboard on the Bhutan NDI platform and get their foundational ID, and they can also access services of our integrating partners. Okay. So is it like the NDI app should be under compulsion, you know, you should download it on your phone? How is it? It isn't actually. So, but our effort is that we make it so seamless and easy and intuitive for the users, and we'll have to do a number of, you know, rigorous integration with all the different service providers here in Bhutan, so that people realize the benefit and then they would be encouraged to onboard NDI. Okay. Now, we have been talking about how NDI will work, what are the benefits of the NDI, but now we didn't talk about the goals of it. What is the main intention, the objectives, the goals of NDI in terms of online services? Right. So the idea is to build a digital ecosystem where each and every interaction related to accessibility of services is rooted in trust. And I think that is one of the core goals and value proposition of the product itself. Not only will Bhutan NDI enable easy access to government services, but will also ensure and, you know, give assurance to both the individual users as well as the organizations that all of the players in the ecosystem, in the digital ecosystem that we are trying to build with NDI, is legitimate and it is verified and it is authentic. So information of the users, as well as, like he mentioned, with the trust services, the validity of the organizations that are a core player of the digital ecosystem is also authentic. Okay. Now, talking about services, what are the services that we can get from the NDI app? So with the technology, the capabilities or the services that we can be innovative about, it is limited to our imagination basically. But right now, we can say that accessing online services, right, where you are being able to log in passwordlessly and not having to manage numerous, you know, usernames and passwords. So that is one. And the next one is being able to, you know, have control over your data and be able to share with any service providers in exchange of the data, right? So the user having control on their data. So that is another. And, you know, you can avail, like, you know, the very tangible benefit that we get right now is, like, from your home, you can be able to open a bank account. You don't have to carry the copy of your citizenship card or go there and then physically, you know, sign some forms or things like that. So, you know, remotely you can be able to do high value transactions or, you know, with high level of accountability and assurance. So those are some of the benefits that we get, right? So any service providers, you know, in need of this service can, you know, leverage on the services provided by NDI. And then how they re-engineer their business process to make it more, you know, attractive to their consumers is, you know, so that's up to their innovative, you know, imagination. Now, I believe, I mean, as much as I know about this NDI, I mean, you just mentioned that transaction could happen from the NDI app. Now, when the transaction happened, you also mentioned about opening a bank account. We can even do that through banking mobile application, like, for example, mBoB, mPay, T-Pay, and there are other online transaction application for other banks. So now, if the NDI does that, because these products are their marketing products, how are you going to align this with their marketing products? Right. So, of course, you could do that with the current mobile banking ecosystem as well. But how Bhutan NDI has been designed is that we meet the requirements and mandates around eKYC and anti-money laundering. So NDI helps business partners as well as individuals meet those compliance requirements mandated by RMA and as well as the law. So with the passing of the NDI Act earlier in June, July this year, this ecosystem is legitimized, and now, with NDI, individuals will, you know, be able to get their KYC mandates fulfilled. So I think that is the biggest value proposition to the product itself, which, you know, the banking system still have to meet externally, and that is usually done, you know, through paper-based verifications. So with the coming in of NDI, that will happen digitally. So, not to mention, not to say that, you know, the two products are in competition with each other. We are just helping that ecosystem be more seamless and digitally accessible from anywhere and anytime. So, just add on to that. So the idea is that we're not replacing the tools or the apps that the service providers already have. The business process can be improved based on the service that NDI provides la. So it enhances. So, like, for example, people use mBoB. So with mBoB, you'll be able to carry out certain transactions or, you know, open a bank account. So, but doing those process, you would need to prove. You need to prove your identity. You would have to share your credentials there, like, for your nationality or proof of age or things like that, right? So NDI actually helps to meet those. So it is not actually replacing, or like she said, or in competition, but it is actually complementary, or rather. Right. And just to add to that, you know, because we are also enabling the tourists and residents who are not Bhutanese nationals to be part of that ecosystem, you know, we also help these citizens from other countries come and leverage the services that we in the country provide. So let's say, for example, if they have landed and they need to buy a SIM to use as a tourist in the country, they do still need to, you know, comply with the laws mandated by the government. So Bhutan NDI will also help these tourists meet those KYC requirements. So I think, yeah, that is a benefit. So does it mean that NDI could be also used by the foreigners? Within Bhutan, yes. Okay. So, since we are out of time, if there's any last word that you want to talk about. I think me personally, I'm very grateful, and we all ought to be, that this vision and this, you know, the gift came from His Majesty, and we have a big opportunity here, and I think it may take a little while to warm up to the idea or the concept, but now we have in our hands, and I think I would encourage everyone to leverage Bhutan NDI for a seamless, secure and consent-based digital interaction, you know, in the digital ecosystem. All right. I do want to emphasize again the vision of His Majesty the King, because of that vision we are here today. And I think Bhutan has been a pioneer in, you know, leading this technology at a national level, and we are the first country to implement an act of around decentralized identity at a national level, and it's a very comprehensive act which is in line with the global standards. So I think because of, you know, that vision, I think individuals and citizens anywhere should be, you know, excited about this project and the product itself. And I think the benefits are innumerable, and it's going to have a snowballing effect with each and every integration that we have with business partners and government service providers. So I think, you know, it is going to help make lives convenient for the citizens, and it's going to provide equitable access to all sorts of services from wherever you are. So I think I'm very excited about the project. Same here. I'm sure going to be, I mean, going to be part of this. I'm really excited about this. So excellent insights. Thank you to both of you for joining us and giving us your expertise. Thank you so much. Thank you. Thank you. The Organization for Youth Empowerment invites applicants for Bhutanese nationals to study masters on full scholarship course on Masters in Green Energy Technology under SAF program for the academic year 2023 to 2024 at Pondicherry University, India. Interested candidates may submit their document within 25th of October 2023 to bhutanoye@gmail.com. For details, please log on to www.bhutanoye.org or call 02328470 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, Seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, I'm Chunuzuk Selden with the news in English in the headlines. Public Accounts Committee of Parliament recommends designating Agriculture Department as lead agency for irrigation system. IMF World Economic Outlook projects Bhutan's growth rate at 3% for 2024. And national football team to play against Hong Kong in the preliminary rounds of Asia qualifiers for World Cup. The Public Accounts Committee of the Parliament has recommended designating the Department of Agriculture as the lead agency for irrigation system in the country. According to the committee, this will steer the agriculture sector to achieve the national goal of food self-sufficiency and security. Farmers across the country have been reporting erratic supply of irrigation water, with some even leaving their agricultural land fallow due to severe water shortage. Members said that the persistent irrigation water issues facing farmers across the country today should be solved by making interventions at the policy level. The Public Accounts Committee presented the performance audit report on the irrigation system to the members of Parliament today. During the session, the majority of the members said that one of the factors leading to irrigation water issues is the challenges in the distribution of water. They said this issue needs to be solved with proper guidance and policy. The MPs also said that lack of coordination between the concerned organizations leads to inadequacy and shortcomings in managing and solving the issue through a dedicated channel. ང་བཅས་ས་གནས་ཀྱི་ལྟ་སྐོར་ནང་འགྱོ་ཁ་རས་སླབ་འབད་བའི་གི་སྐབས་ལུ་ཞིང་ཆུ་འདི། When we visit places and meet people, they say that there is an irrigation system and that they get water. However, the major issue they face is the distribution of irrigation water. Similarly, Jena and Ruby Gewogs are still facing these challenges, and it is likely that the people across the country will face the same issue. Hence, I would suggest the government guide the distribution of water according to the area of the land. དགོ་ནི་ཡོདཔ་ཅིག་སྦེ་ཏེ་གཟིགས་དགོ་པའི་ཞུ་བ་ཨིན་ཟེར་ཞུ་ནི་སྦེ་ཨིན་ལགས། དང་ཕུ་གཡུས་འོག་སེལ་བའི་སྒང་ལས་ཏེ་ཆུ་འགོ་འགྲམ་འདི་རོགས་གཡུས་འོག་དང་འཁྲིལ་ཏེ་གི་སྦེ་ཁོང་ར་གིས། Traditionally, the distribution of water was carried out in line with the area of land by clearing the irrigation channel. Now people distribute water through pipes, and people connect the pipes from wherever they like. As a result, the water becomes inadequate for those people residing in the lower gradients. Hence, a handful of people suggested to review the Water Act of Bhutan 2011. ཏེ་སྙན་ཞུ་ཕུལ་མི་ཐོན་ཡི་ཟེར་ཞུ་ནི་ལགས། To this, the chairperson of the committee said that no major challenges related to water distribution have been reported to them so far. ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཏེ་མི་སེར་དང་གཅིག་ཁར་གྲོས་བསྟུན་འབད་དེ་ལས། When the committee and the Royal Audit Authority met the people and discussed this matter, we did not find people having huge water distribution challenges. The reason was that the Water Act of Bhutan 2011 seemed to have solved most of the challenges. འདི་གི་ཉམས་མྱོང་ཚུ་ཡང་ཏེ་ཧ་ལམ་ཅིག་ཏེ་སེལ་ནུག་ཟེར་ཞུ་ནི་སྦེ་ཨིན་ལགས། Meanwhile, the Prime Minister said that upon His Majesty the King's command, a new organization has been set up to address these issues. ཏེ་མ་གཞི་ལཱ་གི་ཐད་ལས་ཨིན་པ་ཅིན་ཏེ་ང་བཅས་ར་དེ་གུ་ལས་ཁུངས་ཅིག་ར་སོ་སོ་སྦེ་ར། We are working and we have a new organization set up. whose responsibilities and objectives will be to solve the shortcomings mentioned in the House. As we need experts in the water field, starting this year, a 4-year course dedicated water resource engineering has been started at the College of Science and Technology. ཆུ་དང་འབྲེལ་བ་ཡོད་པའི་གི་ཁྱད་ཆོས་ཡང་ང་བཅས་རྒྱལ་ཁབ་ནང་ལས་སྟོན་ཚུགསཔ་སྦེ་འབད་དགོ་ཟེར། The committee also recommended designating Department of Water as a lead agency to expedite the operation of National Integrated Water Resources Management Plan. In addition, the committee proposed five other recommendations to resolve the water-related issues in the country. All the members of parliament supported the committee's recommendations. The House will vote and adopt the Public Accounts Committee's review report on the performance audit reports of irrigation systems and deliberate on the preparedness of cyber security tomorrow. With additional information from Karma Wangdi, Sonam Yuden for BBS News. Bhutan's economic growth rate is expected to slow down to 3% in 2024. This is according to the International Monetary Fund's latest World Economic Outlook report released yesterday. The 2024 number is a 2.3 percentage points drop from the 5.3% growth projected for this year. Bhutan's growth estimate is one of the lowest among emerging and developing Asian nations. The country's GDP growth rate for 2022 was recorded at 5.21% by the National Statistics Bureau. However, contrary to the NSB numbers, the World Economic Outlook recorded Bhutan's GDP growth rate for last year at a modest 4.8%. As for this year, the International Monetary Fund projects Bhutan's economic growth rate to increase to 5.3%, over half a percentage point more than government projections. Despite strong growth projections for this year, the IMF sees the country's real GDP growth to slow down to 3% next year. The report also shows that Bhutan's GDP will be only 3.6% in 2028. Now, this dampens the government's target to sustain growth at an average of 5.2% in the next 5 years. According to the Finance Ministry's macroeconomic situation report, an upward growth trajectory was projected with two hydropower projects in Nikachu and Punatsangchhu hydropower projects expected to commission next year. The government also hopes its spending continues to boost aggregate demand and investments are implemented on time to meet the GDP growth projections. As for inflation, the rate at which the prices of goods and services increase is expected to slow down in the coming years and hover around rates which is healthy for the economy. Inflation rate for this year is expected to average out at about 5.2% and drop to 4.4% next year. Meanwhile, growth in emerging and developing Asian nations is expected to rise from 4.5% in 2022 to 5.2% this year before declining to 4.8% next year. In India, Bhutan's major trading partner, growth rate is projected to remain strong at 6.3% both in 2023 and 2024. With camera person Chimi Rinzin, this is Sherab Dorji, BBS News. Farmers of Nabji and Korphu villages in Trongsa are major producers of cardamom in the central region of the country. Currently, the market rate of cardamom is higher, unlike the previous years. However, Nabji and Korphu farmers are unable to take advantage of high market rates, as their cardamom yield is significantly lesser this season compared to previous years. Dofu from Korphu village has been growing cardamom for about a decade. The 48-year-old dries cardamom at optimum temperature and humidity to preserve the quality of the produce. Dofu says it takes several hours or even overnight drying to retain its flavor and aroma. Despite the promising price in the market today, Dofu says the decline in the yield due to many factors has left him disheartened. ཏེ་ན་ཧིང་འབདཝ་ད་འདི་ཐོན་ཁུངས་འདི་ཨ་ཙི་ཅིག་མིན་འདུག་ལགས། ན་ཧིང་འབད་བ་ཅིན་ང་བཅས་ནཱ་གི། Compared to last year, this time the yield is too low. Last year we had good fruiting because of timely rainfall and sunny weather during the flowering season. But this time, during the initial flowering season, the weather remained dry. That could have led to the low yield this time. ཏེ་ཉིམ་ཤར་དེ་ལས་མེ་ཏོག་འདི་ཚུ་སྐམ་འགྱོ་སྦེ་དུས་ཅི་ཨ་ནི་ལོ་མ་ལེགསམ་ཨ་ནི་ཨིན་པས་ལགས། The lush green cardamom fields in Korphu stretch as far as the eye can see. But the low yield has dampened the spirit of the farmers. Cardamom growers in Nabji and Korphu villages say the price of cardamom increased after almost a decade. The spice fetches them between 800 to 950 ngultrum per kilogram this season. A few farmers growing cardamom on a large scale in Korphu say the government need to help on time. ཨ་ལན་ཅི་གི་ཐོན་ཁུངས་འདི་ཐོནམ་ད་ལུ་འདི་འབོར་ཆེ་ཏོག་ཏོ་ཐོནམ་ད་ལུ་འདི་གཞུང་ག་ས་བྱིན་རུང་། We are producing quite a substantial amount of cardamom, but the governments till now fail to address the market issue and never try to find out a proper place to market our produce. Every time, we must depend on the Indian brokers who try to take commissions from our profit. So I would like to appeal to whichever party that forms the government to address this issue and make access to market easy for us. ཁེ་སང་ཟ་རུང་གཞུང་གིས་ཟ་སྦེ། རྒྱུད་པར་གཞུང་འབད་བ་ཅིན་འདི་ཏེ་ང་བཅས་མི་སེར་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཞུ་ཡི། ཏེ་ང་བཅས་ཨ་ལན་ཅི་གི་འབད་བ་ཅིན་འདི་རྒྱལ་ཕུག་རང་འཐབ་དོ་ལགས། ཏེ་ལ་ལུ་འདི་ང་བཅས་ནཱ། We usually sell cardamom in Gelephu, and some local brokers also come here to buy the crop. But for me, I take it to Gelephu. Last year, I earned about 500,000 ngultrum, and this time the yield is very low when the price is soaring. ད་དུས་ཅི་འབད་བ་ཅིན་ད་ཐོན་ཁུངས་ཡང་མེད། ད་ལྟོ་འདི་གོང་ཡོད་ཟེར་ཨ་ལན་ཅི་གནམ་མེད་ས་མེད་སྦེ་ད་ག་དེ་མ་ཤེས་ལགས་ད་ལྟོ་འདི། Cardamom is the main source of cash income for the farmers of Korphu and Nabji villages. They meet their daily expenses, including children's education, from the income earned from selling the spice. According to Korphu Gewog, last year alone, farmers in the Gewog sold about 50 metric tons of cardamom from about 400 acres of cardamom orchard. For Pema Samdrup in Trongsa, this is Sherab Dorji, BBS News. The recent reopening of the Jiti and Bhimtal border checkposts and the relaxation of travel restrictions along the Indian highway to the nearby southern districts have brought relief to many residents of Samtse. However, local businesses along the internal Samtse-Phuentsholing highway are not as happy with this development. They fear that it will affect their business as residents opt for Indian highways over the internal route. Yadav Chetri, a 23-year-old entrepreneur from Sangacholing Gewog in Samtse, shared the concerns of local business owners along the Samtse-Phuentsholing highway. After leaving his job in Paro, Yadav returned to Samtse with aspirations of running a restaurant in his wife's village at Tading. His restaurant is strategically located just above the Samtse-Phuentsholing highway. However, Yadav and his wife are regretting their decision just over a week after opening the restaurant. ངའི་ཧེ་མ་ཨོ་པན་མ་འབད་ཧེ་མ་འདི་གནམ་མེད་ས་མེད་ནཱ་ལས་ཕར་འགྱོ་ནི་འདུག་ག་རི་འདི་མཐོང་ཅི། Before I opened my restaurant, I saw a lot of vehicle movement here. That was the main reason I opened a restaurant here. But looking at the current situation, there are not many vehicles using this highway and we hardly see any customers. We are losing our hopes and it is disheartening. ཊའུན་འགྱོ་དེ་ལས་སེམས་མི་དགའ་ས་ཨ་ནི་འབདཝ་ད་ལུ། Yadav stays idle for most part of the day due to lack of customers. The recent news of the lifting of travel restrictions via Indian highways has further intensified his worries. ང་གི་མནོ་ཐངས་འདི་འབད་བ་ཅིན་འདི་ད་ཨིན་ཌི་ཡ་ནང་ལས་ཕར It is convenient while traveling via the Indian highway, but what I feel is that it will be better for everyone if we can use our internal highway. It will be safe and we will be able to help each other. At the end of the day, Bhutanese will be benefited if we use our roads. Many other business along the internal highway are seeing a decline in customers. Recognizing that they cannot prevent travelers from choosing Indian highways, hotel and restaurant owners are suggesting an alternative solution. फुन्चोलिङको जति उता We will be grateful if the Indian tourists are allowed to enter till Panbari. For now, Indian tourists are allowed only till Amochu area. If the tourist visiting area could be extended till Panbari, we feel that we will get a few customers and it will help us a lot. धेरै हेल्पफुल हुन्छ अब। चियापानी खानुहरू आउनु। Currently, tourists have to make a separate immigration permit to cross Amochu to come here. It would be better if the district or immigration offices could make some changes to the policy and allow tourists to visit till Halhale. That way, we will also get customers and the restaurants and hotels will also be able to do good business. Boarding अब चल्ने रहेछ। Currently, day visitors from nearby border towns of India are allowed to travel only as far as Amochu Bridge, which is just a few kilometers from their shops and hotels. Today, there are about 25 businesses, including hotels, restaurants, shops, and vegetable vendors, along the 70-kilometer Samtse-Phuentsholing Secondary National Highway. For Pasang Dorji in Samtse, this is Sherab Dorji, BBS News. Theatre and films are mediums that engage audiences on both intellectual and emotional levels. The Ministry of Education and Skills Development's Black Box Theatre initiative has paved the way for aspiring artists to pursue their passion for acting. Since the first Black Box Theatre in January, several participants have been able to act in Bhutanese feature films. The Black Box Theatre initiative has served as a launch platform for aspiring artists. So far, 10 participants of the Black Box Theatre initiative have been selected as casts in Bhutanese feature films. Dawa Tsering, who was among the first participants of the Black Box Theatre initiative in January, acted in a recent movie which has completed production. Dawa has high hopes for his acting career. He says the Black Box Theatre has given him a platform to pursue a career in acting. He now trains the participants of the course. སི་ཀིལསི་ཚུ་ཐོབ་སྟེ་གིས་འབད་དེ་གིས་འབད་རུང་ར་ཏེ་ཁྲེ་ཁྲེ་སྐབས་ཏེ། Even if we have the skills, we do not have a platform to showcase those skills. This is one of the challenges we face as theatre performers. Since I have started my acting career, I am a little hesitant. With time, I would like to work towards reaching international levels as well. International film ནང་ལུ་ཕར་འགྱོ་ནི་ལགས། The Black Box Theatre trains young people between the ages of 19 to 25 in creative storytelling. The Black Box Theatre hopes to start its own production house to advance the art of acting and theatre in the country. མགུ་མི་ཡོན་ཏན་འདི་ཐོབ་ཅི། དེ་འབདཝ་ད་ལུ་ང་རའི་རེ་བ་འདི་ཨེཀ་ཊིང་ནང་ཨིན་ཟེར་ཞུ་ནི་ཨིན་ལགས། I studied, but my true interest is in acting. The Ministry of Education and Skills Development has created the Black Box Theatre, which provides us with a platform to showcase our talent and interests. ཨ་ནི་སྦེ་བེལེཀ་བོགསི་ཐི་ཡེ་ཊར་ནང་ལུ་ཏེ་བཅའ་མར་གཏོགས་ཞིནམ་ལས་ཏེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། Sonam Rinzin, who only produced documentaries so far, is now working on his first feature film. Sonam believes that films are powerful mediums to deliver messages to the society. He intends to highlight youth issues of the modern society with his film. Sonam has worked as a cinematographer and a documentary filmmaker with international film agencies. རུང་ཧེ་མ་ལས་ཡོངས་གྲགས་ཨིན་མི་སྐད་གྲགས་ཀྱི་ཏི་འདི་ཚུ་ལུ་ད་རུང་ཧེ་མ་ལས་ཁོང་ར། I cast young people since they need a platform to showcase their potential instead of those who are already popular. Regardless of less exposure in the film industry, the young people have talent. The charm of theatre is to convey messages through acting, which stays longer with them. ད་ཨེཀ་ཊིང་གི་ཐོག་ལས་ཏེ་གནམ་མེད་ས་མེད་སྐད་གྲགས་འགྱོ་ཨ་ནི་བཟུམ་འབདཝ་ད་མི་འདི་ཚུ་གིས་བལྟ་སྦེ་དགའ་སྦེ་ཏེ་ལཱསཊ་ནང་འགྱོཝ་ད་ལུ་མེ་སེཇ་ཏིག་སྦེ་འབག་འགྱོཝ་སྨོ་ལགས། Jarmi Cheda has been working in Bhutan for 10 years. As instructor of the first Black Box Theatre, she has featured participants from the theatre in her feature films. But Black Box can also nest, it can give platform to many different kind of performances, right from realistic, monologue, solo performances, to experimental. So it has a different, little bit different kind of nature, but I think it's a very highly artistic and creative space. Theatre and film reflect societal issues and promote social changes. They have the power to entertain and educate, making them valuable forms of communication and artistic expression. Tsering Deki for BBS News. In sports, the Bhutanese football team will play against Hong Kong, China in the first preliminary round of the Asia qualifiers for the FIFA World Cup 2026. The match will be played at Hong Kong Stadium tomorrow at 6 in the evening. In 2015, Bhutan lost 7-0 to Hong Kong in the group stages of the World Cup qualifiers at Mong Kok Stadium. However, the Dragon Boys are hopeful to do better this time. The team trained for the Asia qualifiers for about a month before leaving for Hong Kong yesterday. The return leg of the qualifiers at the Changlimithang Stadium in Thimphu will be played on Tuesday. We have already played against Hong Kong in 2016 la. And now we know la, how they play in home and how they play in away la. This time I have a very high hope and high expectation from the squad la. We have a very young, good squad la. And all the squad, all the boys, they are very energetic. All the boys got, like, good experience playing international matches la. Participating in international tournament, it's very important role la. First thing, our player get more exposure and experience la, playing international tournament la. A reminder of the headlines now. Public Accounts Committee of Parliament recommends designating Agriculture Department as lead agency for irrigation system. IMF World Economic Outlook projects Bhutan's growth rate at 3% for 2024. And national football team to play against Hong Kong in the preliminary rounds of Asia qualifiers for World Cup. In the weather updates from the National Center for Hydrology and Meteorology, partly cloudy weather is expected across the country with light rain likely over isolated places of the country for the next 3 days. That is all from the newsroom today. For more details and updates, visit bbs.bt or our social media pages. Thank you for watching. Take care and goodbye. The Organization for Youth Empowerment invites applicants for Bhutanese nationals to study masters on full scholarship course on Masters in Green Energy Technology under SAF program for the academic year 2023 to 2024 at Pondicherry University, India. Interested candidates may submit their document within 25th of October 2023 to bhutanoye@gmail.com. For details, please log on to www.bhutanoye.org or call 02328470 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 AM. It will be opened on the same day at 11 AM. For details, please call 02322600 during office hours or log on to www.bbs.bt. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The way we verify our identities, access services, and conduct transactions in this digital age is going to change. As you can see at the backdrop, the Bhutan NDI will be launched nationwide on Friday, the 13th of October. We have our distinguished panel of experts here to shed light on this significant development today. Pallavi Sharma, who is the lead marketing and communications for the Bhutan NDI, and Kumar Gajmer, the product manager of the Bhutan NDI. Thank you for joining us today. Now, to kick things off, let's start with Mr. Kumar. Could you please provide us with an overview of the National Digital Identity Initiative and its, you know, its significance for our country? Yeah, thank you for the question. National Digital Identity, it stemmed from the vision of our His Majesty the King, and it is one of the primary projects under the Digital Drukyul flagship. So NDI project is, it aims to provide seamless and intuitive identity, digital identity, for the current, you know, digital ecosystem in the country. Yes. Anything you have to say on this? Right. I think he has covered the core of it. It was initiated under the Digital Drukyul flagship program, and it has been driven solely by His Majesty's vision. And with this, I think the most important thing, what we hope to do is create a seamless digital interactions, and which is completely rooted in trust, and all of the information that gets exchanged online is verified and authentic. So Bhutan NDI will provide that trust service. Okay. Now to you, Pallavi. Whenever we talk about national digital identity, there's a term, specific term, you know, self-sovereign identity. What is that really? Right. So self-sovereign identity, in essence, means that individuals will have sole ownership over their identity-related information. So Bhutan NDI, which will be in the form of an app available on both iOS and Android devices, will store credentials of individuals, and these credentials, which are basically verified information that is linked to your identity, will be, you know, solely in your control, and you as a user will have, you know, sole ownership and can decide who to share that information with. And all of the information that you share is, you know, available on a need-to-know basis. So anything that should not be disclosed and is not required for a specific transaction will not have to be shared. So that is one of the core fundamentals of self-sovereign identity. Okay. Now, Mr. Kumar, when we talk about, Ms. Pallavi just mentioned about sole ownership, but when we talk about internet and digital, digital and cybersecurity goes in, you know, hand in hand. So, if you could elaborate something on cybersecurity when it comes to NDI. Yeah, so actually, to address that, we need to go to a little bit deeper in the architecture of how NDI functions la. So at the fundamental level, the NDI or the self-sovereign based identity is based on something we called DID la. So that is a decentralized identifier. So this is a new technology where we use publicly verifiable data registries or blockchains for that matter, where you anchor that identity on those blockchains la. And then on that anchored identity, then you can associate your other credentials to that identity, meh bo. So there we have a DPKI, decentralized public key infrastructure, wherein, you know, you can cryptographically assert the ownership or the control of those data. So ཨ་ནི་སྦེ་འབདཝ་ད་ལུ་the wallet itself is very secure, and when the user interacts with other platforms to avail services, in the SSI ecosystem, a exchange of key pairs happens. So that is unique to the interaction between those two entities la. So that, you know, that communication channel is unique to only two participants, and this can be repeated for every other interactions. You know, like I have interactions, connection with you from my mobile, then I go to another organization, that is another separate channel is formed. Okay. So that way the security is maintained in both the terms of transaction as well as storing of the credentials in your wallet. Okay. So, Ms. Pallavi, you also mentioned earlier on the need to know based information when it comes to NDI. Now, how do I make sure, for example, if I register with NDI, how do I make sure that someone other than me is not trying to access my information? Right. So, the design of the mobile wallet is such that it is enabled by your biometrics. So, you know, no one can access that information because everything is controlled by your verified biometrics data. So that is linked with who you are. And, of course, we have other facilities, like any opening up your wallet or using your wallet with a PIN. But what you have on there, like he went into the details of, for each and every communication, the DID that is established, the relationship DID, is on a one-to-one basis. So what is linked with your wallet is not linked with any other information. So, you know, that gives the assurance that who is using the wallet is in fact you. If I can add on to that, so any organization that is onboarding to NDI ecosystem, so we have something called trust registry. So after, you know, proper legal or formalities, whatever is there. So once we do that, complete that formalities, so they are legitimate participants in the ecosystem, right? So that record is maintained in the trust registry. So anytime the wallet interacts with some another service providers or platform, the wallet first checks to those trust registry. Are these the legitimate organization asking my information? So that way, you know, we ensure that it is only the legitimate players that is asking your information. Now, this NDI is going to be launched on the Friday of this week. What launch exactly is happening? What core product is happening in this NDI? I mean, launching. Yeah. I can take up that. So, as we know, we had the privilege to launch Gyalsey as the first digital citizen of Bhutan in February this year. So what that meant was we were ready with all the, you know, the technology, the products, and the platform for NDI. And now the significance of this launch is that once you onboard, once you have your wallet, now you need to interact in the business world, you know, be able to do transactions, interact online. So I think primarily it is that what we are achieving la. So we have already completed integration with a number of citizen services, and also with Bank of Bhutan, TashiCell, and DHI also. So in these integrations, users will be able to, you know, log in passwordlessly. So that is one part. Then another is they can get credentials, their credentials from these service providers in their wallet la. Okay, okay. Now, just to add to that, it will be available on iOS and Android devices to all citizens of the country la, not just those residing in Bhutan, but even outside of it, and as well as residents within Bhutan. So, you know, I think that is also another significant factor, because the launch earlier with, where we honored His Royal Highness the Gyalsey as the first digital citizen, opened up to this path and this journey, and now, you know, all the citizens can benefit from the launch of the product. Okay. So is there a particular requirement as to who can register with the NDI app? Like, for example, I for sure know that there's this age factor. So is there any other requirement? Yeah, so, technically, there isn't. So any resident, any Bhutanese resident, be it Bhutanese or non-Bhutanese, if they have their biometrics and their information with the Ministry of Home Affairs, then they can onboard la. Having said that, so for Bhutanese, the CID card is issued for children who are above 8 years of age. So, in that sense, technically they can also, you know, onboard Bhutan NDI wallet. But we have to be mindful that, you know, you can't give full authority for an 8-year-old kid to use the Bhutan NDI wallet. So we have provisions whereby the parents or the guardian of the children can, you know, have authorization to operate the wallet on behalf of the minors. So actually, the underlying effort of Bhutan NDI is digital inclusivity. So, if they have the data, proper set of data, then yes, everybody can onboard Bhutan NDI app la. Now, I mean, this one question that everyone might possibly have is, why should they even download NDI app? Is there any uniqueness to this app, I mean, compared to other, you know, digital identity service providers? Is there any uniqueness to it? Yes la. So I think this is a very, very common question that is going to arise la. And as mentioned by Pallavi before, so the whole NDI project is based on the philosophy of self-sovereign identity. And this will take a little bit of time, it may take, to some section of user groups to, you know, be comfortable with the idea or the difference that it brings, right? So at the heart of the technology is the security, the decentralized, you know, the ownership of your own data, and then your consent as to, you know, like, you can choose with whom to share your credential. So I think these are the fundamental factors that really set apart NDI from the traditional or the conventional digital identity forms. And also now the world is, you know, opening up to this technology, and there are a number of countries though not at the national level, but in, you know, certain domains in the business or be it business or government. So in certain domains they have already started implementing, and it is just a matter of time that, you know, it matures and, you know, spreads out to all the, you know, digital service online. So I think NDI will bring that opportunity to Bhutanese to, you know, open up to the opportunities outside also, and interoperability. So those are some of the factors, you know, that we should adopt. Okay. And you said NDI will take some time for certain section. How are you ensuring inclusion of people outside major towns, especially in rural areas? So we have collaborated with the Desuung organization, and they have been an integral part of the project right from the beginning. In fact, they helped us out with the collection of biometrics, and now with the launch, we want to make sure that it is not just adopted in the major cities and towns in Bhutan. So we are working very closely with the Desuung organization to get people onboarded on the platform and also help them understand the benefits and the usability of the product itself. So right now we have identified Desuups in all 206 Gewogs, and we are training the Desuups first as to, you know, knowledge share from our side, the benefits and, you know, the technical aspects as well, so that they can take this into all of the Gewogs and reach as many people as possible and help them on board, so that, you know, there is equitable access to digital services and it is not just, you know, concentrated in Thimphu, Paro and other major cities. How about Bhutanese living outside Bhutan? Is it, I mean, are they also, can they also use it? They do, they can use it, like he mentioned earlier, as long as they have their biometrics with the Ministry of Home Affairs, they will be able to onboard on the Bhutan NDI platform and get their foundational ID, and they can also access services of our integrating partners. Okay. So is it like the NDI app should be under compulsion, you know, you should download it on your phone? How is it? It isn't actually. So, but our effort is that we make it so seamless and easy and intuitive for the users, and we'll have to do a number of, you know, rigorous integration with all the different service providers here in Bhutan, so that people realize the benefit and then they would be encouraged to onboard NDI. Okay. Now, we have been talking about how NDI will work, what are the benefits of the NDI, but now we didn't talk about the goals of it. What is the main intention, the objectives, the goals of NDI in terms of online services? Right. So the idea is to build a digital ecosystem where each and every interaction related to accessibility of services is rooted in trust. And I think that is one of the core goals and value proposition of the product itself. Not only will Bhutan NDI enable easy access to government services, but will also ensure and, you know, give assurance to both the individual users as well as the organizations that all of the players in the ecosystem, in the digital ecosystem that we are trying to build with NDI, is legitimate and it is verified and it is authentic. So information of the users, as well as, like he mentioned, with the trust services, the validity of the organizations that are a core player of the digital ecosystem is also authentic. Okay. Now, talking about services, what are the services that we can get from the NDI app? So with the technology, the capabilities or the services that we can be innovative about, it is limited to our imagination basically. But right now, we can say that accessing online services, right, where you are being able to log in passwordlessly and not having to manage numerous, you know, usernames and passwords. So that is one. And the next one is being able to, you know, have control over your data and be able to share with any service providers in exchange of the data, right? So the user having control on their data. So that is another. And, you know, you can avail, like, you know, the very tangible benefit that we get right now is, like, from your home, you can be able to open a bank account. You don't have to carry the copy of your citizenship card or go there and then physically, you know, sign some forms or things like that. So, you know, remotely you can be able to do high value transactions or, you know, with high level of accountability and assurance. So those are some of the benefits that we get, right? So any service providers, you know, in need of this service can, you know, leverage on the services provided by NDI. And then how they re-engineer their business process to make it more, you know, attractive to their consumers is, you know, so that's up to their innovative, you know, imagination. Now, I believe, I mean, as much as I know about this NDI, I mean, you just mentioned that transaction could happen from the NDI app. Now, when the transaction happened, you also mentioned about opening a bank account. We can even do that through banking mobile application, like, for example, mBoB, mPay, Tpay, and there are other online transaction application for other banks. So now, if the NDI does that, because these products are their marketing products, how are you going to align this with their marketing products? Right. So, of course, you could do that with the current mobile banking ecosystem as well. But how Bhutan NDI has been designed is that we meet the requirements and mandates around eKYC and anti-money laundering. So NDI helps business partners as well as individuals meet those compliance requirements mandated by RMA and as well as the law. So with the passing of the NDI Act earlier in June, July this year, this ecosystem is legitimized, and now, with NDI, individuals will, you know, be able to get their KYC mandates fulfilled. So I think that is the biggest value proposition to the product itself, which, you know, the banking system still have to meet externally, and that is usually done, you know, through paper-based verifications. So with the coming in of NDI, that will happen digitally. So, not to mention, not to say that, you know, the two products are in competition with each other. We are just helping that ecosystem be more seamless and digitally accessible from anywhere and anytime. So, add on to that. So the idea is that we will, or we're not replacing the tools or the apps that the service providers already have. The business process can be improved based on the service that NDI provides la. So it enhances. So, like, for example, people use mBoB. So with mBoB, you'll be able to carry out certain transactions or, you know, open a bank account. So, but doing those process, you would need to prove your identity. You would have to share your credentials there, like, for your nationality or proof of age or things like that, right? So NDI actually helps to meet those. So it is not actually replacing, or like she said, or in competition, but it is actually complementary, or rather. Right. And just to add to that, you know, because we are also enabling the tourists and residents who are not Bhutanese nationals to be part of that ecosystem, you know, we also help these citizens from other countries come and leverage the services that we in the country provide. So let's say, for example, if they have landed and they need to buy a SIM, to use as a tourist in the country, they do still need to, you know, comply with the laws mandated by the government. So Bhutan NDI will also help these tourists meet those KYC requirements. So I think, yeah, that is a benefit. So does it mean that NDI could be also used by the foreigners? Within Bhutan, yes. Okay. So, since we are out of time, if there's any last word that you want to talk about. I think, me personally, I'm very grateful, and we all ought to be, that this vision and this, you know, the gift came from His Majesty, and we have a big opportunity here, and I think it may take a little while to warm up to the idea or the concept, but now we have in our hands, and I think I would encourage everyone to leverage Bhutan NDI for a seamless, secure and consent-based digital interaction, you know, in the digital ecosystem. All right. I do want to emphasize again the vision of His Majesty the King, because of that vision we are here today. And I think Bhutan has been a pioneer in, you know, leading this technology at a national level. And we are the first country to implement an act around decentralized identity at a national level, and it's a very comprehensive act which is in line with the global standards. So I think, because of, you know, that vision, I think individuals and citizens anywhere should be, you know, excited about this project and the product itself. And I think the benefits are innumerable, and it's going to have a snowballing effect with each and every integration that we have with business partners and government service providers. So I think, you know, it is going to help make lives convenient for the citizens, and it's going to provide equitable access to all sorts of services from wherever you are. So I think I'm very excited about the project. Same here. I'm sure going to be, I mean, going to be part of this. I'm really excited about this. So excellent insights. Thank you to both of you for joining us and giving us your expertise. Thank you so much. Thank you. Thank you. The Organization for Youth Empowerment invites applicants for Bhutanese nationals to study masters on full scholarship course on Masters in Green Energy Technology under SAF program for the academic year 2023 to 2024 at Pondicherry University, India. Interested candidates may submit their document within 25th of October 2023 to bhutanoye@gmail.com. For details, please log on to www.bhutanoye.org or call 02328470 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dechen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ང་གིས་ཤེས་ང་དང་ཁྱོད་ལས་བྱམས་ཅིག་མེད།